བཅོམ་ལྡན་སྣང་མཛད་སྲས་ཀྱི་ཐུ་བོ་པ། ཀུན་ཏུ་བཟང་པོ་དགེ་བའི་མཐུ་སྟོབས་ཀྱིས། རྡོ་རྗེ་ལྷ་མ་སྲིན་སྡེ་འབངས་ག་ལ། རྗེ་བཙུན་དགེ་ལེགས་ཞབས་ལ་ཕྱག་བགྱིའོ། ད་ང་བཅས་ར་བཀའ་བརྒྱུད་པའི་གི་ཆོས་ལུགས་འདི་ད་ག་ཏེ་ལས་བབས་འོངམ་སྨོ་ཟེར་བ་ཅིན་ཆོས་སྐུ་རྡོ་རྗེ་འཆང་གི་སྐུ་མདུན་ལས་རྒྱ་གར་ནང་གི་གྲུབ་ཆེན་ཏི་ལི་པ་གིས་གསན། དེ་ལས་ཏི་ལི་པ་ལས་ནཱ་རོ་པ་ལུ་གནང་། ནཱ་རོ་པ་ལས་ཡར་བོད་གངས་ཅན་ལྗོངས་ཀྱི་ལོ་ཙཱ་བ་ཆེན་པོ་མར་པ་ཆོས་ཀྱི་བློ་གྲོས་ཀྱིས་གསན། དེ་ལས་རྗེ་བཙུན་བདེ་བའི་གཞོན་ནུ་ལས་མར་རིམ་པ་བཞིན་དུ་ཏེ་ད་བརྒྱུད་དེ་སྦེ། ཏེ་ད་ང་བཅས་ར་གི་རྩ་བའི་བླ་མ་ཏེ་སྐྱབས་རྗེ་རྡོ་རྗེ་འཆང་ཚུན་ཚོད་ཀྱི་བར་ན་ཀོ་ལུ་ད་གདམས་ངག་གསེར་གྱི་ཐག་པ་ལུ་ད་ནོར་འཁྲུལ་ཆད་ལྷག་ལ་སོགས་པའི་གི་གོས་པ། དམ་ཚིག་གི་སེལ་མ་ཞུགས་པ། ད་ལྟོ་ཡི་ཏེ་མཁའ་འགྲོ་གི་བྱིན་རླབས་འདི་ཚུ་ལུ་མཁའ་འགྲོ་གི་བྱིན་རླབས་འདི་ཚུ་ད་མ་ཉམས་པ་སྦེ་བཞུགས་པའི་གི་ད་གདམས་ངག་འདི་ཚུ་ད་ཨ་ནི་སྦེ་བྱུང་བྱུངམ་ཨིན་པས། ད་དེ་སྦེ་འབདཝ་ད་ལུ་ཏེ་ང་བཅས་ར་བཀའ་བརྒྱུད་ཀྱི་བླ་མ་གོང་མ་འདི་ཚུ་གི་རྣམ་ཐར་འདི་ཚུ་མཁྱེན་དགོཔ་འདི་ཏེ་གནམ་མེད་ས་མེད་གལ་ཆེ་དྲགས་ཨིན། དེ་འབདཝ་ལས་བརྟེན་ཏེ་ད་རིས་ལས་ང་གིས་ནཱ་ལས་མར་དང་དང་པ་ར་ཏེ་རྒྱ་གར་ནང་གི་གྲུབ་ཆེན་ཏི་ལི་པ་ཟེར་མི་གི་རྣམ་ཐར་ཞུ་ནི་ཨིན། ད་རྒྱ་གར་ནང་གི་གྲུབ་ཆེན་ཏི་ལི་པ་ཟེར་མི་འདི་ཏེ་ང་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་ཏེ་ཆོས་ལུ་ད་མདོ་མཚན་ཉིད་ཐེག་པ་དང་གསང་སྔགས་རྡོ་རྗེ་ཐེག་པ་ཟེར་གཉིས་ཡོདཔ་ད། ཏེ་གསང་སྔགས་རྡོ་རྗེ་ཐེག་པའི་གི་ཆོས་འཛམ་བུ་གླིང་ནང་ལུ་དཔེ་ན་མེད་ཏེ་འགྲན་ཟླ་མེད་པའི་གི་བླམ་ཅིག་ཨིན་ཟེར་མས། ད་ཁོ་གི་རྣམ་ཐར་ལུ་ང་བཅས་ར་གདུལ་བྱ་བློ་དམན་པ་འདི་ཚུ་དང་མཐུན་སྦེ་ཏེ་ང་བཅས་ར་བཟུམ་སྦེ་ར་ལམ་སྦྱང་སྦེ་འབད་བའི་གི་ཚུལ་ཅིག། དེ་ལས་གདུལ་བྱ་བློ་ཏེ་སྐྱོ་དྲགས་ཡང་མེན་གནམ་མེད་ས་མེད་དྲག་དྲགས་ཡང་མེན་པར་རན་ཏོག་ཏོ་འདི་ཚུ་དང་བསྟུན་ཏེ་སྦེ་ད་སྤྲུལ་པའི་སྐུ་ཨིན་པ་སྤྲུལ་སྐུ་ཨིན་པའི་བསྟན་ཚུལ་ཅིག། ད་གདུལ་བྱ་བློ་གནམ་མེད་ས་མེད་ཟབ་དྲགས་མཆོག་ཏུ་གྱུར་པ་དྲག་ཤོས་འདི་ཚུ་དང་མཐུན་པ་སྦེ་ཏེ་ད་ཧེ་མ་ལས་ར་ད་སློབ་དཔོན་ཏི་ལི་པ་འདི་ཏེ་སངས་རྒྱས་ཨིན་པ་ཏེ་བསྟན་ཚུལ་ཏེ་རྣམ་ཐར་གཙོ་བོ་ཏེ་ཁག་གསུམ་ཡོདཔ་ཨིན། ད་ཡོད་པའི་ནང་ལས་དང་པོ་ང་བཅས་ར་བཟུམ་གྱི་གདུལ་བྱ་བློ་དམན་པ་འདི་ཚུ་དང་མཐུན་པ་སྦེ་ཏེ་ད་གྲུབ་ཆེན་ཏི་ལི་པའི་གི་ད་ཁོ་ཡང་ཏེ་ང་བཅས་ར་བཟུམ་སྦེ་ར་ལམ་སྦྱང་དཀའཝ་སྤྱད་ཏེ་ཨ་ནི་སྦེ་འབད་བའི་གི་ཚུལ་ལས་བརྩམས་ཏེ་ཞུ་བ་ཅིན་ཏེ་ད་གྲུབ་ཆེན་ཏི་ལི་པ་ཁོ་ར་འཁྲུངས་ས་གི་ཡུལ་འདི་ཏེ་རྒྱ་གར་ཤར་ཕྱོགས་རྫ་མགོ་ཟེར་མི་འདི་ཁར་ཨིན། ཏེ་ད་ད་རེས་ནངས་པ་ལ་ལུ་ཅིག་གིས་གསུངམ་ད་ལུ་ཏེ་ཟ་ཧོར་གྱི་ཡུལ་ལུ་ཟེར་ཐོནམ་ཨིན་པས་པ། དེ་འབད་ནི་འདི་གིས་ཕར་ཏེ་བེང་གལ་ད་བང་ག་ལ་ཟེར་ཐོནམ་མས། དེ་འབད་ནི་འདི་གིས་བེང་གལ་ཁ་ཐུག་ཨིན་ཟེར་སླབ་ཨིན་པས། ད་ཨ་ནི་ཡུལ་ཤར་ཕྱོགས་རྫ་མགོ་ཟེར་མི་འདི་ནང་ལུ་ཡབ་འདི་བྲམ་ཟེ་གསལ་བ་ཟེར་མི་ཅིག་ཡོདཔ་ཨིན་པས། ཡུམ་འདི་གི་མཚན་འདི་བྲམ་ཟེ་མོ་གསལ་ལྡན་ཟེར། ཏེ་ད་ཁོང་རྒྱ་གར་ནང་ལུ་རིགས་རྒྱལ་རིགས་བྲམ་ཟེ་གི་རིགས་ཟེར་རིགས་ཏེ་ད་ཁག་བཞི་འདུག་པ། ད་དེའི་ནང་ལས་ཏེ་བྲམ་ཟེ་ཨིན་དོ་མས། ད་ཡབ་བྲམ་ཟེ་གསལ་བ་དང་ཡུམ་བྲམ་ཟེ་མོ་གསལ་ལྡན་གཉིས་ལས་འཁྲུངས་ཞིནམ་ལས་ད་སློབ་དཔོན་ཏི་ལི་པ་ཁོང་གཉིས་ཆ་ལེགས་ཤོམ་སྦེ་ཏེ་ད་བདག་འཛིན་འཐབ་ཅི་སྦེ་བདག་འཛིན་འཐབ་སྟེ་སྦེ་ཏེ་ད་རིམ་པ་བཞིན་དུ་ད་སྦོམ་འགྱོ་ཡི་ཟེར་མས། ད་ལས་ད་གྲུབ་ཆེན་ཏི་ལི་པ་ཨ་ལུ་སྦེ་བཞུགས་པའི་གི་སྐབས་ལུ་ཏེ་ཨ་ལུ་སྡེ་ཚན་ཅིག་དང་གཅིག་ཁར་ལུ་ཏེ་ད་བ་དང་གླང་འདི་ཚུ་འཚོ་སྦེ་ཏེ་རྩེདམོ་རྩེ་བཞུགས་བཞུགསཔ་ཨིན་པས། ད་འདི་གི་སྐབས་ལུ་སློབ་དཔོན་འཕགས་པ་ཀླུ་སྒྲུབ་བ་རེན་དྲ་ཟེར་མི་གི་ནགས་ཚལ་ཅིག་ཡོད་དོ་མས། ད་ཨ་ནི་གི་སྦོ་ལོགས་ཁར་ལུ་ཏེ་བུམ་པ་བཟང་པོ་སྒྲུབ་སྟེ་སྦེ་བཞུགས་བཞུགསཔ་ཨིན་ཟེར་ཨིན་པས། ད་ཨ་ནི་བུམ་པ་བཟང་པོ་ཟེར་མི་འདི་སྒྲུབ་ཚུགསཔ་འདྲཝ་འབད་བ་ཅིན་ད་ཨ་ནི་བུམ་པ་བཟང་པོ་འདི་སྒྲུབ་ཚརཝ་ད་ལུ་རང་གིས་སྨོན་ལམ་བཏབ་འདྲཝ་འབད་བ་ཅིན་ཏེ་རང་གིས་སྨོན་ལམ་ག་བཏབ་ཚད་ཅིག་ག་ར་འགྲུབ་འོང་དོ་མས། དེ་འབདཝ་ལས་བརྟེན་ཏེ་སློབ་དཔོན་ཀླུ་སྒྲུབ་ཀྱིས་ཁོ་གི་བུམ་པ་བཟང་པོ་འདི་ད་སྒྲུབ་ཚུགས་ཅི་ག་མ་ཚུགས་ག་ཕར་ཚུར་བལྟ་ནི་གི་དོན་དག་ལུ་ད་སྒྲུབ་ཚུགས་ཅི་ག་མ་ཚུགས་ག་གཟིགས་ནི་གི་དོན་དག་ལུ་ཏེ་བསོད་སྙོམས་ལུ་བྱོན་ནི་འབདཝ་ད་ལུ་བུམ་པ་བཟང་པོ་འདི་ཏེ་བསྣམས་ཏེ་སྦེ་བྱོན་ནི་གི་ཐུགས་བཞེད་གནང་ནུག་མས། ཏེ་ཨ་ནི་འབདཝ་ད་ལུ་བུམ་པ་བཟང་པོ་འདི་ནང་ལུ་ཏེ་མར་བསོད་སྙོམས་ལུ་མ་བྱོན་པར་བུམ་པ་བཟང་པོ་འདི་གི་ནང་ཁོག་ནང་ལས་ ཏེ་བཞེས་སྒོ་ཞིམ་ཏོང་ཏོ་ཏེ་ལེ་ཤ་ཅིག་བུམ་པ་བཟང་པོ་ནང་ལས་བྱོན་བྱོནམ་ཨིན་ཟེར། དེ་ལས་སློབ་དཔོན་ཀླུ་སྒྲུབ་ཀྱིས་ད་ཁོ་གིས་སྒྲུབ་གནང་མི་བུམ་པ་བཟང་པོ་འདི་ད་སྒྲུབ་ཚར་སོ་མནོ་སྟེ་སྦེ། ཏེ་ད་ནམ་ཅིག་ཚེ་སློབ་དཔོན་ཀླུ་སྒྲུབ་རྒྱ་གར་ཤར་ཕྱོགས་ཁ་ཐུག་ལུ་བྱོནམ་ད་ལུ་ཏེ་ལམ་ཁ་ལུ་ཨ་ལུ་སྡེ་ཚན་ཅིག་ཏེ་ནོར་འཚོ་རྩེདམོ་རྩེ་སྦེ་སྡོད་ནུག་ཟེར་མས། ཏེ་སློབ་དཔོན་ཀླུ་སྒྲུབ་ཀྱི་ཐུགས་བཞེད་ལུ་ཨ་ནི་ཨ་ལུ་འདི་ཚུ་གི་གྲས་ལས་ད་གསང་སྔགས་ཀྱི་ཆོས་གནང་བ་ཅིན་ད་གསང་སྔགས་ཀྱི་ཆོས་སྒྲུབ་མི་གི་ཏེ་སློབ་མ་སྣོད་དུ་རུང་མི་ཡོད་ག་མེད་ག་གཟིགས་ནི་གི་དོན་དག་ལུ་ཏེ་ནགས་ཚལ་འདི་དང་གཡུས་ཚན་གྱི་བར་ན་ཀོ་ལུ་ད་རོང་ཆུ་འདྲཝ་ཅིག་ཡོད་དོ་ཨིན་མས། ད་ཨ་ནི་རོང་ཆུ་འདི་ནང་ལས་ཕར་ད་ཏེ་ད་ཆུ་བརྒལ་ཏེ་སྦེ་བྱོན་ནི་མ་མཁྱེན་པའི་ཚུལ་མཛད་དེ་སྦེ་ད་ཞབས་ལྷམ་འདི་ཕུད་སྦེ་ཆུ་ཏེ་ད་རྦ་ཀློང་ཡོད་ས་ཅིག་ནང་ལུ་བརྒལ་ནི་གི་ཏེ་གྲ་སྒྲིག་མཛད་གནང་ནུག་ཨིན་ཟེར། ད་ཨ་ནི་འབདཝ་ད་ལུ་ཨ་ལུ་འདི་ཚུ་གི་ནང་ཁོངས་ནང་ལས་ཏེ་ཨ་ལུ་ཅིག་འོང་སྟེ་སྦེ་ཏེ་ཨ་ལུ་འདི་གིས་སློབ་དཔོན་ཀླུ་སྒྲུབ་ལུ་ཞུ་ཞུཝ་ཨིན་པས། ད་སློབ་དཔོན་ནཱ་བཞུགས་གནང་། ང་གིས་འབག་སྟེ་སྦེ་ད་ནཱ་ལས་ཕར་ཆུ་འདི་ནང་ཕར་ཕར་ཁ་ལུ་ང་གིས་བཏོན་གེ་ཟེར་ཞུ་ཞུཝ་ཨིན་པས། ཏེ་དེའི་སྐབས་ལུ་སློབ་དཔོན་ཀླུ་སྒྲུབ་ཀྱིས་ཏེ་ད་ཨ་ལུ་འདི་གིས་ད་སློབ་དཔོན་ཀླུ་སྒྲུབ་འབག་ཐེབས་སྦེ་ཏེ་མཛད་གནང་། ཏེ་ད་ཆུ་ཡི་སྦུག་ལྷོདཔ་ད་ལུ་སློབ་དཔོན་ཀླུ་སྒྲུབ་ཀྱིས་ཨ་ནི་ཨ་ལུ་འདི་གི་ད་ཕོ་ཚོད་བལྟ་ནི་གི་དོན་དག་ལུ་ད་ཆུ་འདི་ཆུ་སྦོམ་སྦེ་སློབ་དཔོན་ཀླུ་སྒྲུབ་ཀྱིས་ཨ་ནི་སྦེ་བྱིན་གྱིས་བརླབས་ལོ་ཨིན་མས། ད་ཨ་ནི་འབདཝ་ད་ལུ་ཨ་ལུ་འདི་མར་ཆུ་ནང་ལུ་ཏེ་བིང་ས་ས་བིང་ས་ས་འབདཝ་ད་ལུ་ཏེ་ཨ་ལུ་འདི་ལུ་འགྱོད་པའི་གི་སེམས་ཚ་གྱང་ལང་ནི་གི་སེམས་ཆུང་ཀུ་ཅིག་མིན་འདུག་ཟེར་མས། ད་འདི་ནང་པ་ད་སློབ་དཔོན་ནཱ་ཆུ་ནང་འབུབ་རེ་མ་བཏང་པར་ཕར་ཕར་ཁ་ལུ་ག་དེ་སྦེ་ར་བཏོན་དགོ་ཟེར་ནི་གི་ཏེ་མནོ་བསམ་མ་གཏོགས་གཞན་མིན་འདུག་ཟེར་མས། དེ་ལས་སློབ་དཔོན་ཀླུ་སྒྲུབ་ཀྱིས་ད་ཨ་ནི་ཨ་ལུ་འདི་ལུ་ཨ་ལུ་འདི་ད་ཏི་ལི་པ་ཨིན། གྲུབ་ཆེན་ཏི་ལི་པ། ཨ་ནི་ཨ་ལུ་འདི་ལུ་མི་རྐང་རོའམ་རྩྭའམ་ཤེས་ནས་མི་འཛེམ་པ། ཆུ་ཡིས་འཇིགས་པར་འགྱུར་ཏེ་ངོ་སོ་ཆེ་མི་འགྱུར། ད་ལགཔ་ཏེ་རྩྭ་འདྲཝ་ཤིང་འདྲཝ་ག་ཅི་ཅིག་ཁར་མ་བཟུང་འདྲཝ་འབད་བ་ཅིན་ད་ཆུ་གི་སྦུག་ནང་ལས་ཆུ་གིས་འབག་འགྱོ་འོང་། ཆུ་ཕར་ཁར་ལྷོད་མི་ཚུགས་ཟེར་གསུངམ་ད་ལུ་ཏེ་ཨ་ལུ་འདི་གིས་ཚིག་སྣ་ག་ནི་ཡང་མེད་པར་སློབ་དཔོན་ལུ་ཏེ་སློབ་དཔོན་ཁྱོད་ར་འདྲོག་མི་དགོ། ཁྱོད་ར་གི་ཕྱག་འདི་ངེའི་ཨོལ་ལྐོག་ཁ་ལས་སྒྲིང་སྒྲི་སྦེ་བཤེད་དེ་སྦེ་ང་བཏང་མ་ད་ཟེར་ད་ཨ་ནི་སྦེ་གསུངས་ཏེ་སྦེ་ཆུ་འདི་ད་ཨ་ལུ་ཁོ་ར་གཟུགས་ག་ར་བིང་ས་ས་འབད་ས་ཅིག་རུང་ཚིག་སྣ་མེད་པར་ཏེ་སློབ་དཔོན་ཕར་ཆུའི་ཕར་ཁར་ཏེ་བཏོན་ནི་ལུ་རྩ་འགེངསམ་ཨིན་པས་ཟེར་མས། དེ་ལས་སློབ་དཔོན་ཀླུ་སྒྲུབ་ཀྱིས་ཨ་ནི་ཨ་ལུ་འདི་ད་གསང་སྔགས་ཀྱི་ཆོས་བསྟན་པའི་གི་སྣོད་ལྡན་གྱི་སློབ་མ་ཨིནམ་མཁྱེན་ཞིནམ་ལས་ཏེ་ཧེ་མ་སློབ་དཔོན་ཀླུ་སྒྲུབ་ཁོ་ར་གིས་ཆུ་འདི་ཏེ་སྦོམ་སྦེ་སྤྲུལ་གནང་ནུག་ཨིན་པས། དེ་ལས་ཆུ་འདི་ཆུང་ཀུ་སྦེ་བཟོ་སྦེ་དེ་ལས་ཆུ་ཕར་ཁར་ལྷོདཔ་ད་སློབ་དཔོན་ཏེ་ཁོ་ར་གི་དོན་དག་ལུ་བྱོན་སྦེ་ཏེ་དེ་ལས་ཨ་ལུ་འདི་དེ་ལས་སློབ་དཔོན་གྱིས་ཏེ་ཧེ་མ་སློབ་དཔོན་གྱིས་ཆུ་འདི་སྦོམ་སྦེ་སྤྲུལ་སྤྲུལཔ་ཨིན་པས། དེ་ལས་ཆུ་འདི་ཆུང་ཀུ་སྦེ་བཟོ་སྦེ་ད་སློབ་དཔོན་ཀླུ་སྒྲུབ་ཁོ་ར་ཏེ་བསོད་སྙོམས་འདྲཝ་ཅིག་ལུ་བྱོན་བྱོནམ་མས། ཏེ་ཨ་ལུ་འདི་ཏེ་ཁོ་ར་གི་ཆ་རོགས་ཀྱི་སྦུག་ལུ་ཏེ་སྡོད་ཅི་ཟེར་མས། ཏེ་རོགས་ཚར་ཅིག་འབདཝ་ཅིག་ཁར་སློབ་དཔོན་ཀླུ་སྒྲུབ་ལོག་སྟེ་བྱོནམ་ད་ལུ་ཧེ་མ་གི་ཨ་ལུ་འདི་ད་ཨ་ནི་སློབ་དཔོན་ཀླུ་སྒྲུབ་ཏེ་རྒྱལ་པོ་ལུ་ཞུ་སྟེ་སྦེ་ཆུ་ནང་ལས་བཏོན་མི་གི་ཨ་ལུ་འདི་ཤིང་གི་སྡོང་པོ་ཅིག་ཁ་ལུ་སྡོད། བུམོ་གཉིས་ཆ་ཏེ་གཡས་དང་གཡོན་ལས་རྒྱལ་པོའི་གི་བཙུན་མོ་ཨིན་ཟེར་སྦེ། ཏེ་ཨ་ལུ་བཞི་དེ་ཅིག་གིས་ནང་ཁོངས་ནང་གི་བློན་པོ་ཨིན་ཟེར་སྦེ། ཨ་ལུ་བཅུ་ཐམ་དེ་ཅིག་གིས་ཕྱི་ཁ་གི་བློན་པོ་ཨིན་ཟེར་སྦེ། ཏེ་ཕྱི་བློན་དང་ནང་བློན་ཟེར་ད་བློན་པོ་དབང་ཚད་ཆེ་ཤོས་དེ་ཚུ་ནང་བློན་མས་གོ། ཕྱི་ཁ་ལུ་ཏེ་དམག་འཐབ་པ་སྦེ་དམག་འཐབ་པའི་གི་གྲ་སྒྲིག་རྐྱབ་ཨ་ནི་བཟུམ་འབད་མི་དེ་ཚུ་ཕྱི་བློན་ཨིན་པས་གོ། ཏེ་དེ་ལས་ཨ་ལུ་20་དེ་ཅིག་གིས་ཏེ་ང་བཅས་ར་འབངས་མི་སེར་ཨིན་ཟེར་ཨ་ནི་སྦེ་སྡོད་སྦེ་ཏེ་རྩེདམོ་རྩེ་སྡོད་ནུག་ཟེར་མས། ད་ཨ་ནི་རྩེདམོ་རྩེ་སྡོདཔ་ད་སློབ་དཔོན་ཀླུ་སྒྲུབ་ནཱ་ལས་ཕར་བྱོན་མི་ཅིག་ཏེ་ཧེ་མ་ད་ཨ་ནི་སློབ་དཔོན་རྒྱལ་པོ་ལུ་ཞུ་སྟེ་སྦེ་ཆུ་ལས་བརྒལ་མི་གི་ཨ་ལུ་འདི་ཤིང་ཁ་ལས་བབས་ཏེ་སྦེ་ཏེ་སློབ་དཔོན་ཀླུ་སྒྲུབ་ལུ་ཕྱག་ཕུལ་སྦེ་ཏེ་སློབ་དཔོན་སྐུ་བདེ་ཏོག་ཏོ་སྦེ་བཞུགས་ཡི་ག་ཟེར། ཐུགས་དགྱེས་ཏོག་ཏོ་སྦེ་བཞུགས་ཡི་ག་ཟེར། ད་ཨ་ནི་སྦེ་དྲི་བ་འདི་ཞུཝ་མས་ཟེར། དེ་གིས་སློབ་དཔོན་ཀླུ་སྒྲུབ་གནམ་མེད་ས་མེད་ཐུགས་མཉེས་ཏེ་སྦེ་ཏེ་ཨ་ལུ་འདི་ལུ་གསུངས་གནང་ནུག། ཁྱོད་རྒྱལཔོ་འབད་ནི་ལུ་དགའ་ག་ཟེར་གསུངམ་ད་ལུ་ཏེ་ཨ་ལུ་འདི་གིས་སླབ་ཨིན་ཟེར་མས། ང་རྒྱལཔོ་འབད་ནི་ལུ་དགའ། དེ་འབདཝ་ད་ཏེ་རྒྱལཔོ་འབད་ནི་གི་བསོད་ནམས་མ་བསགས་ལས་བརྟེན་ཏེ་ང་གིས་རྒྱལཔོ་འབད་གི་སྲས་སྦེ་སྐྱེ་མ་ཚུགས་པས། ད་འབངས་མི་སེར་སྦེ་སྐྱེས་ད་འདུག་ཟེར། ད་ཨ་ནི་སྦེ་ཞུ་ཞུཝ་ཨིན། ད་ཨ་ནི་སྦེ་ཞུཝ་ད་ལུ་དེ་ལས་སློབ་དཔོན་ཀླུ་སྒྲུབ་ཀྱིས་དེ་འབད་བ་ཅིན་ཁྱོད་ར་ཚ་གྱང་ལང་མི་དགོ། ཁྱོད་རྒྱལཔོ་འབད་ཚུགས་པའི་གི་ཐབས་ང་ལུ་ཡོད་ཟེར་གསུངས་གསུངསམ་མས། ཏེ་ཨ་ལུ་འདི་གིས་དེ་འབད་བ་ཅིན་ནི་ང་ལུ་ཐབས་འདི་གནང་བཀའ་དྲིན་བསྐྱང་གནང་ཟེར་ཞུཝ་ད། ཏེ་སློབ་དཔོན་ཀླུ་སྒྲུབ་ཀྱིས་ཧེ་མ་སྒྲུབ་གནང་མི་གི་བུམ་པ་བཟང་པོ་འདི་ལུ་དོ་རུང་རབ་གནས་ཞག་བདུན་མཛད། མི་འབད་ཞིནམ་ལས་ ཏེ་དེ་ལས་ཨ་ལུ་འདི་ལུ་ཏེ་ཨ་ལུ་འདི་ཁོ་ར་ག་ཏེ་གི་རྒྱལཔོ་འབད་ནི་ན་ཨ་ནི་རེ་བ་ཡོད་མི་གི་ཏེ་རྒྱལཔོ་ཁོ་རའི་གི་རེ་བ་ཡོད་མི་གི་བཙུནམོ་བློན་པོ་འབངས་མི་སེར་ད་ཏེ་ས་ཆ་འདི་ཚུ་གི་མིང་བྲིས་ཏེ་སྦེ་ད་ཨ་ནི་བུམ་པ་བཟང་པོ་འདི་གི་ནང་ཁོག་ནང་ལུ་བཙུགས་བཙུགསཔ་ཨིན་ཟེར་མས། ད་ཨ་ནི་བཙུགས་སྦེ་ཏེ་བུམ་པ་བཟང་པོ་འདི་ཨ་ནི་ཨ་ལུ་འདི་འབད་སར་འབག་སྦེ་ད་ཨ་ལུ་ཆ་ར་བུམ་པ་འདི་གི་ནང་ཁོག་ནང་ལུ་ཁ་སྤགས་ཏེ་སྦེ་གཡུས་ཡང་ནང་གི་རྒྱལཔོ་འདི་ང་ཨིན་ཟེར་ཆ་ར་ཚར་གསུམ་ཨ་ནི་བུམ་པ་བཟང་པོ་འདི་ནང་སླབ་སྨ་རེ་ཟེར་སློབ་དཔོན་གྱིས་དེ་སྦེ་གསུངས་གསུངསམ་མས། ཏེ་ཨ་ལུ་འདི་གིས་ད་ཨ་ནི་བུམ་པ་བཟང་པོ་འདི་ནང་ཁ་སྤགས་ཏེ་སྦེ་ཏེ་ཁོ་ར་གི་དགའ་མི་གཡུས་ཚན་འདི་ནང་གི་རྒྱལཔོ་འདི་ང་ཨིན་ཟེར་ཏེ་ཚར་གསུམ་སླབ་སླབཔ་ཨིན་ཟེར་མས། ད་ཨ་ནི་འབདཝ་ད་ཏེ་བུམ་པ་བཟང་པོ་འདི་གི་ནུས་མཐུ་ལུ་བརྟེན་ཏེ་སྦེ་གཡུས་ཅིག་ནང་གི་རྒྱལཔོ་ཅིག་ཏེ་ད་གཡུས་གཞན་ཁ་ལུ་འབག་བྱོན་འོང་མནོ་སྟེ་སྦེ་ཏེ་ད་གཞན་གྱིས་མ་ཤེས་པར་གསང་སྟེ་སྦེ་ད་ཉམ་ཆུང་གི་ཚུལ་སྦེ་མི་སེར་གྱི་ཚུལ་སྦེ་ཏེ་གཡུས་གཞན་ཁ་རྒྱལ་ཁབ་གཞན་ཅིག་ཁར་བྱོན་སོང་ཡི། ད་ཨ་ནི་རྒྱལཔོ་འདི་གཡུས་གཞན་ཁ་ལུ་བྱོན་ཚརཝ་ད་ལུ་ཨ་ནི་གཡུས་འདི་ནང་ལུ་ཏེ་ད་གླང་པོ་ཆེན་པོ་གླངམོ་ཆེ་ཏེ་ད་ལན་ལེགས་པའི་གི་རྟགས་མཚན་སྟོན་ཉིན་ཉེས་པའི་གི་རྟགས་མཚན་སྟོན་མི་གི་རྟགས་ཀྲིག་ཀྲིག་ཀྲིག་སྟོན་མི་གི་གླངམོ་ཆེ་ཉི་མའི་ཤུགས་ཅན་ཟེར་མི་ཅིག་ཡོདཔ་ཨིན་ཟེར་མས། ཨ་ནི་གླངམོ་ཆེ་འདི་གིས་ཏེ་ཨ་ནི་རྒྱལ་ཁབ་འདི་ནང་ལུ་དམག་འོང་ནི་རྒྱལ་ཁབ་གཞན་ཁ་ལུ་དམག་འོང་ནི་ཨིནམ་འདྲཝ་འབད་བ་ཅིན་ཏེ་ད་ཧ་པ་དང་རྐངམ་འདི་ཚུ་གིས་ས་བཏོག་དོ་མས། ཨ་ནི་གི་གཡུས་ཚན་འདི་ནང་ནད་དང་མུ་གེ་འདི་ཚུ་ནད་རིམས་འདི་ཚུ་བྱུང་ནི་གི་ཉེན་ཁ་ཡོད་པ་ཅིན་ཏེ་གླངམོ་ཆེ་འདི་གིས་ལྟོ་ཡང་ཟ་མ་བཏུབ་མིག་ཏོ་ནང་ལུ་མིག་ཆུ་ཐོན་སྦེ་སྡོདཔ་ཨིན་ཟེར། ད་ཨ་ནི་གཡུས་འདི་ནང་ལུ་ལོ་ཐོག་ལེགས་ནི་བདེ་སྐྱིད་བྱུང་ནི་ཕུན་སུམ་ཚོགས་ཏོག་ཏོ་འོང་ནི་ཨིནམ་འདྲཝ་འབད་བ་ཅིན་ཏེ་གླངམོ་ཆེ་འདི་གིས་ཧ་པ་འདི་གིས་ཏེ་མེ་ཏོག་སྐྱེ་མི་ཚལ་ནང་ལས་ཏེ་མེ་ཏོག་འབག་འོང་སྟེ་སྦེ་ཏེ་བཏོགཔ་ཨིན་ཟེར་མས། ད་ག་ཅི་ཨིན་ཟེར་ཅི་རུང་གླངམོ་ཆེ་འདི་གིས་ཏེ་ལན་ལེགས་པའི་གི་རྟགས་ཀྲིག་ཀྲིག་ཀྲིག་ཉིན་ཉེས་པའི་གི་རྟགས་འདི་ཚུ་ཀྲིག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 ་སྟོན་དོ་མས། ཏེ་རྒྱལཔོ་སྐྱེ་རིམ་ད་ལུ་ཨ་ནི་ཏེ་གླངམོ་ཆེ་འདི་གིས་ཏེ་རྒྱལཔོ་སྦེ་སྐྱེ་ནི་གི་མི་འདི་ལུ་ད་བུམ་པ་འབག་སྟེ་སྦེ་ད་ཨ་ནི་བུམ་པ་འདི་ཨ་ནི་རྒྱལཔོ་སྐྱེ་ནི་འབད་མི་མི་འདི་མགུ་ཏོ་ཁ་ལུ་བཞགཔ་ཨིན་ཟེར་མས། གླངམོ་ཆེ་འདི་གིས། ད་ཨ་ནི་གི་སྐབས་ལུ་ད་གླངམོ་ཆེ་འདི་གིས་རྒྱལ་པོའི་ཕོ་བྲང་ནང་བུམ་པ་འབག་འགྱོ་ཞིནམ་ལས་ཏེ་བུམ་པ་འདི་ག་ཏེ་བུམ་པ་འབག་འགྱོ་ཞིནམ་ལས་གླངམོ་ཆེ་འདི་གིས་ག་ཏེ་མ་འགྱོ་བར་ཏེ་ཨ་ལུ་འདི་ཚུ་རྩེདམོ་རྩེ་ས་གི་ནགས་ཚལ་ནང་ལུ་ཡར་སོང་མས་གླངམོ་ཆེ་འདི། ཏེ་འཁོར་འདི་ཚུ་ཧ་ལས་ཤི་ཏེ་ཡ་ད་ག་དེ་སྦེ་ཨིན་ན་རྒྱལཔོ་འདི་ཤི་སོཔ་ཨིན་ན། རྒྱལཔོ་འདི་ཡང་ཅིན་རྒྱལ་ས་ཤོར་སོཔ་ཨིན་ན། ད་ག་ཟེར་མི་འདི་རྒྱལཔོ་འབད་འོང་ག་ཟེར་མནོཝ་ད་ལུ་ཏེ་མི་འདི་ཚུ་ཡང་ཨ་ནི་གླངམོ་ཆེ་འདི་གི་རྟིང་བདའ་འགྱོ་འགྱོཝ་མས། ཏེ་གླངམོ་ཆེ་འདི་གིས་བུམ་པ་འདི་འབག་ཞིནམ་ལས་ཨ་ནི་ཡར་ནགས་ཚལ་ནང་ཡོད་པའི་གི་ཏེ་དེ་ལས་ད་ཅི་ལས་སྦེ་ཀླུ་སྒྲུབ་ཀྱིས་བུམ་པ་བཟང་པོ་ནང་ལུ་ཁ་སྤགས་ཏེ་སྦེ་སླབ་བཅུག་མི་གི་ཨ་ལུ་འདི་གི་མགུ་ཏོ་ཁར་ཏེ་བཀལ་བཞག་ད་ཡི་ཟེར་མས། དེ་ལས་ཨ་ནི་ཨ་ལུ་འདི་ཏེ་གཡུས་འདི་ནང་གི་བློན་པོ་དང་འདི་ཚུ་གིས་ཏེ་དེ་ལས་ད་ཕེབས་བསུ་ཞུ་སྟེ་སྦེ་ཏེ་རྒྱལ་པོའི་ཕོ་བྲང་ནང་ལུ་རིན་པོ་ཆེ་གི་ཁྲི་ལུ་བཞག་སྟེ་སྦེ་ཏེ་རྒྱལ་པོ་སྦེ་བཀྲ་ཤིས་མངའ་གསོལ་མཛད་ཅི་ཟེར། ལགས་སོ། འཕྲོ་མཐུད་ནངས་པ་ཞུ་གེ། ད་ཁ་ཙ་གི་ནང་ལུ་གྲུབ་ཆེན་ཏི་ལི་པ་ཨ་ལུ་སྦེ་བཞུགས་པའི་སྐབས་ལུ་སློབ་དཔོན་ཀླུ་སྒྲུབ་དང་མཇལ་ཏེ་སྦེ་ད་སློབ་དཔོན་ཀླུ་སྒྲུབ་ཀྱིས་བུམ་པ་བཟང་པོ་སྒྲུབ་ཞིནམ་ལས་ཏེ་ད་ཏི་ལི་པ་གཡུས་ཚན་ཅིག་ནང་གི་རྒྱལཔོ་མཛད་པའི་གི་སྐོར་ལས་ཞུ་ཡི། ད་ད་རིས་འདི་འཕྲོ་མཐུད་དེ་སྦེ་ཞུ་ནི། ད་གྲུབ་ཆེན་ཏི་ལི་པ་ད་ཨ་ལུ་སྦེ་སྡོད་པའི་སྐབས་ལུ་ད་རྒྱལཔོ་མཛད་ད་དོ་སྨོ་ཤིག་ལགས། ད་ཨ་ནི་རྒྱལཔོ་མཛད་ཚརཝ་ད་ལུ་ད་འདི་ནང་གི་མི་འདི་ཚུ་གིས་ཡ་བཀྱེ་མ་བཏུབ་པས་ཟེར་མས། ད་རྒྱལཔོ་ངོ་མ་འདི་ཏེ་ད་ཁོ་ར་ཨ་ནི་སྦེ་ས་ཆ་གཞན་ཁ་ལུ་བྱོན་སོང་པ་སྨོ་ཤིག། ད་ཨ་ནི་གི་བཙུནམོ་འདྲཝ་ཏེ་སྤུན་ཆ་འདྲཝ་ཨ་ནི་ཚུ་གིས་དོ་མས། ཨ་ནི་ཚུ་གིས་ད་སྐུ་འཁོར་འདི་ཚུ་གིས་ཁོ་ལུ་བརྩི་བཀུར་འབད་མ་བཏུབ་མས། ཆ་འཇོག་འབད་མ་བཏུབ་མས། དེ་འབདཝ་ལས་བརྟེན་ད་ཨ་ནི་སྐུ་འཁོར་འདི་ཚུ་གིས་ཁོ་ལུ་བརྩི་བཀུར་དང་ཆ་འཇོག་མ་འབདཝ་ལས་བརྟེན་ཏེ་ཕྱི་ཁ་གི་ཨ་ནི་རྒྱལ་ཁབ་འདི་ནང་གི་འབངས་མི་སེར་འདི་ཚུ་གིས་རྒྱལཔོ་འདི་ལུ་ཏེ་ཆ་བཞག་མ་བཏུབ་པར་གུས་ཞབས་བསྐྱེད་མ་བཏུབ་པར་ཏེ་དེ་ལས་རྒྱལཔོ་རྫུན་པ་ཟེར་ཏེ་ཨ་ནི་སྦེ་སླབ་སྟེ་སྦེ་ཏེ་རྒྱལ་པོ་གིས་གསུངས་མི་གི་བཀའ་ལུ་ཉན་མ་བཏུབ་པས་ཟེར་མས། སློབ་དཔོན་ད་གྲུབ་ཆེན་ཏི་ལི་པ་ཨིན་པའི་རྒྱལཔོ་འདི་ཁོ་གིས་སླབ་མི་གི་ཏེ་ད་ཁོ་གིས་སླབ་མི་གི་བཀའ་ལུ་ཉན་མ་བཏུབ་ལས་བརྟེན་ཏེ་དོ་རུང་ལོག་ད་གྲུབ་ཆེན་ཏི་ལི་པ་གིས་ཏེ་སློབ་དཔོན་ཀླུ་སྒྲུབ་ལུ་གསོལཝ་བཏབ་དོ་ཨིན་མས། ཏེ་སློབ་དཔོན་ཀླུ་སྒྲུབ་ལུ་གསོལཝ་བཏབ་ད་སློབ་དཔོན་ཀླུ་སྒྲུབ་ཀྱིས་ཧེ་མ་སྒྲུབ་གནང་མི་གི་བུམ་པ་འདི་ར་བསྣམས་བྱོན་ཏེ་སྦེ་ཏེ་ཁྱོད་འདྲོག་མི་དགོ་ཟེར། ཁྱོད་ར་གླང་པོ་ཆེ་ལུ་ཞོན་ཏེ་སྦེ་ཏེ་ད་ཕུབ་རིལ་ཟེར་མི་འདི་འབག་སྟེ་སྦེ་ཏེ་ཁྱོད་ར་མར་མེ་ཏོག་གི་སྐྱེད་མོས་ཚལ་ནང་སོང་ཟེར། མེ་ཏོག་གི་སྐྱེད་མོས་ཚལ་ནང་ལྷོདཔ་ད་ལུ་ད་ཨ་ནི་རྒྱལ་པོའི་གི་ཏེ་ནང་མི་སྐུ་འཁོར་འདི་ཚུ་འཁྱིད་དེ་སྦེ་ད་དམག་མི་དང་ག་ར་འཁྱིད་དེ་སྦེ་མར་སྐྱེད་མོས་ཚལ་ནང་སོང་། སྐྱེད་མོས་ཚལ་ནང་ལྷོད་ཚརཝ་ད་ལུ་ཤིང་ཁ་ལུ་ཁྱོད་ར་རྒྱན་ཆ་དྲངས་ཞིནམ་ལས་ བི་ཆ་དམག་ལ་སོང་ཟེར་ཨ་ནི་སྦེ་ཁ་ལས་ཨ་ནི་སྦེ་སླབ་ཟེར། ཤིང་ཁ་ལུ་གདན་ཆ་དྲོངས་སྦེ་བི་ཆ་དམག་ལ་སོང་ཟེར་ཨ་ནི་སྦེ་སླབ་ཟེར། སློབ་དཔོན་ཀླུ་སྒྲུབ་ཀྱིས་ཏི་ལི་པ་ལུ་ཨ་ནི་སྦེ་གསུངས་གསུངསམ་མས། ད་ཨ་ནི་གིས་ཏེ་ཁྱོད་ལུ་ཕན་ཐོགས་ཟེར་གསུངས་གསུངསམ། ཏེ་དེ་ལས་ད་ཏི་ལི་པ་གིས་ད་རྒྱལ་པོའི་གི་ནང་མི་སྐུ་འཁོར་དེ་ཚུ་འཁྱིད་སྦེ་གླང་ཆེན་ཁ་ལུ་ཞོན་སྦེ་ཏེ་མར་སྐྱེད་མོས་ཚལ་ནང་ལུ་སོང་སྟེ་སྦེ་སྐྱེད་མོས་ཚལ་ནང་ལྷོདཔ་ད་ལུ་ཤིང་ཁ་ལུ་གདན་ཆ་དྲངས་ཏེ་སྦེ་བི་ཆ་དམག་ལ་སོང་ཞིག་ཟེར་སླབ་སླབ་ཨིན་ཟེར་མས། ད་ཨ་ནི་འབདཝ་ད་ཤིང་གི་སྡོང་པོ་ག་ར་ཏེ་ཁོང་གི་མིག་ཏོ་ཁ་ལུ་དམག་སྦེ་མཐོང་སྟེ་སྦེ་ཏེ་དམག་གོ་ཁྲབ་གྱོན་མི་གི་ཨ་ནི་མེ་ཏོག་སྐྱེད་མོས་ཚལ་དེ་ལྟེམ་ལྟེ་སྦེ་གང་བཀོདཔ་མཐོང་མཐོངམ་ཨིན་ཟེར་མས། ཏེ་དེ་ལས་དེ་ནང་ཡོད་མི་གི་འབངས་མི་སེར་ག་ར་གིས་ད་ང་བཅས་ཀྱི་རྒྱལཔོ་འདི་གཞན་དང་མ་འདྲཝ་བསོད་ནམས་སྦོམ་ཅིག་ཨིན་པས་ཟེར། ཏེ་དེ་སྦེ་མནོ་བསམ་བཏང་སྟེ་སྦེ་ཨ་ནི་ཁ་ལས་ཏེ་རྒྱལཔོ་ལུ་ཆ་འཇོག་འབད་བརྩི་བཀུར་འབད་གུས་ཞབས་འབད་ཡི་ཟེར་མས། དེ་འབདཝ་ལས་བརྟེན་སློབ་དཔོན་ད་གྲུབ་ཆེན་ཏི་ལི་པ་གིས་ད་དེའི་སྐབས་ལུ་ཁོ་ཨ་ལུ་སྦེ་བཞུགས་པའི་སྐབས་ཨིན། ཏེ་ཨ་ནི་གི་རྒྱལ་ཁབ་དེ་ཡུན་རིངམོ་སྦེ་བསྐྱངས་ཡི་ཟེར་མས། དོ་རུང་ཚར་ཅིག་འབདཝ་ཅིག་ཁར་ལུ་ཨ་ནི་གཡུས་ཚན་དེ་ནང་ལུ་ཏེ་ཕར་གཡུས་ཚན་སོ་སོ་ཁ་ལས་ད་སྟག་གཟིག་ཟེར་མི་གི་གཡུས་ཚན་ནང་ལས་ཏེ་དམག་ཐང་གང་བྱུང་བྱུངམ་ཨིན་པས། ཏེ་དེ་ནང་གི་གཡུས་ཚན་ནང་གི་མི་དེ་ཚུ་གིས་ཚོང་པ་ཨིནམ་འདྲས་མནོ་སྡོདཔ་ད་ལུ་ད་ཨ་ནི་སྟག་གཟིག་པའི་གི་མི་དེ་ཚུ་གིས་ཏེ་རྟ་དང་གླང་ཆེན་དེ་ཚུ་གི་རྒྱབ་ཁ་ལས་ཧོད་ཁ་ཕྱེ་འོག་ལས་གོ་ཁྲབ་མདའ་མདུང་སྤྲིན་དཀར་མཚོན་ཆ་གི་རིགས་དེ་ཚུ་ཨིན་པས་ཟེར་མས། ཏེ་ཁོང་གིས་ཏེ་དེ་ལས་ཨ་ནི་སྟག་གཟིག་ལས་འོང་མི་གི་སྟག་གཟིགཔ་དེ་ཚུ་གིས་ཏེ་ད་གོ་ཁྲབ་དང་དེ་ཚུ་གྱོན་སྦེ་ད་དམག་རྐྱབ་ནི་འབདཝ་ཨིན་པས། ད་ཨ་ནི་འབདཝ་ད་ལུ་ད་ཨ་ནི་ཏི་ལི་པའི་གི་རྒྱལ་ཁབ་ནང་གི་མི་ག་ར་འདྲོག་འདྲོགཔ་ཨིན་ཟེར། ཏེ་མི་ག་ར་འདྲོགཔ་ད་ལུ་དོ་རུང་ཏི་ལི་པ་གིས་ཏེ་རྒྱལ་ཁབ་ནང་གི་མི་སེར་དེ་ཚུ་ལུ་ཁྱེད་ཆ་ཁྱབ་མ་འདྲོག་ཟེར། ང་གིས་ཐབས་ཡོད་ཟེར། ཏེ་ཁོང་ཆ་ཁྱབ་སེམས་བདེ་ཏོག་ཏོ་སྦེ་བཟོ་སྟེ་སྦེ་དོ་རུང་ཏི་ལི་པ་གིས་ཏི་ལི་པ་ཁོ་རའི་གི་རལ་པའི་གི་ཕུརཔ་འདི་བཟུང་སྟེ་སྦེ་ཏེ་གདོང་ཁ་ལས་སྦེ་སྦེ་ཨ་ནི་ཕུརཔ་འདི་དོ་རུང་ལུ་སྐུ་ཁོ་རའི་གི་གཟུགས་འདྲཝ་ཨ་ནེམ་ཅིག་བཀོ་བཀོཝ་ཨིན་པས། ཕུརཔ་འདི་གི་སྐུ་གཟུགས་འདྲཝ་ཅིག། ད་ཨ་ནི་འབདཝ་ད་ལུ་ཨ་ནི་སྦེ་སྐོར་ར་རྐྱབ་བྱུང་མས། ཨ་ནི་འབདཝ་ད་ལུ་དེ་ཁ་ལས་འོད་ཆེམ་ཆེམ་སྦེ་འོད་བྱུང་ཡི་ཟེར་མས། ད་ཨ་ནི་འོད་བྱུངམ་ད་ལུ་དམག་འདི་ཚུ་གིས་ཨ་ནི་ཁོ་གི་ཕུརཔ་བཀོཝ་ད་གི་འོད་འདི་ཏེ་མིག་ཏོ་གིས་བལྟ་མ་ཚུགས་པས་ཟེར་མས། ཏེ་དེ་ལས་ད་ཏི་ལི་པ་གི་རྒྱལཔོ་མེན་མོ། དེའི་སྐབས་ཁོ་རྒྱལཔོ་འདི་གིས་ད་རལ་གྲི་གྱི་ཅུང་སྦེ་ཡོད་སྒོ་ལས་ཏེ་ད་ཨ་ནི་ས་གཞི་དེ་ག་ར་དམག་གིས་ལྟེམ་ལྟེ་སྦེ་གང་བ་མཐོང་སྟེ་སྦེ་ད་ཁོང་གི་མིག་ཏོ་འཕྲུལ་ཨ་ནི་མཐོང་སྟེ་སྦེ་ད་ཨ་ནི་སྟག་གཟིག་པའི་དམག་འདི་ཚུ་ག་ར་བྱོག་ཡར་སོ་ཡི་ཟེར། ཏེ་དེ་ལས་དོ་རུང་འབངས་མི་སེར་འདི་ཚུ་གིས་ཧེ་མ་བ་གུས་ཞབས་དང་བརྩི་བཀུར་ཆེཝ་སྦེ་ཡར་སོ་ཡི་ཟེར་མས་རྒྱལཔོ་ལུ། དེ་ལས་རྒྱལཔོ་ཡུན་རིངམོ་མཛད་ནུག། ད་ཡུན་རིངམོ་རྒྱལ་ཁབ་བསྐྱངས་ཏེ་སྦེ་མཐའ་མཇུག་ལུ་ཏེ་ད་འཁོར་བ་འདི་སྙིང་པོ་མིན་འདུག། རྒྱལཔོ་འབད་ས་ཅིག་རུང་དོན་དག་ག་ནི་ཡང་མིན་འདུག། སྙིང་པོ་ག་ནི་ཡང་མིན་འདུག་མནོ་སྟེ་སྦེ་འཇིག་རྟེན་འཁོར་བའི་ཆོས་ལུ་ཏེ་དེ་ལས་ཡིད་འབྱུང་སྟེ་སྦེ་རང་གི་ཏེ་ད་ཏི་ལི་པ་ཁོ་རའི་གི་སྲས་ཅིག་ཡོད་དོ་མས། ཨ་ནི་རྒྱལཔོ་སྦེ་བསྐོས། ད་དེའི་སྐབས་ལུ་ཏི་ལི་པ་ཟེར་ཞུཝ་མེན་མོ། ཏི་ལི་པ་ཟེར་མི་མཚན་འདི་ཏེ་མ་ཐོབ་མ་ཐོབ། ཏེ་རྒྱལཔོ་སྦེ་ཨ་ནི་རྒྱལཔོ་སྦེ་བསྐོས་བཞག་སྦེ་ཁོ་རའི་སྲས་འདི་ཏེ་སོ་མ་པུ་རི་ཟེར་མི་གི་ནང་ལུ་སོ་མ་པུ་རི་ཟེར་མི་ནང་ལུ་ཏེ་དེ་ལུ་གཙུག་ལག་ཁང་ཅིག་ཡོད་དོ་མས། དུར་ཁྲོད་ཀྱི་གཙུག་ལག་ཁང་ཅིག་ཡོད་དོ་མས། ཨ་ནཱ་ལུ་ཏེ་དཔལ་ཧེ་རུ་ཀ་བདེ་མཆོག་འཁོར་ལོ་སྡོམ་པ་གི་སྐུ་ག་གིས་མ་བཞེངས་པར་རང་བྱུང་གི་བྱུང་བྱུང་བའི་སྐུ་ཅིག་ཡོད་ཟེར། ཏེ་ཨ་ནི་གི་ས་གོ་ནང་ལུ་དགེ་སློང་ཕ་ཡི་དགེ་འདུན་དགེ་སློང་མ་ཡི་དགེ་འདུན་ཏེ་ད་ཨ་ནི་དགེ་སློང་ཕ་དང་མ་གཉིས་ཆ་ར་ཡོད་དོ་མས། ད་ཨ་ནི་ཏི་ལི་པ་ཁོ་རའི་གི་ཨ་ཞང་འདི་མཁན་པོ་ཨའི་འདི་ད་ཨ་ནི་དགེ་འདུན་གྱི་ལཱ་འབད་མི་ཨིན་དོ་མས། དགེ་འདུན་གྱི་ཕྱག་ཕྱི་ཨ་ནི་བཟུམ་འབད་མི་ཨིན་དོ་མས། དེ་འབད་ནི་འདི་ཁོ་རའི་ཨ་ཞང་འབད་སར་འགྱོ་སྟེ་སྦེ་ཏེ་ད་རྒྱལ་སྲིད་སྤངས་ཏེ་སྦེ་ཁོ་རའི་ཨ་ཞང་འབད་སར་འགྱོ་སྟེ་སྦེ་ཏེ་དེ་ལས་ཏི་ལི་པ་གིས་རབ་ཏུ་བྱུང་ད་དགེ་སློང་ནང་ལུ་འཛུལ་སོ་ནུག། ཏེ་དེ་ལས་ཁོ་རའི་ཨ་ཞང་ལས་དཔེ་ཆ་འདི་ཚུ་ལྷབ་སྟེ་སྦེ་དཔེ་ཆ་འདི་ཚུ་ཞུ་སྟེ་སྦེ་ཏེ་དཔེ་ཆ་ལུ་སློབ་སྦྱོང་འབད་དེ་སྦེ་སྡོད་པའི་སྐབས་ཅིག་ནང་ལུ་ཏེ་ཚར་གཅིག་འབདཝ་ཅིག་ཁར་ཉིནམ་གཅིག་ནང་ལུ་ཏེ་ཨམ་སྲུ་སྐྱ་དེ་ཧོནམ་ཚར་གཅིག་སྦེ་ཤ་དེ་ཧོནམ་ཚར་གཅིག་སྦེ་ཏེ་དེ་ལས་ཤ་ད་ཨམ་སྲུ་ཤ་ཧོནམ་འབད་ཞིནམ་ལས་ཁ་ལུ་རྒྱཝ་ཡོད། ཏེ་རྒྱཝ་དེ་ཚུ་སི་ཧུ་འབད་མི་ཅིག་འོང་ཡི་ཟེར་མས། ད་ཨ་ནི་འོངམ་ད་ལུ་ཨ་ནི་བལྟ་སྟེ་སྦེ་ད་ཏི་ལི་པ་ཨ་ཙི་ཡེངས་སོ་ནུག། ད་ཨ་ནི་བུམོ་ཨ་ནི་འབད་མི་དེ་གིས་འབོ་སྟེ་སྦེ་ཏི་ལི་པ་ལུ་ཁྱོད་དཔེ་ཆ་ལྟཝ་ཨིན་ན་ཁྱོད་དཔེ་ཆ་ཉནམ་ཨིན་ན་ཟེར་དྲིཝ་མས་ཟེར་མས། ཁྱོད་དཔེ་ཆ་ཉན་དགོ་མནོཝ་མས་ག་ཟེར་དྲིཝ་མས་ཟེར་མས། ཏེ་ཨ་ནི་འབདཝ་ད་ཏི་ལི་པ་གིས་ཨ་ནི་བུམོ་ཤ་ཧོནམ་སྦེ་རྒྱཝ་སི་ཧུ་ཧུ་སྦེ་ཡོད་མི་དེ་ཏེ་མཁའ་འགྲོམ་ཨིནམ་ཤེས་ཏེ་སྦེ་ཏེ་ང་ཉན་དགོ་མནོཝ་མས་ཟེར་ཞུ་ཞུཝ་ཨིན། ཏེ་ཨ་ནི་སྦེ་ཞུཝ་ད་ལུ་ཨ་ནི་ད་མཁའ་འགྲོམ་དེ་གིས་གསུངམ་ཨིན་པས་ཟེར་མས། ད་ཁྱོད་ཀྱིས་བལྟ་མི་དེ་ད་རྒྱུ་མཚན་ཉིད་ཐེག་པ་ཟེར་མི་གི་ལམ་འདི་ཨིན་ཟེར། དེ་ལམ་འདི་སྒྲུབ་ལཱ་ཁག་ཨིན་ཟེར། དཀའ་ཚེགས་ཆེ་དྲགས་ཨིན་ཟེར། བར་ཆད་མང་དྲགས་ཨིན་ཟེར། ཨ་ནི་རྒྱུ་མཚན་ཉིད་ཐེག་པའི་ལམ་འདི་ལུ་བརྟེན་ཏེ་སྦེ་ རྫོགས་པའི་སངས་རྒྱས་གོ་འཕང་ཐོབ་དཀའ་ལས་ཁག་དྲགས་ཨིན་ཟེར། དེ་འོ་དེ་ཆ་ར་འབྲས་བུ་སྔགས་ཀྱི་ཐེག་པ་གསང་སྔགས་ཀྱི་ཆོས་འབྲས་བུ་སྔགས་ཀྱི་ཐེག་པ་ཟེར་སླབ་གསང་སྔགས་ཀྱི་ཆོས་ཟེར་སླབ་པའི་ཨ་ནི་དོན་དག་ཅིག། ད་འབྲས་བུ་སྔགས་ཀྱི་ཐེག་པ་གསང་སྔགས་ཀྱི་ཆོས་འདི་ཉམས་སུ་ལེན་པ་ཅིན་ལམ་སྒྲུབ་འཇམ་ཏོང་ཏོ་ཨིན། དཀའ་ཚེགས་མེད། བར་ཆད་ཉུང་དྲགས་ཨིན། སངས་རྒྱས་གོ་འཕང་འདི་ཚེ་གཅིག་ལུས་གཅིག་ལུ་སངས་རྒྱས་གོ་འཕང་ཐོབ་ཚུགས་ཟེར། ད་ཨ་ནི་སྦེ་གསུངམ་ཨིན་པས་ཟེར། དེ་ལས་ཏེ་ད་ཨ་ནི་བུམོ་འདི་གིས་མཁའ་འགྲོ་མ་འདི་གིས་ད་བདེ་མཆོག་འཁོར་ལོ་སྡོམ་པ་ཟེར། ཡི་དམ་བདེ་མཆོག་འཁོར་ལོ་སྡོམ་པའི་གི་དཀྱིལ་འཁོར་མདུན་གྱི་ནམ་མཁའ་ལུ་ཨ་ནི་བདེ་མཆོག་འཁོར་ལོ་སྡོམ་པའི་དཀྱིལ་འཁོར་སྤྲུལ་ཞིནམ་ལས་ཏེ་དེ་ལས་ད་བདེ་མཆོག་འཁོར་ལོ་སྡོམ་པའི་གི་དབང་གནང་། དེ་ལས་ད་བསྐྱེད་རིམ་དང་རྫོགས་རིམ་ཟེར་མི་འདི་ཉམས་ལེན་ཨིན། ཉམས་ལེན་ཨ་ནི་ཉམས་ལེན་འདི་ཚུ་བསྟན་གནང་སྦེ་ཏེ་མཁའ་འགྲོ་མ་འདི་གིས་ད་ནཱ་ལས་ཕར་ཆ་ར་ཆོས་ལུགས་བཟུམ་སྦེ་ཏེ་དེ་ལས་འབད་དགེ་སློང་གི་ཆ་ལུགས་འདི་ཚུ་ཕར་བཀོ་སྟེ་སྦེ་ད་གཞན་གྱིས་མ་ཤེས་པར་གསང་སྟེ་སྦེ་ད་གསང་སྔགས་ཀྱི་ཆོས་ཉམས་སུ་ལེན་སྨ་རེ་ཟེར་གསུངས་ཏེ་སྦེ་ཏེ་ཡལ་ཡར་སོ་ཡི་ཟེར་མས། མ་མཐོང་པར་ཡར་སོ་ཡི་ཟེར། ཨ་ནི་ད་གྲུབ་ཆེན་ཏི་ལི་པའི་གི་བླམ་ད་མ་སྐལ་བ་བཟང་པོ་ཟེར་མཁའ་འགྲོ་མ་སུ་མ་ཏི་ཟེར་ཞུཝ་ཨིན། མ་སྐལ་བ་བཟང་པོ་ཟེར་ཞུ་མི་འདི་ཨིན་པས། ད་སློབ་དཔོན་ཀླུ་སྒྲུབ་ཀྱི་བཀའ་བབས་བཞིའི་བླམ་བསྟེནམ་ད་ཨ་ནི་བཀའ་བབས་དང་པོ་གི་བླམ་ད་ཨ་ནི། བཅོམ་ལྡན་སྣང་མཛད་སྲས་ཀྱི་ཐུ་བོ་པ། ཀུན་ཏུ་བཟང་པོ་དགེ་བའི་མཐུ་སྟོབས་ཀྱིས། རྡོ་རྗེ་ལག་ན་འཛིན་ཏེ་བང་ག་ལ། རྗེ་བཙུན་ཏི་ལིའི་ཞབས་ལ་གསོལ་བ་འདེབས། ད་ཁ་ཙ་གི་ནང་ལུ་ད་གྲུབ་ཆེན་ཏི་ལི་པ་རྒྱལཔོ་སྦེ་བཞུགས་བཞུགསཔ་ན་ར་ཏེ་འཁོར་བ་ལུ་ཡིད་འབྱུང་སྟེ་སྦེ་འཁོར་བ་ལུ་ཐུགས་སྐྱོ་བ་སྐྱེས་ཏེ་སྦེ་ཏེ་འཁོར་བའི་གི་ཨ་ཞང་ཅིག་འབད་སར་སོང་། དེ་ལས་རབ་ཏུ་བྱུང་སྦེ་འབད་བའི་སྐབས་ལུ་ཏེ་མཁའ་འགྲོ་མ་ཅིག་འོང་སྟེ་སྦེ་ཏེ་མཁའ་འགྲོ་མ་འདི་གིས་ད་བདེ་མཆོག་འཁོར་ལོ་སྡོམ་པའི་གི་དཀྱིལ་འཁོར་སྤྲུལ་ཏེ་སྦེ་དབང་བསྐུར་སྦེ་འབད་བའི་སྐོར་ལས་ཏེ་ཁ་ཙ་ཞུ་ཡི། ད་ཨ་ནི་མཁའ་འགྲོ་མ་འདི་ད་རྗེ་བཙུན་ཏི་ལི་པ་གི་བཀའ་བབས་བཞིའི་བླ་མ་བསྟེནམ་ད་ལུ་བཀའ་བབས་དང་པོ་གི་བླམ་ད་མ་སྐལ་བ་བཟང་མོ་ཟེར་ཞུཝ་ཨིན། སུ་མ་ཏི་ཀུན་ཏུ་བཟང་མོ་ཟེར་ཞུཝ་ཨིན། ཏེ་ཨ་ནི་ཨིན་པས་ཟེར་ཞུ་ནི། དེ་ལས་ད་ཁ་ཙ་ད་ཨ་ནི་མ་སྐལ་བ་བཟང་མོ་གིས་ད་བསྐྱེད་རིམ་དང་རྫོགས་རིམ་འདི་ཚུ་སྒོམ་སྟེ་སྦེ་ད་ཆ་ར་ཆོས་ལུགས་བཟུམ་སྦེ་རབ་ཏུ་བྱུང་ཡི་གི་དགེ་སློང་གི་རྟགས་འདི་ཚུ་ཆ་ལུགས་འདི་ཚུ་ག་ར་ཕར་བཀོ་སྦེ་ཏེ་ཉམས་སུ་ལེན་ནི་ཟེར་གསུངས་ཡི་པ་སྨོ། ཏེ་ཨ་ནི་ད་མཁའ་འགྲོ་མ་སྐལ་བ་བཟང་མོ་གིས་གསུངས་དོ་བཟུམ་སྦེ་ད་ཏི་ལི་པ་གིས་ད་དགེ་སློང་གི་གོ་ལ་འདི་ཚུ་ག་ར་ཕར་བཀོ་སྦེ་ཏེ་དེ་ལས་ད་ཆོས་ལུགས་བཟུམ་སྦེ་ཨ་ནི་སྦེ་བཞུགས་ཏེ་སྦེ་ད་བསྐྱེད་རིམ་དང་རྫོགས་རིམ་གྱི་ཉམས་ལེན་འདི་ཚུ་མཛད་གནང་ནུག། ཨིན་རུང་ཏེ་ད་ཡོན་ཏན་ཐེབས་ཅིག་ག་ཅི་ཐོབ་མ་ཚུགས་པར་དེ་ལས་ད་དེ་འོ་ཏེ་འཕགས་པ་ཀླུ་སྒྲུབ་ད་ལྟོ་ཞལ་བཞུགས་པ་ཅིན་འཕགས་པ་ཀླུ་སྒྲུབ་མཇལ་བར་འགྱོ་དགོ་པས་ཟེར་མནོ་སྟེ་སྦེ་ཏེ་རྒྱ་གར་ལྷོ་ཕྱོགས་ཁ་ཐུག་བྱོན་ཅི་པས་ཟེར། ད་རྒྱ་གར་ལྷོ་ཕྱོགས་འདི་ད་མར་བམ་བའི་གི་སྦོ་ལོགས་ཁར་ཕར་ཅིག་ཁ་ལུ་བགྲོད། ཏེ་མར་ལྷོ་ཕྱོགས་དཔལ་གྱི་རི་ཟེར་མི་འདི་ཨ་ནཱ་ལུ་སློབ་དཔོན་ཀླུ་སྒྲུབ་ད་མཇལ་བར་བྱོནམ་ད་ལུ་ཏེ་ལམ་ཁ་ལུ་ནགས་ཚལ་ཅིག་ནང་ལུ་ད་སྤྱིལ་བུ་ཟེར་བ་ཅིན་མཚམས་ཁང་བཟུམ་ཅིག་ཁྱིམ་ཆུང་ཀུ། ཏེ་ཨ་ནི་ཁྱིམ་ཆུང་ཀུ་མཚམས་ཁང་བཟུམ་ཅིག་ཏེ་ཉིན་དུ་བཟུམ་སྦེ་བགྱིས་ཏེ་སྦེ་ཏེ་སྡོད་ས་ཏི་ལི་པ་གིས་གཟིགས་གཟིགསཔ་ཨིན་པས། ཏེ་ཨ་ནི་མཚམས་ཁང་འདི་ནང་ལུ་ཁྱིམ་འདི་ནང་ལུ་བྱོནམ་ད་ལུ་དེ་ནང་ལུ་རྣལ་འབྱོར་མ་ཅིག་ཏེ་ད་མར་འོག་ལུ་བཞུགས་གདན་ཟེར་མི་ཏེ་ག་ཅི་མེད་པར་ཏེ་ཨ་ནི་མཚམས་ཁང་འདི་གི་ནང་ཁ་ནང་ལུ་ནམ་མཁའ་ལུ་ཏེ་བཞུགས་སྡོད་ནུག་ཟེར་མས། ཨ་ནི་མཚམས་ཁང་འདི་གི་ནང་ཁ་ནང་ལུ་ནམ་མཁའ་ལུ་ག་ཅི་ལུ་ཡང་མ་བརྟེན་པར་བཞུགསཔ་ད་ལུ་ཏེ་ཏི་ལི་པ་གིས་ད་ཨ་ནི་རྣལ་འབྱོརམ་འདི་ལུ་ག་ཅི་འབདཝ་ཨིན་ཟེར་དྲིས་ནུག། ད་ཨ་ནི་རྣལ་འབྱོརམ་འདི་གིས་གསུངམ་ཨིན་པས་ཟེར་མས། སློབ་དཔོན་ཀླུ་སྒྲུབ་ཀྱི་ཞལ་སྔ་ནང་ལས་སློབ་དཔོན་ཀླུ་སྒྲུབ་ཀྱིས་ད་དྲི་ཟ་འདི་ཚུ་ལུ་ཆོས་བཤད་ཟེར་བཀའ་གནང་སྟེ་སྦེ་ཨ་ནི་གི་ནང་སྡོདཔ་ཨིན་ཟེར། ཏེ་དེ་ལས་ཏི་ལི་པ་གིས་ཨ་ནི་རྣལ་འབྱོརམ་འདི་ལུ་ཁྱོད་ག་སྨོ་ཟེར་དྲིཝ་ད་ལུ་མ་ཏམ་ཀི་ཟེར་མི་འདི་ཨིན་ཟེར་གསུངམ་མས་ཟེར་མས། ཏེ་དེ་འབདཝ་ཅིག་ཁྱོད་ནཱ་ག་ཡང་མིན་འདུག་ག་ཅི་ཡང་མིན་འདུག་བཞེས་སྒོ་ག་གིས་དྲངམ་སྨོ་ཟེར་སླབ་ད་ལུ་ཏེ་ནཱ་གི་ལྷ་མོ་ཟེར་ནགས་ཚལ་ནང་ལུ་ཡོད་མི་གི་ལྷ་མོ་འདི་ཚུ་གིས་ཏེ་འཚོ་བ་ཁོང་གིས་ཕུལཝ་ཨིན་ཟེར་དྲིཝ་ཨིན་པས་སླབ་ཨིན་པས་ཟེར་མས། དེ་ལས་ཏི་ལི་པ་གིས་དེ་འབདཝ་ཅིག་སློབ་དཔོན་ཀླུ་སྒྲུབ་ག་ཏེ་བཞུགས་ཡི་ག་ཟེར་དྲིཝ་ད་ལུ་ཏེ་ད་ཞིང་ལུ་བྱོན་སོ་ཡི་ཟེར་སླབ་མས་ཟེར་མས། གཤགས་སོ་ཡི་ཟེར། ད་དེ་འབདཝ་ཅིག་ཁྱོད་ཀྱིས་ང་རྗེས་སུ་འཛིན་བཀའ་དྲིན་བསྐྱང་གནང་ཟེར་ཞུཝ་ད་ལུ་ཏེ་དེ་ལས་ད་བཏུབ་ཟེར་ཞལ་གྱིས་བཞེས་གནང་སྟེ་སྦེ་ད་གསང་བ་འདུས་པའི་གི་དཀྱིལ་འཁོར་སྤྲུལ་ཏེ་སྦེ་གསང་འདུས་ཟེར་མི་འདི་ཡི་དམ་གྱི་ལྷ་ཅིག། ཨ་ནི་གི་དཀྱིལ་འཁོར་སྤྲུལ་ཏེ་སྦེ་གསང་འདུས་ཀྱི་དཀྱིལ་འཁོར་ནང་ལུ་ད་དབང་བསྐུར། དེ་ལས་རྒྱུད་དང་མན་ངག་འདི་ཚུ་ག་ར་ཡོངས་སུ་རྫོགསཔ་སྦེ་གནང་སྦེ་མཛད་གནང་ཡི་ཟེར་མས། དེ་མ་ཚད་ཏི་ལི་པ་གིས་སློབ་དཔོན་ཀླུ་སྒྲུབ་ཀྱི་སློབ་མ་ཨཱརྱ་དེ་བ་ལས་ད་གསང་འདུས་ཀྱི་ཆོས་འདི་ཚུ་གསན་གནང་ཡི་ཟེར་མས། དེ་གིས་དེ་ལས་བསྐྱེད་རིམ་གྱི་ཉམས་རྟོགས་མཐར་ཕྱིན་ཡར་སོང་། ད་རྫོགས་རིམ་ནི་ཏེ་དྲོད་ཀྱི་ཡོན་ཏན་འདི་ཚུ་ཐོབ་ཡར་སོང་། ད་དྲོད་ཀྱི་ཡོན་ཏན་ཐོབ་ཚར་ཚར་ཅིག་འབདཝ་ད་ལུ་ཏེ་རྒྱ་གར་ཤར་ཕྱོགས་བང་ག་ལ་ལུ་ད་ལྟོ་བང་ལ་དེཤ་ཟེར་མི་འདི་ཨིན་མས། ཨ་ནཱ་ལུ་ལོག་སྟེ་བྱོན་སྦེ་བཞུགས་བཞུགསཔ་ཨིན་པས། ཨ་ནཱ་ལུ་གྲུབ་ཐོབ་ནག་པོ་སྤྱོད་པ་བྱོན་བྱོནམ་མས། ཏེ་ཨ་ནི་གྲུབ་ཐོབ་ནག་པོ་སྤྱོད་པ་བྱོནམ་ད་ལུ་ཏི་ལི་པ་གིས་མཇལ་ཏེ་སྦེ་ད་བདེ་མཆོག་ལུགས་གསུམ་གྱི་ད་བདེ་མཆོག་རྒྱས་འབྲིང་བསྡུས་ཟེར་ཏེ་བདེ་མཆོག་ལྷ་62ལོ་13ལོ་ཟེར་ཡོདཔ་ཨ་ནི་ཚུ་གི་ཏེ་དབང་གདམས་ངག་ཏེ་ག་ར་ཡོངས་སུ་རྫོགསཔ་སྦེ་གསན་གནང་ཡི། ཏེ་གྲུབ་ཐོབ་ནག་པོ་སྤྱོད་པའི་གི་སློབ་མ་རྣམ་རྒྱལ་ཟེར་མི་ཅིག་ཡོདཔ་མས། ཨ་ནི་ལས་ད་བདེ་མཆོག་གི་དབང་དང་ཆོས་སྐོར་དེ་གསན་གནང་ཡི། དེ་ལས་འདི་གིས་མ་ཚད་གྲུབ་ཐོབ་དཱ་རི་ཀ་པ་ཟེར་མི་འདི་དང་གྲུབ་ཐོབ་རྡོ་རྗེ་དྲིལ་བུ་ཟེར་མི་གཉིས་ལས་ཏེ་དབང་གདམས་ངག་ལེ་ཤ་ཅིག་གསན་གནང་ཡི་ཟེར། དེ་ལས་ད་ཏི་ལི་པ་ད་དྲོད་རྟགས་ཀྱི་ཡོན་ཏན་ཉམས་རྟོགས་ཀྱི་ཡོན་ཏན་ཏེ་ལེགས་ཤོམ་སྦེ་ཐུགས་ལུ་འཁྲུངས་ད་འདུག། ཨིན་རུང་མཐོང་ལམ་ཆོས་ཉིད་ཀྱི་བདེན་པ་ཟེར་མི་དེ་རྟོགས་མ་ཚུགས་པས། དེ་ལས་ཕར་ཨོ་རྒྱན་གྱི་ཡུལ་ནང་ལུ་བྱོན་ནུག། ཨོ་རྒྱན་གྱི་ཡུལ་འདི་ད་ལྟོ་པ་ཀི་སི་ཐན་ནང་ཨིན་ཟེར་མས། ད་ཨ་ནཱ་ལུ་སློབ་དཔོན་ལ་ཡི་ན་བཟའ་ཅན་ཟེར་གྲུབ་ཐོབ་ལ་བ་པ་ཟེར་མི་འདི་དང་མཇལ་ཏེ་སྦེ། ཏེ་ཨ་ནི་ཨོ་རྒྱན་གྱི་ཡུལ་ནང་ལུ་གྲུབ་ཐོབ་ལ་བ་པ་ཟེར་མི་འདི་ལས་ཏེ་གསང་སྔགས་ཀྱི་དབང་དང་ཆོས་ལེ་ཤ་ཅིག་གསན་ཏེ་སྦེ་མཛད་གནང་ནུག། དེ་ལས་འདི་ནང་ལུ་གྲུབ་ཐོབ་ལ་བ་པ་གིས་ད་སློབ་དཔོན་ཏི་ལི་པ་ཕར་བང་ག་ལ་ལུ་སོང་། བང་ག་ལ་ལུ་སོང་སྟེ་སྦེ་ད་ཏི་ལི་བརྡུང་བའི་ཚུལ་བསྟན་ཏེ་སྦེ་ང་བཅས་ཏི་ལི་ཟེར་མི་འདི་རྒྱ་གར་ནང་ཏི་ལི་ཟེར་བརྡུང་མི་ནང་རྒྱ་གར་འདི་ཚུ་གིས་བཞེས་སྒོ་ས་ནི་ཨ་ནི་པགས་ཀོ་ཤོར་ཨ་ནི་བརྡུང་བའི་ཚུལ་གྱིས་སྦེ་ད་ལོ་12ཏེ་ཉམས་ལེན་འབད་དེ་སྦེ་རྟོགས་པ་སྐྱོང་ཟེར་བཀའ་གནང་གནང་སྦེ་ཕྱི་ལྟར་དུ་འབད་ན་མི་གཞན་གྱི་གདོང་ཁ་ལུ་ཏི་ལི་པགས་ཀོ་ཤོར་ཏི་ལི་བརྡུང་སྦེ་འབད་དོ་བའི་ཚུལ་བསྟན། ནང་ཁོག་ནང་ལུ་ཏེ་ཉམས་རྟོགས་ཡོན་ཏན་སྐྱོང་སྒོམ་ཉམས་ལེན་འབད་འབད་ཟེར་ཏེ་ལ་བ་པ་གིས་ཨ་ནི་སྦེ་བཀའ་གནང་ནུག། ཏེ་ཨ་ནི་སྦེ་འབད་བ་ཅིན་མཐོང་ལམ་ཆོས་ཉིད་ཀྱི་བདེན་པ་ད་མངོན་སུམ་དུ་གཟིགས་ཏེ་སྦེ་ཨ་ནི་བང་ག་ལ་གི་ས་གོ་ནང་གི་མི་ག་ར་ཡར་དག་པ་མཁའ་སྤྱོད་ཀྱི་ཞིང་ཁམས་ནང་ལུ་འགྱོ་ཚུགས་པའི་གི་དངོས་གྲུབ་ཐོབ་ཚུགས་ཟེར་ཏེ་ལ་བ་པ་གིས་ཏི་ལི་པ་ལུ་ལུང་བསྟན་ཨ་ནི་སྦེ་གནང་ནུག། ཏེ་ལུང་བསྟན་ཨ་ནི་སྦེ་གནངམ་ལྟར་དུ་ཏེ་ད་ཏི་ལི་པ་གིས་བང་ག་ལ་ལུ་བྱོན། ཏེ་བང་ག་ལ་ལུ་ད་ཁྲོམ་ཡོད་དོ་མས། ཨ་ནི་ཁྲོམ་སྦོམ་ཅིག་ནང་བྱོན་ཏེ་སྦེ་ཨ་ནཱ་ལུ་ཏེ་སྨད་འཚོང་ཡོད་དོ་མས། ད་ཨ་ནི་སྨད་འཚོང་གི་ཏེ་བྱ་རོགས་སྦེ་བཞུགས་བཞུགསཔ་ཨིན་པས། ད་ཏི་ལི་པ་གིས་ཕྱི་ལྟར་དུ་སྨད་འཚོང་གི་བྱ་རོགས་སྦེ་ནང་ཁོག་ནང་ལུ་ཁོ་ར་གིས་ཉམས་ལེན་མཛད་སྦེ། ཏེ་ཨ་ནཱ་ལུ་འདྲེ་འདི་ཚུ་ཏེ་དེ་ལས་ད་བཏོན་ཏི་ལི་བརྡུང་ཨ་ནི་བཟུམ་སྦེ་གི་ཚུལ་བསྟན་ཏེ་སྦེ་ཏེ་སྒོམ་ཉམས་ལེན་འབདཝ་ད་ལུ་ཆོས་ཉིད་ཀྱི་བདེན་པ་གཟིགས་ཏེ་སྦེ་མཐོང་ལམ་གྱི་རྟོགས་པ་འཁྲུངས་ད་ཡི་ཟེར། ཏེ་འདི་ནང་གི་མི་གཞན་མི་འདི་ཚུ་གིས་ཨ་ནི་སྨད་འཚོང་འདི་གི་བྱ་རོགས་འདི་ད་ཏི་ལི་པ་ཨིན་པས། གྲུབ་ཆེན་ཏི་ལི་པ། ཨ་ནི་སྨད་འཚོང་འདི་གི་བྱ་རོགས་འདི་ཁྲིད་ཁྲིད་ང་བཅས་དཀར་མེ་བཟུམ་སྦེ་ཡོད་པས། ཡོད་སྦོམ་ཅིག་ཁར་ལུ་དཀར་མེ་12ཀྱིས་བསྐོར་སྡོད་ས་མཐོང་། ད་སྦུག་ན་ལུ་མེ་སྦོམ་ཅིག་ཕུ་ཐམ་ད་སྐོར་ར་རྐྱབ་དཀར་མེ་12བཀལ་བཞག་བཞགཔ་བཟུམ་སྦེ་མཐོང་མཐོང་། ཁྲིད་ཁྲིད་ཨ་ནི་ད་སྨད་འཚོང་འདི་གི་བྱ་རོགས་འདི་ཏེ་ཨམ་སྲུ་19གིས་སྐོར་ར་རྐྱབ་སྡོད་ས་མཐོང་། ཁྲིད་ཁྲིད་ཅིག་དགེ་སློང་སྦེ་མཐོང་། ཁྲིད་ཁྲིད་ཅིག་རྣལ་འབྱོར་སྦེ་མཐོང་སྦེ། ད་ཨ་ནི་མི་གཞན་མི་འདི་ཚུ་གིས་ཏེ་སྨད་འཚོང་འདི་ལུ་དྲི་དོ་མས། ག་ཏེ་སྨོ་ཁྱོད་བྱ་རོགས་འདི་ཁྲིད་ཁྲིད་དཀར་མེ་སྦེ་མཐོང་མས། ཁྲིད་ཁྲིད་ཨམ་སྲུ་19དེ་ཅིག་སྐོར་ར་རྐྱབ་སྡོད་ས་མཐོང་མས། ཁྲིད་ཁྲིད་རྣལ་འབྱོར་སྦེ་མཐོང་མས། ག་ཏེ་སྨོ་ཟེར་སླབ་ད། ཏེ་སྨད་འཚོང་འདི་ཝའི་ངེའི་བྱ་རོགས་འདི་ད་གྲུབ་ཐོབ་ཅིག་འོང་པས་སྨ་རེ། ད་ང་གིས་ཚ་ཁ་མ་ཚུད་པས་མནོ་སྟེ་སྦེ་འགྱོད་པ་སྐྱེས་ཏེ་སྦེ་ཏེ་གྲུབ་ཐོབ་ཏི་ལི་པ་ལུ་བཤགས་པ་ཕུལ་ཡི། ཏེ་ད་བང་ག་ལ་གི་གཡུས་ཚན་ནང་གི་མི་ག་ར་འཛོམས་སྡོད་པའི་སྐབས་ལུ་ཏེ་ཏི་ལི་པ་གིས་གསུངས་ཡི་ཟེར་མས། ང་རའི་གི་སྡིག་པ་སྦྱང་བའི་དོན་དག་ལུ་ཁྱོད་ཀྱིས་གཡོག་རྐྱབ་ཡི་ཟེར། ཁྱོད་ལུ་ཉེས་པ་ག་ནི་མེད་ཟེར་དེ་སྦེ་གསུངས་ནུག། ཏེ་ད་གྲུབ་ཆེན་ཏི་ལི་པ་གིས་ཨ་ནི་བང་ག་ལ་ལུ་ལོ་12ཏི་ལི་བརྡུང་ནི་གི་ཚུལ་མཛད་སྦེ་ཉམས་ལེན་མཛད་དེ་སྦེ་བཞུགས་བཞུགསཔ་མས། ད་ཏི་ལི་བརྡུང་ནི་ཚུལ་མཛད་འོང་པས། ཏེ་ཏི་ལི་འདི་ཁ་ལུ་ཏེ་མར་ཏི་ལི་གི་མར་འདི་ད་གསརཔ་སྦེ་འོངམ་མེན་པར་ཏི་ལི་འདི་གི་ནང་ཁོག་ནང་ལུ་རང་བཞིན་གྱིས་ར་ཡོད་ས་ཅིག་རུང་ཏི་ལི་འདི་བརྡུང་སྟེ་སྦེ་ཕར་མར་འདི་ཕར་ཕྱི་ཁར་མ་བཏོན་པ་ཅིན་མར་འདི་ཐོན་ནི་མེད། དེ་བཟུམ་སྦེ་ང་བཅས་ར་སེམས་ཅན་ག་ར་གི་རྒྱུད་ལུ་སངས་རྒྱས་ཀྱི་ཡེ་ཤེས་འདི་ཏེ་ད་སངས་རྒྱས་ཀྱི་ཐུགས་འདི་ང་བཅས་ཀྱི་སེམས་ཁ་ལུ་ང་བཅས་ཀྱི་རྒྱུད་ལུ་ཏེ་ད་རང་ཆས་སུ་ཡོད་ས་ཅིག་རུང་ཏེ་བླ་མ་འདི་གིས་ངོ་མ་སྤྲོད་ཚུན་ཚོད་ལུ་ང་བཅས་ཀྱིས་དེ་རྟོགས་མི་ཚུགས་ཟེར། ཏེ་བླ་མ་གིས་ངོ་སྤྲོད་པའི་སྐབས་ལུ་དེའི་དོན་དེ་རྟོགས་འོང་པས་ཟེར་ཨ་ནི་བརྡ་མཚོན་སྟོན་ནིའི་དོན་དག་ལུ་ཨ་ནི་སྦེ་མཛད་གནང་། དེ་ལས་གྲུབ་ཆེན་ཏི་ལི་པ་གིས་ གང་ཞིག་སྙིང་པོར་གྱུར་པ་ཏིལ་གྱི་མར། ལྷན་ཅིག་སྐྱེས་པ་གཉུག་མའི་ཡེ་ཤེས་ཏེ། ཟེར་ཨ་ནི་སྦེ་གསུངས་གནང་དོ་ཨིན་པས། ད་ཏིལ་འདི་ནང་ཡོད་པའི་གི་ཏིལ་གྱི་མར་བཟུམ་འདི་ཏེ་ང་བཅས་ར་སེམས་ཅན་འདི་ཚུ་གི་རྒྱུད་ལུ་ཡོད་པའི་གི་སངས་རྒྱས་ཀྱི་ཐུགས་ཟེར་སླབ་རུང་འདྲ། སངས་རྒྱས་ཀྱི་ཡེ་ཤེས་ཟེར་སླབ་རུང་འདྲ། ལྷན་ཅིག་སྐྱེས་པའི་ཡེ་ཤེས་ཟེར་སླབ་རུང་འདྲ། གཉུག་མ་གི་ཡེ་ཤེས་ཟེར་སླབ་རུང་འདྲ། དེ་ཚུ་ག་ཡང་དོན་དག་གཅིག་ཨིན། ཨ་ནི་ཏིལ་གྱི་མར་བཟུམ་འདི་ཏིལ་གྱི་ནང་ཁ་ན་ཡོད་པའི་གི་ཏིལ་གྱི་མར་བཟུམ་འདི་ཏེ་ང་བཅས་ར་སེམས་ཅན་ཆ་ཁྱབ་ཀྱི་རྒྱུད་ལུ་ཡོད་པའི་གི་སངས་རྒྱས་ཀྱི་ཐུགས་གཉུག་མའི་གི་སེམས་ཟེར་མི་འདི་ཨིན་ཟེར། ད་འགྲོ་བ་ཀུན་གྱི་སྙིང་ན་ཡོད་གྱུར་ཀྱང་། བླ་མས་མ་འཚོལ་རྟོགས་པར་མི་ནུས་པས་ཟེར། རྨོངས་པས་ཏིལ་ལ་ཡོད་པ་ངོ་ཤེས་ཀྱང་། རྟེན་ཅིང་འབྲེལ་འབྱུང་ཡན་ལག་མ་ཤེས་པས། ཏིལ་མར་སྙིང་པོ་འབྱིན་པར་མི་ནུས་བཞིན་ཟེར། ཏེ་ད་ཏིལ་འདི་ལུ་ང་བཅས་ར་ཆ་ཁྱབ་ཀྱིས་ཏིལ་ལུ་ཏེ་མར་ཧུམ་འདི་ཡོད་ཟེར་མནོ་ཧ་གོ་ས་ཅིག་རུང་ཏེ་ཏིལ་འདི་ལས་ཏིལ་གྱི་ཧུམ་འདི་ཕར་བཏོན་ཐབས་ཧ་མ་གོ་བ་ཅིན་ཏེ་ཏིལ་ལུ་ཡོད་པའི་གི་ཏིལ་གྱི་མར་སྙིང་པོ་ཏིལ་གྱི་མར་འདི་ཕར་ཏེ་དེ་རྩིས་བཏང་མི་ཚུགས་ཟེར། ད་དཔེ་ཨ་ནི་བཟུམ་སྦེ་ཏེ་འགྲོ་བ་སེམས་ཅན་འདི་ཚུ་གི་རྒྱུད་ལུ་ཏེ་སངས་རྒྱས་ཀྱི་ཐུགས་དང་གཉུག་མ་གི་སེམས་ཟེར་མི་གི་སངས་རྒྱས་ཀྱི་ཡེ་ཤེས་འདི་རང་ཆས་སུ་ཡོད་ས་ཅིག་རུང་ཏེ་བླ་མ་གིས་ཏེ་ང་བཅས་ར་སེམས་ཀྱི་ངོ་བོ་འདི་ཨ་ནི་སྦེ་ཨིན་ཟེར་ངོ་སྤྲོད་མ་གནང་པ་ཅིན་དེ་གི་དོན་དག་འདི་ཧ་གོ་མི་ཚུགས་ཟེར། ཏིལ་དུང་ཕུབ་མ་གསལ་བར་གྱུར་པ་ལས། ཏིལ་མར་སྙིང་པོ་འབྱུང་བ་དེ་བཞིན་དུ་ཟེར། ཏེ་ད་ཏིལ་ལུ་ཡོད་པའི་གི་མར་འདི་ཏེ་ཏིལ་འདི་ད་ཕར་བརྡུང་། ད་ཨ་ནི་སྦེ་འབདཝ་འདྲ་བ་ཅིན་ཏིལ་འདི་ལས་ཏིལ་གྱི་མར་ཏིལ་གྱི་ཧུམ་འདི་ཐོན་ནི་ཡོད་ཟེར་མས། དཔེ་ཨ་ནི་བཟུམ་སྦེ་ཏེ་ང་བཅས་ར་སེམས་ཅན་འདི་ཚུ་རྒྱུད་ལུ་ཡོད་པའི་གི་སངས་རྒྱས་ཀྱི་ཐུགས་ཏེ་གཉིས་སུ་མེད་པའི་གི་ཡེ་ཤེས་ཟེར་མི་འདི་ཏེ་ད་བླ་མ་གིས་ཏེ་ང་བཅས་ལུ་ངོ་སྤྲོད་ཏེ་གནངམ་སྒོ་ལས་ད་ཏིལ་འདི་ལས་ཏིལ་མར་ཕར་རྩིས་ག་ལས་ཏིལ་མར་ཐོན་དོ་བཟུམ་སྦེ་ཏེ་ང་བཅས་སེམས་ཀྱི་ངོ་བོ་འདི་རྟོགས་ཏེ་སྦེ་ཧ་གོ་སྟེ་སྦེ་ཏེ་ད་གྲུབ་པ་ཐོབ་སྟེ་སྦེ་ཨ་ནི་སྦེ་འོངམ་ཨིན་ཟེར། ཡུལ་སྣང་དབྱེར་མེད་ངོ་བོ་གཅིག་ཏུ་འགྱུར་ཟེར། ད་ཏི་ལི་པ་གིས་ཏེ་བང་ག་ལ་གི་མི་འདི་ཚུ་ལུ་ཏེ་ཨ་ནི་བཟུམ་སྦེ་གསུངས་གནང་ནུག་ཨིན་པས། ད་ཨ་ནི་སྦེ་གང་ཞིག་སྙིང་པོར་གྱུར་པ་ཏིལ་གྱི་མར། ལྷན་ཅིག་སྐྱེས་པ་གཉུག་མའི་ཡེ་ཤེས་ཏེ་ཟེར་མི་འདི་ཚུ་གསུངས་གནང་བའི་སྐབས་ལུ་ད་ཨ་ནི་བང་ག་ལ་གི་མི་སེར་འདི་ཚུ་གིས་ཨ་ནི་གྲུབ་ཆེན་ཏི་ལི་པ་གིས་གསུངས་མི་གི་གསུང་ཨ་ནི་ཏེ་གོ་བ་ཅིན་ག་ར་རྒྱུད་བྱིན་གྱིས་བརླབས་ཏེ་སྦེ་ཏེ་ད་བང་ག་ལ་གི་ཡུལ་འདི་ནང་གི་སེམས་ཅན་ག་ར་ཡར་མཁའ་སྤྱོད་ནང་ལུ་འགྱོ་སྟེ་སྦེ་ཏེ་ཁོང་ར་གི་གཟུགས་འདི་མ་སྤང་བཞིན་དུ་མཁའ་སྤྱོད་ནང་ལུ་ཏེ་འགྱོ་སྟེ་སྦེ་མཁའ་སྤྱོད་ཟེར་མི་འདི་ཏེ་དེ་ལས་ཡར་དག་པ་མཁའ་སྤྱོད་ཀྱི་ཞིང་ཟེར་མི་འདི་ཨ་ནཱ་ལུ་འགྱོ་སྟེ་སྦེ་ཏེ་བང་ག་ལ་གི་གཡུས་ཚན་འདི་ཏེ་ཚར་གཅིག་ཏེ་སྟོངམ་ར་ཡར་སོ་ཡི་ཟེར་མས། དེ་འབདཝ་ལས་བརྟེན་ད་གྲུབ་ཆེན་ཏི་ལི་པ་གིས་ཏིལ་བརྡུངས་ཏེ་སྦེ་ཏིལ་ནང་ལས་ཕར་ཏིལ་གྱི་མར་འདི་བཏོན་པའི་གི་ཚུལ་མཛད་དེ་སྦེ་ཏེ་སེམས་ཅན་འདི་ཚུ་ལུ་སངས་རྒྱས་ཀྱི་ཐུགས་ཏེ་གཉུག་མ་གི་སེམས་ཟེར་མི་འདི་ཚུ་གི་ངོ་སྤྲོད་འདི་ཚུ་མཛད་གནང་དོ་མས། དེ་འབད་ནི་འདི་གིས་ད་ཨ་ནི་ཁ་ལས་འགོ་བཙུགས་ཏེ་སྦེ་ཏེ་ད་མཚན་ནི་གྲུབ་ཆེན་ཏི་ལི་པ་ཟེར་ཏི་ལི་པ་ཟེར་གྱི་མཚན་ད་ཨ་ནི་ཏིལ་བརྡུངས་ཏེ་སྦེ་ཏེ་སེམས་ཅན་འདི་ཚུ་ལུ་ཆོས་གསུངས་ཏེ་སྦེ་སེམས་ཅན་འདི་ཚུ་གི་སེམས་ཀྱི་ངོ་སྤྲོད་མཛད་གནང་ནི་འདི་གིས་གྲུབ་ཆེན་ཏི་ལི་པ་ཟེར། ད་ཨ་ནི་ཁ་ལས་ཏེ་དེ་ལས་ད་གྲུབ་ཆེན་ཏི་ལི་པ་ཟེར་གྱི་མཚན་འདི་ཏེ་དར་ཁྱབ་འགྱོ་འགྱོཝ་ཨིན་པས། བཅོམ་ལྡན་སྣང་མཛད་སྲས་ཀྱི་ཐུ་བོ་པ། ཀུན་ཏུ་བཟང་པོ་དགེ་བའི་མཐུ་སྟོབས་ཀྱིས། རྡོ་རྗེ་ལག་ན་འཛིན་ལས་བང་ག་ལ། རྗེ་བཙུན་ཏི་ལི་ཞབས་ལ་ཕྱག་བགྱིའོ། ད་ཁ་ཙ་གི་ནང་ལུ་རྒྱ་གར་གྱི་གྲུབ་ཆེན་ཏི་ལི་པ་གིས་ཏེ་ད་རྒྱ་གར་ཤར་ཕྱོགས་བང་ག་ལ་ལུ་ད་ཏིལ་བརྡུང་ནི་གི་ཚུལ་མཛད་དེ་སྦེ་ཕྱི་ལྟར་དུ་ཏེ་ཏིལ་བརྡུང་དོ་བཟུམ་སྦེ་མཛད་ཞིནམ་ལས་ཏེ་ནང་ཁོག་ནང་ལུ་ད་ཉམས་ལེན་མཛད་པ་གིས་མ་ཚད་ཏེ་ད་གང་ཞིག་སྙིང་པོར་གྱུར་པའི་ཏིལ་གྱི་མར་ཟེར་མི་འདི་ཚུ་གི་ཏེ་ངོ་སྤྲོད་འདི་ཚུ་ཏེ་རྒྱ་གར་ཤར་ཕྱོགས་བང་ག་ལ་གི་ཏེ་མི་སེར་འདི་ཚུ་ལུ་གསུངམ་ད་ལུ་ཏེ་རྒྱ་གར་ཤར་ཕྱོགས་བང་ག་ལ་གི་མི་སེར་འདི་ཚུ་གིས་ཏེ་གྲུབ་ཆེན་ཏི་ལི་པ་གིས་གང་ཞིག་སྙིང་པོར་གྱུར་པ་ཏིལ་གྱི་མར། ལྷན་ཅིག་སྐྱེས་པ་གཉུག་མའི་ཡེ་ཤེས་ཏེ་ཟེར་མི་འདི་ཚུ་གི་གསུང་ཁོང་གི་རྣམ་ཅོ་ཁར་གོཝ་ཙམ་ཅིག་གིས་ཏེ་ཁོང་ཆ་ཁྱབ་ག་ར་རྒྱུད་བྱིན་གྱིས་བརླབས་ཏེ་སྦེ་ཏེ་དག་པ་མཁའ་སྤྱོད་ཀྱི་ཞིང་ལུ་སོང་ཞིནམ་ལས་ཏེ་བང་ག་ལ་གི་ཡུལ་འདི་ཏེ་ཚར་གཅིག་སྟོངམ་ཡར་སོ་ནུག། དེ་འབད་ནི་འདི་གིས་ཏེ་གྲུབ་ཆེན་ཏི་ལི་པ་གི་མཚན་འདི་ཨ་ནཱ་ཁ་ལས་འགོ་བཙུགས་ཏི་ལི་པ་ཟེར་དར་ནུག་ཟེར་བའི་གི་ལོ་རྒྱུས་འདི་ཏེ་ཁ་ཙ་ཞུ་ཡི། ད་དེའི་སྐབས་ལུ་གྲུབ་ཆེན་ཏི་ལི་པ་གིས་ངེད་ནི་ཞིང་ཁམས་བརྒྱར་ཡང་ཕྱིན། སྤྲུལ་པ་བརྒྱ་ཕྲག་བརྒྱ་ཡང་སྟོན་ཟེར། ད་ང་གིས་ད་ཏིལ་བརྡུང་ནིའི་ཚུལ་མཛད་དེ་སྦེ་ཉམས་ལེན་མཛད་པའི་སྐབས་ལུ་ཏེ་སངས་རྒྱས་ཀྱི་ཞིང་ཁམས་ད་མངོན་པར་དགའ་བོ་བདེ་བ་ཅན་སྟུག་པོ་བཀོད་པའི་ཞིང་ཁམས་ལ་སོགས་པའི་གི་ཏེ་ཞིང་ཁམས་བརྒྱ་ཕྲག་ནང་ལུ་ཏེ་སོང་ཡི་ཟེར། ཏེ་དེ་ལས་ད་ཏི་ལི་པ་ཁོ་ར་གཅིག་ལས་སྤྲུལ་པ་བརྒྱ་སྦེ་སྟོན་ཚུགས་ཟེར་ཨ་ནི་སྦེ་གསུངས་གནང་ནུག། ཏེ་ང་བཅས་ར་ས་དང་པའི་གི་རྟོགས་པ་ཐོབ་ད་ལུ་ཏེ་སངས་རྒྱས་ཀྱི་ཞིང་ཁམས་བརྒྱ་ནང་སོང་སྟེ་སྦེ་ཆོས་ཉན་ ཏེ་སྤྲུལ་པ་བརྒྱ་སྦེ་འཇམ་ཏོང་ཏོ་སྟོན་ཚུགས་ཟེར་མས། ཨ་ནི་ཁ་ལས་ཏེ་གྲུབ་ཆེན་ཏི་ལི་པ་ཡང་ཏེ་ད་ས་དང་པོའི་གི་རྟོགས་པ་ཐོབ་སྟེ་སྦེ་ཏེ་འབདཝ་ཨིན་པས། དེ་འབད་ནི་དེ་གིས་ཏེ་དེ་གི་བརྡ་མཚོན་བཟུམ་ཅིག་སྟོན་གནང་ནུག། དེ་ལས་ད་ནུབ་ཕྱོགས་ཨོ་རྒྱན་གྱི་ཡུལ་ཟེར་མི་འདི་ད་རེས་ནངས་པ་ད་ཕར་པ་ཀི་སི་ཐན་ཁ་ཐུག་ལུ་ཨིན་ཟེར་མས། ཨ་ནི་ནུབ་ཕྱོགས་ཨོ་རྒྱན་གྱི་ཡུལ་དང་ད་ཐག་ཉེ་སུ་ཅིག་ཁར་ལུ་ཏེ་རྒྱལཔོ་ཅིག་ཡོདཔ་ཨིན་ཟེར་མས། ཏེ་རྒྱལཔོ་འདི་ཨའི་ལུ་གནམ་མེད་ས་མེད་གུས་ཞབས་ཡོད་དོ་ཨིན་པས། ཏེ་ཨའི་གིས་སླབ་ཚད་ཅིག་ཉན་ཏེ་སྦེ་ཨའི་གིས་སླབ་མི་འདི་ད་མ་འགྱོ་བར་སྦེ་སྦེ་སྦེ་ཨའི་གི་སེམས་མ་པ་ལས་མ་གསོ་བའི་གི་རྒྱལཔོ་ཅིག་ཡོདཔ་ཨིན་ཟེར་མས། ཏེ་ད་ཚར་ཅིག་འབདཝ་ཅིག་ཁར་ཨ་ནི་རྒྱལཔོ་འདི་གིས་ཨའི་ལུ་སླབ་སླབཔ་ཨིན་ཟེར་མས། ཨའི་ཁྱོད་ག་དགའཝ་འདི་ང་གིས་འབད་དེ་སྦེ་ཕུལ་འོང་། ད་ཁྱོད་ར་ག་དགའཝ་འདི་ང་ལུ་སླབ་ཟེར་རྒྱལཔོ་འདི་གིས་ཨའི་ལུ་ཨ་ནི་སྦེ་གསུངམ་ད་ལུ་ཏེ་ཨའི་འདི་གིས་རྒྱལཔོ་ལུ་ད་དེ་འབད་བ་ཅིན་ང་པཎྜི་ཏ་དང་རྣལ་འབྱོརཔ་འདི་ཚུ་ག་ར་ཞུ་སྟེ་སྦེ་ཚོགས་ཀྱི་འཁོར་ལོ་རྒྱ་ཆེ་ཏོག་ཏོ་ཅིག་བསྐོར་ཚུགས་པ་ཅིན་ཏེ་ང་བསམ་པ་རྫོགས་ནི་ཨིན་པས། དེ་འབདཝ་ལས་བརྟེན་ཁྱོད་ཀྱིས་འབད་ཚུགས་པ་ཅིན་ངེ་གི་དོན་དག་ལུ་ད་པཎྜི་ཏ་དང་རྣལ་འབྱོརཔ་ཡོད་ཚད་ཅིག་ཞུ་སྟེ་སྦེ་ཏེ་ཚོགས་འཁོར་ཅིག་བསྐོར་གནང་ཟེར་རྒྱལཔོ་ལུ་ཨ་ནི་སྦེ་ཞུ། ཏེ་རྒྱལཔོ་གིས་བཏུབ་ཨའི་ཟེར་གསུངས་ཏེ་སྦེ། ཏེ་དེ་ལས་རྒྱལཔོ་འདི་གིས་ད་ང་ང་རའི་གི་ཨའི་གི་ཆེད་དུ་ལུ་ཏེ་ཚོགས་ཀྱི་འཁོར་ལོ་ཅིག་བསྐོར་ནི། ད་ངེ་གི་རྒྱལ་ཁབ་ནང་ལུ་ད་པཎྜི་ཏ་དང་རྣལ་འབྱོརཔ་ཡོདཔ་འདྲཝ་འབད་བ་ཅིན་ཨ་ནི་ཚུ་ག་ར་ནཱ་ཏེ་ང་འབད་ས་ལུ་འཛོམས་ཟེར་སླབ་ཟེར་རྒྱལ་པོ་གིས་ཨ་ནི་སྦེ་བཀའ་གནང་ནུག་མས། ཏེ་ད་རྒྱལ་པོའི་གི་བློན་པོ་དང་འདི་ཚུ་གིས་ཏེ་གཡུས་གཞན་ནང་ཕར་ཨ་ནི་སྦེ་ཁྱབ་བསྒྲགས་འབདཝ་ག་ལས་ཏེ་ད་གཡུས་སོ་སོ་ནང་ལས་ད་རྣལ་འབྱོརཔ་པཎྜི་ཏ་འདི་ཚུ་ག་ར་ཏེ་འདི་ནང་འཛོམས་ཏེ་སྦེ་ཏེ་རྣལ་འབྱོརཔ་དང་པཎྜི་ཏ་རང་རང་སོ་སོ་གི་ཡི་དམ་གྱི་ལྷ་འདི་ཚུ་ཏེ་དེ་ལས་གཉིས་པའི་གི་ད་གསུང་ཆོག་དང་འདི་ཚུ་ཏེ་གནང་སྟེ་སྦེ་འབད་ཡི། ཏེ་ད་ཨ་ནི་རྣལ་འབྱོརཔ་འདི་ཚུ་ག་ར་ཏེ་འཛོམསམ་ད་ལུ་ད་ཨ་ནི་རྣལ་འབྱོརཔ་ཆ་ཁྱབ་ཀྱི་གྲས་ལས་ག་མཐུ་དང་ནུས་པ་ཆེ་ཤོས་ཅིག་རྫུ་འཕྲུལ་ཆེ་ཤོས་ཅིག་ད་ཚོགས་དཔོན་ཟེར་ང་བཅས་འབད་བ་ཅིན་ཚོགས་འགོཔ་བཟུམ་ཅིག། ཨ་ནི་ཚོགས་དཔོན་ཚོགས་འགོཔ་འདི་ད་རྣལ་འབྱོརཔ་ཆ་ཁྱབ་ཀྱི་གྲས་ལས་རྣལ་འབྱོརཔ་ག་མཐུ་དང་ནུས་པ་ཆེ་ཤོས་ཅིག་ཏེ་ད་ཚོགས་དཔོན་ཚོགས་འགོཔ་སྦེ་བསྐོ་ནི་ཨིན་ཟེར་ཏེ་ཁ་འཆམ་སྟེ་སྦེ་ད་མཐུ་དང་ནུས་པ་འགྲན་ཡི་ཟེར་མས། ཨ་ནི་མཐུ་དང་ནུས་པ་འགྲན་པའི་སྐབས་ལུ་ཨ་ནི་རྣལ་འབྱོརཔ་འདི་ཚུ་གི་གྲས་ལས་ཏེ་རྣལ་འབྱོར་པ་མ་ཏི་ཟེར་མི་ཅིག་བཞུགས་བཞུགསཔ་མས། ཏེ་ག་བ་ནུས་པ་ཨ་ནི་ཆེ་སོ་ཡི་ཟེར་མས། ཏེ་དེ་ལས་དེ་ནང་ཡོད་མི་རྣལ་འབྱོརཔ་འདི་ཚུ་ད་ཚོགས་དཔོན་ཚོགས་འགོཔ་འདི་ད་ཁོ་འོས་འབབ་འདུག་ཟེར། ཏེ་ཁོ་ཚོགས་དཔོན་ཚོགས་འགོཔ་སྦེ་བསྐོ་སྦེ་རྣལ་འབྱོརཔ་གཞན་མི་འདི་ཚུ་རིམ་པ་བཞིན་དུ་གྱལ་བཅད་དེ་སྦེ་བཞུགས་བཞུགསཔ་ཨིན། ད་དེ་གི་སྐབས་ལུ་ཏེ་ཨང་རྒས་གཟུགས་གནམ་མེད་ས་མེད་རྔམ་ཏོག་ཏོ་ཁམས་ལོག་སི་སི་ཅིག་འོང་ཞིནམ་ལས་ཨ་ནི་རྣལ་འབྱོརཔ་འདི་ཚུ་འཛོམས་བཞུགས་ས་ལུ་ང་ནང་འཁོད་ནང་བཏང་ང་ནང་འཁོད་ནང་བཏང་ཟེར་སླབ་ཨིན་པས་ཟེར་མས། ཏེ་ཨ་ནི་ཨང་རྒས་འདི་ནང་འཁོད་ནང་བཏངམ་ད་ཨང་རྒས་འདི་གིས་ཨ་ནི་ད་རྣལ་འབྱོར་མ་ཏི་ཟེར་རྣལ་འབྱོརཔ་ཆ་ཁྱབ་ཀྱི་གྲས་ལས་ནུས་པ་ཆེ་ཤོས་དེ་ནང་གི་ཚོགས་དཔོན་འབད་མི་འདི་ལུ་སླབ་ཨིན་མས་ཟེར་མས། ད་ཚོགས་དཔོན་ཟེར་མི་འདི་ཚོགས་འགོཔ་འདི་ལུ་གོ་ནི། ཚོགས་ཀྱི་འཁོར་ལོ་བསྐོར་བའི་གི་ནང་ལས་མཐོ་ཤོས་འདི་ལུ་དཔོན་འདི་ལུ། ཏེ་ཨང་རྒས་འདི་གིས་སླབ་ཨིན་པས་ཟེར་མས། ཨ་ནི་རྣལ་འབྱོར་མ་ཏི་ལུ་ཁྱོད་ཀྱིས་ཚོགས་དཔོན་སྦེ་འོས་འབབ་མིན་འདུག་ཟེར། ཏེ་ཨ་ནི་སྦེ་སླབ་ད་ཏེ་དེ་ལས་ཕར་ལས་ཚུར་ཡ་དེ་འབད་བ་ཅིན་ང་བཅས་ནཱ་ཚོགས་ཀྱི་འཁོར་ལོ་བསྐོར་ས་ལུ་ཚོགས་དཔོན་སྦེ་ག་འོས་འབབ་ཡོད་སྨོ་ཟེར་དྲིཝ། ཏེ་ཨང་རྒས་འདི་གིས་ངེ་གི་ཕོ་རྒནམ་འདི་དེ་ནང་གི་ཚོགས་ཀྱི་འཁོར་ལོ་བསྐོར་བའི་གི་ཚོགས་འགོཔ་སྦེ་འོས་འབབ་ཡོད་ཟེར་སླབ་ཨིན་མས་ཟེར། ཏེ་དེ་འབད་བ་ཅིན་ཁྱོད་ཀྱི་ཕོ་རྒནམ་འདི་ག་ཏེ་ཡོད་ཟེརཝ་ད་དུར་ཁྲོད་ཁར་ཡོད་ཟེར་སླབ་མས་ཟེར། ཏེ་དེ་འབད་བ་ཅིན་འབོ་ཟེར་སླབ་ད་ཏེ་ཡུདཔ་ཐེངས་ཅིག་གུ་ཨང་རྒས་འདི་ག་ཏེ་མེད་པར་ཡར་སོ་ཡི་ཟེར་མས། ད་ཨ་ནི་ཨང་རྒསཔ་འདི་མཁའ་འགྲོ་མ་ཨིན་མས། ད་ཡུདཔ་ཐེངས་ཅིག་ལས་ཨང་རྒས་མ་འདི་གིས་རྣལ་འབྱོརཔ་ཅིག་འཁྱིད་འོང་ཡི་ཟེར་མས། ད་ཨ་ནི་རྗེ་བཙུན་ཏི་ལི་པ་ཨིན་པས། གྲུབ་ཆེན་ཏི་ལི་པ། ཨ་ནི་རྣལ་འབྱོརཔ་འདི་འདི་ནང་ཁོང་རྣལ་འབྱོརཔ་འདི་ཚུ་འཛོམས་ས་གི་ས་གོ་ནང་ལུ་འཁྱིད་འོངམ་ད་ལུ། ཏེ་དེ་ལས་ཧེ་མ་གི་རྣལ་འབྱོརཔ་འདི་གིས་རྣལ་འབྱོརཔ་མ་ཏི་ཟེར་མི་འདི་གིས་ཏེ་དེ་འབད་བ་ཅིན་ང་དང་ཁོ་ནུས་པ་ག་ཆེ་ག་རྫུ་འཕྲུལ་ག་ཆེ་ག་བལྟ་ནི། ཏེ་ག་ནུས་པ་དང་རྫུ་འཕྲུལ་ཆེ་མི་འདི་ཏེ་འདི་ནང་ཚོགས་ཀྱི་འཁོར་ལོ་བསྐོར་ས་གི་ཏེ་དཔོན་སྦེ་བསྐོ་ནི་ཨིན་ཟེར་ཨ་ནི་སྦེ་སླབ། ཏེ་དེ་ལས་ཨང་རྒས་འདི་གིས་དང་ད་ཨ་ནི་ཏི་ལི་པ་ད་རྣལ་འབྱོརཔ་ཏི་ལི་པ་གིས་བཏུབ་ཟེར་ཞལ་གྱིས་བཞེས་ཏེ་སྦེ་ད་ཨ་ནི་རྣལ་འབྱོརཔ་མ་ཏི་དང་ཏེ་ད་གྲུབ་ཆེན་ཏི་ལི་པ་གཉིས་བཞུགས་གདན་གཅིག་ཁར་ལུ་བཞུགས་ཏེ་སྦེ་ཏེ་འབདཝ་ཨིན་པས། ད་ཨ་ནི་འབདཝ་ད་དང་པོ་རྣལ་འབྱོརཔ་མ་ཏི་ཟེར་མི་འདི་གིས་ཏེ་ལྷ་ཅིག་ནམ་མཁའ་ལས་བཞེངས་ཏེ་སྦེ་ཏེ་ཡི་དམ་གྱི་ལྷ་ཅིག་ནམ་མཁའ་ལས་བཞེངས་ཏེ་སྦེ་འབདཝ་ད་ལུ་ཏེ་ཏི་ལི་པ་གིས་ནུས་པ་བཏོན་ཏེ་སྦེ་ལྷ་འདི་ཕར་བཤིག་བཏང་ད་ཡི་ཟེར། དེ་ལས་ཏི་ལི་པ་འདི་ཁོ་རའི་ཡི་དམ་ཅིག་ནམ་མཁའ་ལུ་སྤྲུལ་སྤྲུལཝ་ཨིན་པས། བཞེངས་བཞེངསམ་མས། ཨ་ནི་རྣལ་འབྱོརཔ་མ་ཏི་གིས་རྫུ་འཕྲུལ་བཏོན་ཏེ་སྦེ་དེ་བཤིག་བཏང་ཡི་ཟེར་མས། ད་ཁོང་གཉིས་འདྲན་འདྲ་ཡར་སོ། དོ་རུང་ཨ་ནི་རྣལ་འབྱོར་མ་བསྟེན་ཟེར་མི་འདི་གི་སྤྲུལ་པ་ཕར་བཏོན་ཏེ་སྦེ་ཏེ་ཕར་དུར་ཁྲོད་ཁར་སོང་། དུར་ཁྲོད་ཁ་ལས་རོ་ལེ་ཤ་འབག་འོང་འོངམ་མས། ད་ཨ་ནི་འབདཝ་ད་ལུ་ཏེ་དེ་ལས་གྲུབ་ཆེན་ཏི་ལི་པ་གིས་རྫུ་འཕྲུལ་བསྟན་ཏེ་སྦེ་ཨ་ནི་རྣལ་འབྱོར་འདི་གིས་འབག་འོང་མི་གི་རོ་འདི་ཚུ་ཅིག་མེདཔ་བཟོ་ད་ཡི་ཟེར། དེ་ལས་དེའི་རྟིང་མ་ཏི་ལི་པ་གིས་ད་རྫུ་འཕྲུལ་བསྟན་ཏེ་སྦེ་སྤྲུལ་པ་ལེ་ཤ་བསྟན་ཏེ་སྦེ་སྤྲུལ་པ་རེ་རེ་གིས་དུར་ཁྲོད་ཁ་ལས་རོ་རེ་རེ་འབག་འོང་སྟེ་སྦེ་ཏེ་ནུས་པ་ཨ་ནི་སྦེ་བསྟནམ་ད་ལུ་ཨ་ནི་རྣལ་འབྱོར་མ་བསྟེན་ཟེར་མི་འདི་གིས་ད་ཏི་ལི་པ་གིས་བསྣམས་བྱོན་མི་གི་རོ་འདི་ཚུ་ཅིག་མེདཔ་སྦེ་བཟོ་བཏང་ད་ཡི་ཟེར་མས། དེ་ལས་དེའི་རྟིང་མ་གྲུབ་ཆེན་ཏི་ལི་པ་གིས་ད་སེང་གེ་ཁ་ལུ་ཞོན། ནམ་མཁའ་གི་ཉིམ་དང་ཟླཝ་འདི་ཚུ་ས་ཁར་ཕབ། དེ་ལས་ཏི་ལི་པ་ཁོ་རའི་གི་སྐུ་གཟུགས་ཕྱི་ཁ་འདི་ནང་ཁོག་ནང་བཏོན། ནང་ཁོག་ནང་འདི་ཕྱི་ཁར་ལོག་སྦེ་ད་ཨ་ནི་སྦེ་འབད་ཞིནམ་ལས་ཏི་ལི་པ་ཁོ་རའི་གི་སྐུ་གཟུགས་ཀྱི་བ་སྤུ་གི་ཧོ་ཀ་རེ་རེ་ལུ་ཏེ་དེ་ལྷོ་འཛམ་བུ་གླིང་ལ་སོགས་པའི་གི་གླིང་རེ་རེ་སྤྲུལ། གླིང་རེ་རེ་སྤྲུལ། ད་ཨ་ནི་སྦེ་སྤྲུལ་པ་གནམ་མེད་ས་མེད་ཧ་ལས་ཏོག་ཏོ་སྟོནམ་ད་ལུ་ད་དེའི་སྐབས་ལུ་ཨ་ནི་རྣལ་འབྱོར་མ་བསྟེན་ཟེར་མི་འདི་གིས་ད་ཏི་ལི་པ་གིས་རྫུ་འཕྲུལ་ཨ་ནི་སྦེ་སྟོན་དོ་བཟུམ་སྦེ་ཁོ་གིས་སྟོན་མ་ཚུགས་ཟེར། དེ་འབདཝ་ལས་བརྟེན་ད་ཨ་ནི་ཚོགས་ཀྱི་འཁོར་ལོ་བསྐོར་བའི་སྐབས་ཀྱི་ཚོགས་དཔོན་འདི་དེ་ལས་ད་གྲུབ་ཆེན་ཏི་ལི་པ་ཕོག་ཅི་ཟེར་མས། ཏེ་དེ་ནང་གི་རྣལ་འབྱོར་ག་ར་གིས་ད་ཚོགས་དཔོན་འདི་ཁྱོད་ཀྱིས་མཛད་དགོ་པས་ཟེར་གྲུབ་ཆེན་ཏི་ལི་པ་གིས་མཛད་ཅི་ཟེར་མས། དེ་ལས་དེ་ནང་ཡོད་མི་གི་ཏེ་རྣལ་འབྱོར་ག་ར་ཏེ་ཏི་ལི་པ་ལུ་གནམ་མེད་ས་མེད་དད་པ་དང་མོས་གུས་སྐྱེས་ཏེ་སྦེ་ཏེ་ག་ར་ཏི་ལི་པ་གི་ད་རྗེས་སུ་འཇུག་སྟེ་སྦེ་ད་ཏི་ལི་པ་གི་སློབ་མ་སྦེ་ཡར། དེ་ལས་གྲུབ་ཆེན་ཏི་ལི་པ་གིས་ཨ་ནི་རྣལ་འབྱོར་མ་བསྟེན་ཟེར་མི་འདི་རྗེས་སུ་བཟུང་། དེ་ལུ་གསང་སྔགས་ཀྱི་དབང་དང་མན་ངག་འདི་ཚུ་གནང་སྦེ་འབདཝ་ད་ལུ་ད་ཨ་ནི་རྣལ་འབྱོར་འདི་ཏེ་དེ་ལས་ད་ནུས་པ་དང་ལྡན་པ་རྣལ་འབྱོར་ནུས་ལྡན་བློ་གྲོས་ཟེར་མི་གི་ཏེ་དེ་ལས་གྲུབ་ཐོབ་ཅིག་ལུ་འགྱུར་སོ་ཡི་ཟེར་མས། ཨ་ནི་གྲུབ་ཆེན་འདི་ད་ལྟོ་སྐུ་གཟུགས་མ་སྤངས་པར་ཏེ་ནུབ་ཕྱོགས་ཨོ་རྒྱན་གྱི་ཡུལ་ནང་ལུ་བཞུགས་ཡི་ཟེར། ལགས་སོ། རྡོ་རྗེ་འཆང་ཆེན་ཏེ་ལོ་ནཱ་རོ་དང་། མར་པ་མི་ལ་སྒམ་པོ་དང་ས་པ། ནག་པོ་པ་སོགས་དཔལ་ལྡན་འབྲུག་པ་སོགས། བཀའ་བརྒྱུད་བླ་མ་རྣམས་ལ་ཕྱག་བགྱིའོ། ད་ཁ་ཙ་གི་ནང་ལུ་ད་རྒྱལཔོ་ཨའི་གིས་ག་སླབ་མི་ཉན་མི་ཅིག་གིས་ཏེ་ད་ཨའི་འདི་གིས་མོ་གི་དོན་དག་ལུ་རྣལ་འབྱོར་ཆ་ཁྱབ་ཞུ་སྟེ་སྦེ་ཚོགས་ཀྱི་འཁོར་ལོ་བསྐོར་དགོ་པས། ཏེ་རྒྱལཔོ་ལུ་དེ་སྦེ་སླབ་ད། ཏེ་ལོག་གྲུབ་ཆེན་ཏི་ལི་པ་བྱོན་ཚར་ཞིནམ་ཏེ་ད་ཨང་རྒས་གནམ་མེད་ས་མེད་བཟོ་རྔམ་ཏོག་ཏོ་ཅིག་གིས་ད་རྒྱལཔོ་འདི་གིས་བཏུབ་ཟེར་ཁ་བཟེད་དེ་སྦེ་རྣལ་འབྱོར་ཆ་ཁྱབ་ཞུ་སྦེ་ཚོགས་ཀྱི་འཁོར་ལོ་བསྐོར་བའི་སྐབས་ལུ་དེ་གི་ཚོགས་དཔོན་འདི་ཚོགས་དཔོན་ཟེར་བ་ཅིན་ཚོགས་འགོཔ་བཟུམ་ཅིག་ཨིན་པས། ཨ་ནི་འདི་ཏེ་ད་ག་མཐུ་དང་ནུས་པ་ཆེ་ག་ཟེར་འབདཝ་ད་ཧེ་མ་རྣལ་འབྱོར་མ་ཏི་ཟེར་མི་ཅིག་མཐུ་དང་ནུས་པ་ཆེ་སྟེ་སྦེ་ད་ཚོགས་དཔོན་ཁོ་གིས་འཛིན་ནི་སྦེ་ཐག་བཅད་སོ་ནུག། ཨིན་རུང་ཏེ་དེའི་རྟིང་མ་ད་ཨང་རྒས་བཟོ་རྔམ་ཏོག་ཏོ་ཅིག་གིས་ཏེ་ཚོགས་དཔོན་ཁོ་གིས་མི་བཏུབ། ངེ་གི་ཕོ་རྒནམ་འབོ་ཟེར་ཏེ་ལུང་བསྟནམ་ལས་བརྟེན་ཏེ་ད་མོ་གིས་སླབ་དོ་བཟུམ་སྦེ་འབོཝ་ད་ལུ་ད་གྲུབ་ཆེན་ཏི་ལི་པ་ཨིན་པས། དུར་ཁྲོད་ནང་ལས་འབོ་ནུག། དེ་ལས་ད་ཁོང་གཉིས་ད་ཏི་ལི་པ་དང་ཧེ་མ་གི་རྣལ་འབྱོར་མ་ཏི་ཟེར་མི་གཉིས་འདི་ཏེ་ག་མཐུ་དང་ནུས་པ་ཆེ་མི་འདི་ད་ཚོགས་དཔོན་ཚོགས་འགོཔ་འཛིན་ནི་སྦེ་ཐག་བཅད་དེ་སྦེ་ད་ཁོང་གཉིས་མཐུ་དང་ནུས་པ་འགྲན་རྫུ་འཕྲུལ་འགྲནམ་ད་ལུ་ད་ཡུདཔ་ཅིག་ཁ་ལས་ཏེ་དེ་ལས་གྲུབ་ཆེན་ཏི་ལི་པ་མཐུ་དང་ནུས་པ་ཆེ་སྟེ་སྦེ་འབད་ད་ནུག། དེ་འབདཝ་ལས་བརྟེན་ད་དེའི་སྐབས་ཀྱི་ཚོགས་འཁོར་བསྐོར་བའི་སྐབས་ལུ་ཚོགས་དཔོན་ཟེར་ཚོགས་འགོཔ་འདི་ཏེ་གྲུབ་ཆེན་ཏི་ལི་པ་གིས་མཛད་གནང་ནུག། ད་འདི་གི་སྐོར་ལས་ཁ་ཙ་ཞུ་ཚར། ད་ད་རེས་ཀྱི་ནང་ལུ་ད་རྒྱ་གར་ཡུལ་ལྷོ་ཕྱོགས་ཁ་ཐུག་ལུ་མུ་སྟེགས་ཕྱི་རོལ་མུ་སྟེགས་ད་ལྷ་དབང་ཕྱུག་བསྟེན་མི་ད་ལྷ་དབང་ཕྱུག་ཟེར་མི་ཤི་བ་ཟེར་འོང་། ཤི་བ་ལྷ་སྦེ་བསྟེན་མི་གནམ་མེད་ས་མེད་ཏེ་མཁས་དྲགས་ཅིག་ཡོད་པས་ཟེར་མས། ཨ་ནི་ཕྱི་རོལ་མུ་སྟེགས་མཁས་དྲགས་དེ་གིས་ཏེ་ནང་པའི་གི་པཎྜི་ཏ་མཁས་པ་ལེ་ཤ་ཅིག་རྩོད་པ་བརྐྱངས་ཏེ་སྦེ་ཕམ་བཏང་ད་པས་ཟེར་མས། ཏེ་ད་ཧེ་མ་རྒྱ་གར་ནང་གི་ལུགས་སྲོལ་ལུ་རྩོད་པ་རྐྱབ་པའི་སྐབས་ལུ་ག་དེམ་ཅིག་སྦེ་ནང་པ་རྒྱལ་སོང་པ་ཅིན་ཕྱི་རོལ་མུ་སྟེགས་ཆ་ཁྱབ་སྦེ་ནང་པའི་གི་གྲལ་འཛུལ་དགོ་པས། ཕྱི་རོལ་པའི་གྲལ་ལས་ཐོན་དགོ་པས། ག་དེམ་ཅིག་སྦེ་རྩོད་པ་རྐྱབ་ད་ནང་པ་འདི་ཕམ་ཕྱི་པ་རྒྱལ་སོང་པ་ཅིན་ཏེ་ནང་པ་འདི་ནང་པའི་གི་ཆོས་འབད་ནི་བཀོ་བཞག་སྟེ་སྦེ་ཕྱི་རོལ་མུ་སྟེགས་པའི་གི་གྲལ་འཛུལ་དགོ་པས། ད་ཨ་ནི་འབདཝ་ད་ཏེ་ད་རྩོད་པ་ཨ་ནི་ཕྱི་རོལ་པའི་གི་པཎྜི་ཏ་འདི་རྒྱལ་ཏེ་སྦེ་ནང་པ་ལེ་ཤ་ཅིག་ཕྱི་རོལ་པའི་གི་གྲལ་བཙུགས་བཏང་ད་ཨིན་པས། ད་དེ་འབད་ནི་འདི་གིས་ང་བཅས་ར་ནང་པ་སངས་རྒྱས་པའི་གི་ཆོས་འདི་ཏེ་ཨ་ཙི་ཅིག་མར་ནུབ་སྟེ་སྦེ་ཡོད་པས་ཟེར་མས། ད་དེའི་སྐབས་ལུ་སློབ་དཔོན་ད་གྲུབ་ཆེན་ཏི་ལི་པ་གིས་ད་ཨ་ནི་ཕྱི་རོལ་མུ་སྟེགས་པའི་གི་པཎྜི་ཏ་འབད་ས་ལུ་ཏེ་དགེ་སློང་ཅིག་ལུ་སྤྲུལ་སྦེ་དགེ་སློང་ཅིག་གི་ཚུལ་ལུ་བཟུང་སྦེ་བྱོན་བྱོནམ་ཨིན། ད་ཨ་ནི་གྲུབ་ཆེན་ཏི་ལི་པ་ད་ཨ་ནི་ཕྱི་རོལ་མུ་སྟེགས་པའི་གི་ པཎྜི་ཏ་འབད་སར་བྱོན་ཞིནམ་ལས་དེ་ནང་ལུ་ཏེ་ད་ཞག་ཉལཝ་འདྲཝ་ཨ་ནི་བཟུམ་སྦེ་ཏེ་ང་བཅས་ར་གུས་ཞབས་མེད་པའི་སྤྱོད་ལམ་ཅིག་བསྟེན་ཏེ་སྦེ་སྡོད་དེ་མས། དེ་འབདཝ་ད་ལུ་ཏེ་དེ་ལས་ད་ཕྱི་རོལ་མུ་སྟེགས་པའི་གི་པཎྜི་ཏ་འདི་ཙིགཔ་ཟ་སྟེ་སྦེ་ད་ཁྱོད་དང་ང་རྩོད་པ་ནུས་པ་ག་རྒྱལ་ག་འགྲན་བསྡུར་འབད་གེ་ཟེར། ང་ག་དེམ་ཅིག་སྦེ་རྒྱལ་སོང་པ་ཅིན་ཁྱོད་ཆ་ར་གི་བསྟན་པ་འདི་ཕར་བཀོ་སྟེ་སྦེ་ངེ་གི་གྲལ་འཛུལ་དགོ་ཟེར། ག་དེམ་ཅིག་སྦེ་ཁྱོད་རྒྱལ་སོང་པ་ཅིན་ང་ཡང་ཁྱོད་ཀྱི་ཏེ་དེ་ལས་གྲལ་ལུ་འཛུལ་ནི་ཨིན་ཟེར་ད་ཨ་ནི་སྦེ་སླབ་སླབཔ་ཨིན་པས། དེ་སྦེ་སླབ་ད་གྲུབ་ཆེན་ཏི་ལི་པ་གིས་བཏུབ་ཟེར་ཁ། དེ་ལས་ད་སྔོན་རྒྱ་གར་ནང་གི་ལུགས་སྲོལ་ལུ་ཏེ་རྩོད་པ་རྐྱབ་ད་ལུ་ད་འཛོམས་པ་འདི་ཚུ་དགོ་པས་པ། ད་ཨ་ནི་ད་ཁོང་ཕྱི་རོལ་མུ་སྟེགས་པའི་སྟོན་པ་འདི་དང་གྲུབ་ཆེན་ཏི་ལི་པ་ཁོང་ར་གཉིས་བཞུགས་ས་གི་ཁྲི་བཤམས། དེ་ལས་འཛོམས་པ་འདི་ཚུ་སྡོད་ས་གི་ཁྲི་བཤམས་སྦེ། ཏེ་དེ་ལས་ད་གྲུབ་ཆེན་ཏི་ལི་པ་དང་ཕྱི་རོལ་མུ་སྟེགས་པའི་གི་སྟོན་པ་གཉིས་འདི་ད་རྩོད་པ་རྐྱབ་ད་ལུ་ཡུདཔ་ཅིག་ཁ་ལས་སློབ་ད་གྲུབ་ཆེན་ཏི་ལི་པ་གིས་ཕྱི་རོལ་མུ་སྟེགས་པ་འདི་ཕམ་བཏང་བཏངམ་ཨིན་ཟེར་མས། དེ་འབད་ནི་འདི་གིས་རྩོད་པ་རྐྱབ་ད་ལུ་གྲུབ་ཆེན་ཏི་ལི་པ་རྒྱལ་སོང་། དེ་ལས་ད་གྲུབ་ཆེན་ཏི་ལི་པ་དང་ཕྱི་རོལ་མུ་སྟེགས་པའི་གི་སྟོན་པ་གཉིས་འདི་ད་མཐུ་དང་ནུས་པ་རྫུ་འཕྲུལ་འདི་ཚུ་འགྲན་བསྡུར་འབདཝ་མས། ད་རྫུ་འཕྲུལ་འགྲན་བསྡུར་འབད་བའི་སྐབས་ལུ་ཕྱི་རོལ་མུ་སྟེགས་སྟོན་པ་འདི་རྒྱུད་ར་ར་མེན་པས། ཏེ་ཕྱི་རོལ་མུ་སྟེགས་པའི་གི་སྟོན་པ་འདི་གིས་པཎྜི་ཏ་འདི་གིས་ཉིམ་ཏེ་དེ་ལས་ཡར་ལྟག་ལས་ཤོར་ཏེ་སྦེ་ཉིམ་གི་ལྟག་ལས་ཤོར་ཏེ་སྦེ་ཉིམ་མར་མནེམ་བཞག་ད་པས་ཟེར་མས། མར་ཉིམ་འོག་ལུ་བཙུགས་ཏེ། ཏེ་དེ་ལས་གྲུབ་ཆེན་ཏི་ལི་པ་གིས་ཉིམ་ཕུད་དེ་སྦེ་ཏེ་ཉི་མ་ར་ཉིམ་ནུབ་སྟེ་སྦེ་ད་ཨ་ནི་སྦེ་སྟོན་ད་པས། ད་ཕྱི་རོལ་མུ་སྟེགས་པའི་སྟོན་པ་འདི་གིས་ཉིམ་འོག་ལུ་བཙུགས་ཏེ་སྦེ་མནེམ་བཞགཔ་ད་ལུ་ད་ཏི་ལི་པ་གིས་ཕུད་དེ་སྦེ་བཏང་ད་ནུག། དེ་ལས་དེའི་རྟིང་མ་ལུ་ད་ཏི་ལི་པ་གིས་ད་ཅི་ཁོ་འབད་དོ་བཟུམ་སྦེ་ད་ཉིམ་གི་ལྟག་ལས་ཤོར་ཏེ་སྦེ་ཉིམ་མར་འོག་ལུ་བཙུགས་ཏེ་སྦེ་བཞག་བཞགཔ་ཨིན་ཟེར་མས། དེ་འབདཝ་ད་ཕྱི་རོལ་མུ་སྟེགས་པའི་གི་སྟོན་པ་འདི་གིས་ཏེ་ད་ཅི་ཏི་ལི་པ་གིས་ཕུད་བཏང་དོ་བཟུམ་སྦེ་ཕུད་བཏང་མ་ཚུགས་ཟེར་མས། ཏེ་ཨ་ནི་ཕྱི་རོལ་མུ་སྟེགས་པ་འདི་ཚུ་སྐྲ་རལ་གོག་ཤིག་ཤིག་སྦེ་སྡོདཔ་མས་པ། དེ་འབདཝ་ལས་བརྟེན་ད་གྲུབ་ཆེན་ཏི་ལི་པ་གིས་ཕྱི་རོལ་མུ་སྟེགས་པའི་གི་སྟོན་པ་འདི་གི་སྐྲ་འདི་བྱི་ནི་སྦེ་འབདཝ་ཨིན་མས། ཕྱི་རོལ་མུ་སྟེགས་པའི་སྟོན་པ་འདི་གིས་ཙིགཔ་ཟ་སྟེ་སྦེ་ཁ་ལས་མེ་འབར་ཏེ་སྦེ་འབདཝ་ཨིན་ཟེར་མས། ད་ཨ་ནི་ཕྱི་རོལ་མུ་སྟེགས་པའི་སྟོན་པ་འདི་གི་ཁ་ལས་མེ་འབར་བའི་སྐབས་ལུ་གྲུབ་ཆེན་ཏི་ལི་པ་གིས་ཁོ་ལྷག་པའི་གི་མེ་ཏེ་དེ་ལས་སྐུ་གཟུགས་ཁ་ལས་ཁོ་ལྷག་པའི་མེ་འབར་ཏེ་སྦེ་སྟོན་ཏེ་མས། ཏེ་ཁོ་ར་དང་ཁོ་རའི་གི་ཅ་ལ་དང་འདི་ཚུ་ག་ར་ཏེ་དེ་ལས་མེ་བསྲེགས་ཚར་ཚར་སྦེ་ད་གྲུབ་ཆེན་ཏི་ལི་པའི་གི་ཞལ་ལས་འབར་མི་གི་མེ་འདི་གིས་ཕྱི་རོལ་མུ་སྟེགས་པ་ཁོ་ར་ཁོ་རའི་གི་ཅ་ལ་ག་ར་མེ་བསྲེགས་ཚར་ཚར་སྦེ་ད་ཨ་ནི་སྦེ་འབདཝ་ད་ལུ་དེ་ལས་ཕྱི་རོལ་མུ་སྟེགས་པའི་གི་པཎྜི་ཏ་འདི་ཏེ་ད་སློབ་དཔོན་ལུ་བཟོད་པ་ཕུལ། གྲུབ་ཆེན་ཏི་ལི་པ་ལུ་བཟོད་པ་ཕུལ། དེ་ལས་སྐྱབས་སུ་འགྲོ་སྦེ་འབདཝ་ཨིན་མས། ཏེ་སངས་རྒྱས་ཆོས་དགེ་འདུན་ལུ་སྐྱབས་སུ་འགྲོ་སྦེ་སྐྱབས་འགྲོ་གི་སྡོམ་པ་དེ་ཞུ་སྦེ་འབདཝ་ཨིན་མས། དེ་ལས་གྲུབ་ཆེན་ཏི་ལི་པ་གིས་ད་ཁོ་ལུ་དབང་གནང་གདམས་ངག་གནང་སྦེ་ཏེ་སྒོམ་འབད་བཅུགཔ་ད་ལུ་ཏེ་གྲུབ་པ་ཐོབ་སྟེ་སྦེ་ཏེ་ད་གྲུབ་ཐོབ་ནག་པོ་རྒྱལ་བ་ཟེར་མི་ཅིག་ལུ་གྱུར་སོ་ཡི་ཟེར་མས། ཏེ་ད་ལྟོ་གི་བར་ན་ལུ་དུར་ཁྲོད་སེའུ་ཟེར་ལུ་ཡོད། དོ་རུང་ཚར་གཅིག་འབདཝ་ཅིག་ཁར་ལུ་ད་རྒྱ་གར་ཤར་ཕྱོགས་བང་ག་ལ་ལུ་ཨིན་པས། ད་ད་རེས་ནངས་པ་འབད་བ་ཅིན་བང་ག་ལ་དེཤ་ཁ་ཐུག་ལུ། ཨ་ནཱ་ལུ་ཏེ་ད་མི་ལེ་ཤ་ཅིག་འདུས་ཏེ་སྦེ་དོ་རུང་དེ་ནང་ཁྲོམ་སྦེ་ཡར་སོང་མས། ཧེ་མ་ཁྲོམ་འདུག། ཏེ་གྲུབ་ཆེན་ཏི་ལི་པ་གིས་དེ་ནང་ལུ་ལོ་12ཀྱི་རིང་ལུ་ད་ཏིལ་བརྡུང་ནིའི་ཚུལ་མཛད་དེ་སྦེ་ད་སྐལ་བ་དང་ལྡན་མི་འདི་ཚུ་ལུ་གསང་སྔགས་ཀྱི་ཆོས་འདི་ཚུ་གསུངས་ཏེ་སྦེ་འབདཝ་ད་ལུ་བང་ག་ལ་གི་གཡུས་ཚན་ནང་གི་མི་ག་ར་ཏེ་ཡང་དག་པ་མཁའ་སྤྱོད་ཀྱི་ཞིང་ཁམས་ལུ་འགྱོ་སྟེ་སྦེ་བང་ག་ལ་གི་གཡུས་འདི་ས་སྟོང་ཡར་སོ་བས་ཟེར་མས་པ། དོ་རུང་དེའི་རྟིང་མ་རིམ་པ་བཞིན་དུ་སྦེ་མི་རིགས་ཆགས་ཏེ་སྦེ་དོ་རུང་བང་ག་ལ་ཡུལ་འདི་ནང་ལུ་ཏེ་ད་མི་ལེ་ཤ་འདུས་ཏེ་སྦེ་སྡོད་དེ་ཨིན་པས། ད་ཨ་ནི་སྐབས་ལུ་རྒྱ་གར་ལྷོ་ཕྱོགས་ཁ་ཐུག་ལས་ད་སྒྱུ་མ་མཁན་ཟེར་ང་བཅས་འབད་བ་ཅིན་ཇ་དུ་སྟོན་མི། ཨ་ནི་སྒྱུ་མ་མཁན་ཇ་དུ་སྟོན་མི་གནམ་མེད་ས་མེད་བྱུས་ཁ་ཚ་དྲགས་ཅིག་ཏེ་འོང་ཞིནམ་ལས་ད་འདི་གིས་བང་ག་ལ་ལུ་ཏེ་སྒྱུ་མ་སྟོན་ཏེ་སྦེ་ད་སྒྱུ་མ་རྐྱབ་སྟེ་སྦེ་མིག་འཕྲུལ་རྐྱབ་སྟེ་སྦེ་ད་རུང་རྒྱལ་ཁབ་གཞན་མི་ལེ་ཤ་གི་ཏེ་རྒྱལ་སྲིད་འཕྱོག་འཕྱོགཔ་ཨིན། ཏེ་བང་ག་ལ་འདི་གཡུས་འདི་གནམ་མེད་ས་མེད་དགའ་ཏོག་ཏོ་ཕུན་སུམ་ཚོགས་ཏོག་ཏོ་ཡོད་ནི་འདི་གིས་ད་ཨ་ནི་སྒྱུ་མ་མཁན་འདི་གིས་བང་ག་ལ་གི་གཡུས་འདི་འཕྱོག་ནི་སྦེ་རྩིས་རྐྱབ་སྟེ་སྦེ་ཏེ་ཁོ་གིས་ཏེ་སྒྱུ་མ་གི་རྫས་སྔགས་འདི་བསགས་ཏེ་སྦེ་དམག་བཟུམ་སྦེ་དམག་གི་དཔུང་ཚོགས་བཟུམ་སྦེ་བཤམས་ཏེ་སྦེ་འོངམ་ཨིན་ཟེར་མས། ད་ཨ་ནི་བང་ག་ལ་གི་གཡུས་ཚན་ནང་གི་མི་འདི་ཚུ་གིས་ཏེ་རྫས་དང་སྔགས་དང་འདི་ཚུ་ལུ་བརྟེན་བཅུག་ནི་གི་ཇ་དུ་ཨིན་སྒྱུ་མ་ཨིན་མིག་འཕྲུལ་ཨིནམ་ཧ་མ་གོ་ཟེར་མས། དེ་ཧ་མ་གོ་བ་ཞིནམ་ལས་ཡ་ད་རྒྱལ་ཁབ་སོ་སོ་ཅིག་ནང་ལས་རྒྱལཔོ་ཅིག་ནང་དམག་རྐྱབ་པར་ཐོནམ་མས་སྨ་རེ་ཟེར་མནོ་སྟེ་སྦེ་གནམ་མེད་ས་མེད་འདྲོག་སྟེ་སྦེ་ཏེ་ག་ཅི་འབད་ན་མ་ཤེས་པར་དེ་ལས་ཡུདཔ་ཅིག་ཁ་ལས་ད་ཨ་ནི་བང་ག་ལ་གི་རྒྱལ་ཁབ་ཕྱེད་ཀ་དེ་ཅིག་ད་ཨ་ནི་སྒྱུ་མ་མཁན་བྱུས་ཁ་ཚ་དྲགས་དེ་གིས་ཁོ་གི་མངའ་འོག་ལུ་བཙུགས་དོ་ཡི། ད་ཨ་ནི་སྦེ་སྒྱུ་མ་མཁན་མིག་འཕྲུལ་མཁན་དེ་གིས་ཏེ་སྒྱུ་མ་གི་དམག་ལེ་ཤ་སྤྲུལ་ཏེ་སྦེ་ ད་རྒྱལ་ཁབ་ལེ་ཤ་ཅིག་ཁོ་གི་དབང་དུ་བསྡུ་གི་མ་ཚད་བང་ག་ལ་འདི་ཕྱེད་ཀ་ཁོ་གི་འོག་ལུ་བཙུགས་པའི་སྐབས་ལུ་ད་ཨ་ནི་བང་ག་ལ་གི་གཡུས་ཚན་ནང་གི་མི་ག་ར་ཏེ་འཛོམས་ཏེ་སྦེ་རྒྱལ་པོའི་ཕོ་བྲང་ནང་ལུ་འགྱོ་འགྱོཝ་ཨིན་པས། དེའི་སྐབས་ལུ་ལམ་ཁ་ལུ་ཨམ་སྲུ་ཏེ་གནམ་མེད་ས་མེད་རྔམ་ཏོག་ཏོ་འདྲོག་སི་སི་ཅིག་འོང་ཡི་ཟེར་མས། ཏེ་ཨ་ནི་ཨམ་སྲུ་འདི་གིས་ཁོང་ཆ་ཁྱབ་ལུ་དྲིཝ་མས་ཟེར་མས། ཁྱེད་ག་ཅི་འབདཝ་སྨོ་ཟེར། དེ་ལས་ཁོང་གིས་ད་བང་ག་ལ་ལུ་ཨ་ནི་སྦེ་ཏེ་དམག་བྱུང་སྟེ་སྦེ་ད་འདི་ཚུ་གིས་བང་ག་ལ་གི་རྒྱལ་ཁབ་ཕྱེད་ཀ་དབང་ཅི། ད་བང་ག་ལ་གི་དམག་གི་འཇིགས་པ་འདི་ཕར་བཟློག་ཚུགས་མི་ཅིག་ག་ཡོད་ག་སྨོ་ཟེར་དྲིཝ་ད་ལུ། ད་ཨ་ནི་ཨམ་སྲུ་འདྲོག་སི་སི་རྔམ་ཏོག་ཏོ་འདི་གིས་ང་གིས་ཤེས་ཟེར་སླབ་ཨིན་པས་ཟེར་མས། ཏེ་ག་ཡོད་སྨོ་ཟེར་དྲིཝ་ད་ལུ། ད་ཨ་ནི་ཨམ་སྲུ་འདྲོག་སི་སི་འདི་གིས་ངེ་གི་ཕོ་རྒནམ་ལུ་དམག་དཔོན་སྦེ་འབད་བཅུག་སྟེ་སྦེ་འབདཝ་འདྲ་བ་ཅིན་ཏེ་བང་ག་ལ་གི་ད་ཨ་ནི་དམག་ག་ར་ཕར་བཟློག་ཚུགས་ཟེར་སླབ་མས་ཟེར་མས། ད་འདི་ཨམ་སྲུ་འདི་མཁའ་འགྲོ་མ་ཨིན། ཏེ་དེ་ལས་ཨ་ནི་བང་ག་ལ་གི་མི་འདི་ཚུ་གིས་དེ་འབད་བ་ཅིན་ཁྱོད་ཀྱི་ཕོ་རྒནམ་ག་ཏེ་ཡོད་སྨོ་ཟེརཝ་ད། ཨམ་སྲུ་འདི་གིས་ངེ་གི་ཕོ་རྒནམ་འདི་དུར་ཁྲོད་ནང་ལུ་ཤིང་ཤ་བའི་གི་སྡོང་པོ་གནམ་མེད་ས་མེད་སྦོམ་ཅིག་ཁ་ལུ་ད་ཤིང་ཤ་བའི་གི་ཡལ་ག་རྟ་ཡི་གི་མཇུག་མ་གི་སྐུདཔ་བཟུམ་ཅིག་ཏེ་དེ་ལས་འཐག་སྟེ་སྦེ་ཨ་ནི་ཁ་ལུ་རོ་བཏགས་ཏེ་སྦེ་ད་ཨ་ནི་གི་ལྟག་ལས་ཕར་ཏེ་བྱ་བཟུམ་སྦེ་ལྡིང་སྟེ་སྦེ་ད་འཆམ་རྐྱབ་ཞབས་ཁྲ་རྐྱབ་སྦེ་ཨ་ནི་སྦེ་གར་བྱེད་དེ་ཡོད་ཟེར་སླབ། ད་ཤིང་འདི་གི་སྡོང་པོ་འདི་གནམ་མེད་ས་མེད་སྦོམ་ཨིན་འདུག་མས། དཔག་ཚད་ཟེར་བ་ཅིན་གནམ་མེད་ས་མེད་ཕར་རྒྱ་ཆེ་ཏོག་ཏོ་ཨིན། ང་བཅས་ར་གི་ལག་པའི་གི་འདོམ་500་དེ་ཅིག་ལུ་དཔག་ཚད་གཅིག་དེ་ཅིག་ཟེར་སླབ་ཨིན། ཡལ་ག་ཟེར་བ་ཅིན་ཤིང་གི་ཞལ་ལག་སླབ་ཨིན། ཨ་ནི་ཤིང་གི་ཞལ་ལག་འདི་གི་སྦོམ་ཆུང་འདི་རྟ་ཡི་མཇུག་མ་གི་སྐུདཔ་བཟུམ་ཅིག་ཨ་ནི་འཐག་སྦེ་བཏགས་སྦེ་ད་ཨ་ནཱ་ཁ་ལས་ཕར་གར་མཛད་སྦེ་ད་འཆམ་རྐྱབ་ཨ་ནི་སྦེ་བཞུགས་ཏེ་སྦེ་ཡོད་ཟེར་སླབ། དེ་ལས་བང་ག་ལ་གི་གཡུས་ཚན་ནང་གི་མི་འདི་ཚུ་ཡིད་མ་ཆེས་པར་མོ་གིས་སླབ་མི་འདི་ལུ་མཁའ་འགྲོ་མ་འདི་གིས་སླབ་མི་འདི་ལུ་མཁའ་འགྲོ་མ་ཨིནམ་མ་ཤེས་པར་དེ་འབད་ནི་འདི་ཡིད་མ་ཆེས་པར་ཏེ་བལྟ་བར་འགྱོཝ་ད་ལུ་ཨིན་པས་ཟེར་སླབ་མས། ཨིན་པས་ཟེར་ཁོ་གིས་སླབ་དོ་བཟུམ་སྦེ་སྡོད་ནུག་ཟེར་ཨིན་པས། ད་ཤིང་ཤ་སྦོམ་ཅིག་ཁ་ལུ་ཏེ་རྟ་ཡི་མཇུག་མ་གི་སྐུདཔ་བཟུམ་གྱི་ཐགཔ་ཅིག་བཏགས། ཨ་ནི་ཁ་ལུ་ཐགཔ་འདི་ཁ་ལུ་རོ་བཏགས་ཏེ་སྦེ་ཨ་ནི་ཁ་ལུ་ཏེ་འཕུར་ཏེ་སྦེ་ད་ཨ་ནི་སྦེ་སྡོད་ནུག་ཟེར་ཨིན་པས། ཏེ་དེ་ལས་ད་ཨ་ནི་བང་ག་ལ་གཡུས་ཚན་ནང་གི་མི་འདི་ཚུ་གིས་གྲུབ་ཆེན་ཏི་ལི་པ་ཚུ་སྤྱན་འདྲེན་ཏེ་སྦེ་ཏེ་ཁོ་གིས་དེ་ལས་ཨ་ནི་གྲུབ་ཆེན་ཏི་ལི་པའི་གི་ཏིང་ངེ་འཛིན་གྱི་ནུས་པ་གིས་ཏེ་ད་ཇ་དུ་རྐྱབ་མི་སྒྱུ་མ་མཁན་འདི་གིས་དམག་སྦེ་སྤྲུལ་མི་གི་སྒྱུ་མ་འདི་ཚུ་ག་ར་ཕར་མེདཔ་བཟོ་བཏང་ཡི་ཟེར་མས། དེ་ལས་སྒྱུ་མ་མཁན་སྒྱུ་མ་སྤྲུལ་མི་ཇ་དུ་རྐྱབ་མི་ཁོ་ར་ཡང་བཙོན་སྦེ་བཟུང་སྟེ་སྦེ་བཅིངས་ཏེ་སྦེ་ཏེ་འབད་ཡི་ཟེར་མས། ཏེ་ཨ་ནི་སྒྱུ་མ་མཁན་ཇ་དུ་རྐྱབ་མི་འདི་གིས་ཏེ་ད་ཏི་ལི་པ་འདི་གྲུབ་པ་ཅིག་གྲུབ་ཐོབ་ཅིག་ཨིནམ་ཧ་གོ་སྟེ་སྦེ་རྒྱུ་མཚན་འདི་ཧ་གོ་སྟེ་སྦེ་ཏེ་གྲུབ་ཆེན་ཏི་ལི་པ་ལུ་དད་པ་དང་མོས་གུས་སྐྱེས། ཏེ་ད་གྲུབ་ཆེན་ཏི་ལི་པ་ལས་གདམས་ངག་འདི་ཚུ་ཞུ་སྦེ་འབདཝ་ད་ལུ་ད་ཨ་ནི་ད་སྒྱུ་མ་མཁན་འདི་ད་འཇའ་ལུས་ཐོབ་ཡར་སོ་ཡི་ཟེར་མས། དེ་ལས་བང་ག་ལ་གི་གཡུས་ཚན་ནང་གི་མི་མང་ཤོས་ཅིག་འཇའ་ལུས་ཐོབ་ཡར་སོ་ཡི་ཟེར་མས། འཇའ་ལུས་ཟེར་བ་ཅིན་ཏེ་ང་བཅས་ར་སྐུ་གཟུགས་ད་ཨ་ནི་འཇའ་ཚོན་གྱི་རྣམ་པ་བཟུམ་སྦེ་ཏེ་དེ་ལས་ཡུདཔ་ཅིག་ཁ་ལས་མཐོང་ནི་ཟེར་མི་ཨ་ནི་སྦེ་ཏེ་ད་འཇའ་ཚོན་བཟུམ་སྦེ་བྱུང་འདུག་མས། ད་ཨ་ནི་ཐོབ་ཡར་སོ་ཡི་ཟེར་མས། ད་ཨ་ནི་སྐབས་ལུ་ཏེ་བང་ག་ལ་ལུ་ད་མཁའ་སྤྱོད་ལུ་ཞིང་ཁམས་ལུ་འགྱོ་མི་ལེ་ཤ་ཅིག་ཐོན་ཏེ་ལགས་སོ། མཆོག་ཏུ་མི་འགྱུར་བདེ་བའི་དངོས་པོ་རྣམས། སྲིད་ཞིའི་རྣམ་རོལ་གཅིག་ཏུ་ལེགས་སྟོན་པ། ཁྱབ་བདག་དམ་པའི་མགོན་པོ་བཅོམ་ལྡན་འདས། རྡོ་རྗེ་འཆང་དབང་ཞབས་ལ་ཕྱག་བགྱི། ད་གྲུབ་ཆེན་ཏི་ལི་པའི་གི་རྣམ་ཐར་འཕྲོ་མཐུད་དེ་ཞུ་ནི། རྒྱ་གར་གྱི་ཡུལ་མཉན་ཡོད་ནང་ལུ་ཏེ་ཆང་བཙོང་མི་ཉི་མ་འོད་ཟེར་མི་ཅིག་ཡོད་པས་ཟེར་མས། ད་ཨ་ནི་གི་ཆང་འདི་གནམ་མེད་ས་མེད་ཞིམ་ཏོག་ཏོ་ལེགས་ཤོམ་ཡོད་དོ་མས། ལྷ་ཡི་གི་བདུད་རྩི་བཟུམ་སྦེ་ཡོད་དོ་མས། དེ་འབདཝ་ལས་བརྟེན་ཏེ་རྒྱ་གར་མཉན་ཡོད་ཀྱི་མི་ག་ར་གིས་ཨ་ནི་ཆང་བཙོང་མི་ཉི་མ་འོད་ཀྱི་ཆང་འདི་ལྷ་ཡི་གི་བདུད་རྩི་ཅོག་ར་འཐད་གནམ་མེད་ས་མེད་ཞིམ་ཏོག་ཏོ་ཨིན་ཟེར་ཏེ་ཉོ་མི་ལེ་ཤ་ཐོན་ཏེ་སྦེ་ད་ཆང་གི་རིན་ཡང་ཏེ་ད་ཁྱད་ག་ཅི་ལོ་ཆང་གི་རིན་ཡང་ལེ་ཤ་ཐོབ་སྟེ་སྦེ་འབདཝ་ཨིན་མས། དེ་འབད་ནི་དེ་གིས་ད་མོ་གིས་ཆང་ཉོ་མི་གནམ་མེད་ས་མེད་ཁེབ་ས་ལེ་ཤ་ཐོབ་འབད་ནི་དེ་གིས་ཨ་ནི་ཆང་བཙོང་མི་ཉི་མ་འོད་ཟེར་མི་འདི་དུས་རྒྱུན་དུ་ཆང་གི་ལཱ་འབད་དེ་སྦེ་ཏེ་ལུས་སོ་བས་ཟེར་ཨིན་པས། ད་ཚར་གཅིག་འབདཝ་ཅིག་ཁར་ཨ་ནི་ཆང་བཙོང་མི་ཉི་མ་འོད་ཀྱི་བུ་འདི་ད་ཤིང་འཐུ་བར་འགྱོ་འགྱོཝ་མས། ད་ཨ་ནི་ཤིང་འཐུ་བར་རྒྱབ་ཐེ་ཡི་གི་རྟིང་མ་ལུ་ད་གྲུབ་ཆེན་ཏི་ལི་པ་གིས་ཏེ་རྣལ་འབྱོར་པའི་གི་ཆ་ལུགས་སྦེ་ད་ཨ་ནི་ད་ཆང་བཙོང་མི་ཉི་མ་འོད་འབད་སར་འོངམ་མས། ཆང་བཙོང་མི་ཉི་མ་འོད་ཀྱི་ཁྱིམ་ནང་ཁོག་ནང་འཛུལ་འཛུལཝ་མས། ཏེ་དེ་ལས་ཨ་ནི་ཆང་བཙོང་མི་ཉི་མ་འོད་ཀྱིས་ཏེ་ཆང་གི་རྫམ་ཧོ་ཁ་བཏོན་བཏང་བཏངམ་མས། ད་ཨ་ནི་འབདཝ་ད་ཆང་ག་ར་འཛག་སྟེ་སྦེ་ཆང་མེདཔ་ཡར་སོ་ཡི། དེ་ལས་ཆང་བཙོང་མི་ཉི་མ་འོད་འོང་སྟེ་སྦེ་ ཏེ་མོ་གིས་ཆང་གི་རྫམ་འདི་གཤམ་ལས་འཛག་མཐོང་། ཆང་གི་རྫམ་འདི་འོག་ལས་དོང་བཏོལ་མཐོང་སྟེ་སྦེ་དེ་གིས་མོ་གནམ་མེད་ས་མེད་ཏེ་ཙིགཔ་ཟ་སྟེ་སྦེ་ད་ཨ་ནི་ད་ཏི་ལི་པ་ལུ་གྲུབ་ཆེན་ཏི་ལི་པ་ལུ་དྲངས་ཏེ་སྦེ་ཏི་ལི་པ་གིས་རྣལ་འབྱོར་པའི་ཆ་ལུགས་སྦེ་བྱོན་བྱོནམ་མས། ཨ་ནི་ཁོ་ལུ་དྲངས་ཞིནམ་ལས་ཏེ་སྒོ་ཁར་བཏོན་བཏང་ཡི་ཟེར་མས་གྲུབ་ཆེན་ཏི་ལི་པ། དེ་ལས་དེ་ནང་མོ་ངུ་སྦེ་སྡོདཔ་ད་ལུ་ཏེ་དེ་ཅིག་བར་ན་བུ་འདི་འོང་མས། བུ་འདི་འོང་སྦེ་ཏེ་ཁྱོད་དེ་སྦེ་ག་ཅི་སྦེ་ངུཝ་སྨོ་ཟེར་སླབ་ད་ལུ་ད་ངེ་གི་ཆང་འདི་འོག་ལས་ཏེ་དོང་བཏོལ་ཏེ་སྦེ་ཆང་ག་ར་མེདཔ་བཏང་འདུག་ཟེར་ཏེ་ཨ་ནི་སྦེ་སླབ་སླབ་མས། ད་དེ་འབད་བ་ཅིན་ད་རྣལ་འབྱོརཔ་འདི་བསད་བཏང་ཐབས་དྲག་ཟེར་བུ་འདི་གིས་ཨ་ནི་སྦེ་སླབ་ད་ལུ་ཏེ་དེ་ལས་ད་གྲུབ་ཆེན་ཏི་ལི་པ་གིས་བྱི་ལུ་ལུ་སྤྲུལ་ཏེ་སྦེ་དོ་རུང་ཆང་ཧ་ཡོད་མི་འདི་ཏེ་དེ་ལས་མར་བཏོན་བཏང་བཏངམ་མས། ད་རྫམ་དོང་བཏོལ་ཏེ་སྦེ་ཨ་ནི་སྦེ། དེ་ལས་བུ་འདི་དང་ཨ་ནི་ཆང་བཙོང་མི་གཉིས་མི་ཁོང་ཁ་བསྡོམས་ཏེ་སྦེ་ཏེ་ད་གྲུབ་ཐོབ་ལུ་ག་དེམ་ཅིག་ཏེ་དྲང་བརྡུང་འབད་ས་ཅིག་རུང་ཏེ་ག་ཅི་ལཱ་ཁག་མ་ཚུགས་ཟེར་མས། གྲུབ་ཆེན་ཏི་ལི་པ་ལུ་ཁོང་གཉིས། དེ་ལས་ད་ཨ་ནི་ཆང་བཙོང་མི་གི་ཨམ་ཉི་མ་འོད་འདི་ཆང་བཙོང་ནི་མེད་པར་ཡུདཔ་ཅིག་ར་ཟ་ནི་མེད་འཐུང་ནི་མེད་སྦེ་ཏེ་འུ་སྡུག་ཐང་ཆད་སྦེ་ཉམ་ཐག་སྟེ་སྡོད། ཏེ་ཨ་ནི་སྦེ་སྡོདཔ་ད་ལུ་དོ་རུང་ལོག་གྲུབ་ཆེན་ཏི་ལི་པ་གིས་ཧེ་མ་བྱོན་མི་གི་རྣལ་འབྱོརཔ་དེ་གི་ཆ་ལུགས་སྦེ་བྱོན་སྦེ་འབད་ཞིནམ་ལས་ད་ཨ་ནི་ཆང་བཙོང་མི་ཉི་མ་འོད་ལུ་ཏེ་ཁྱོད་ག་ཅི་སྦེ་དེ་སྦེ་འུ་སྡུག་ཐང་ཆད་སྦེ་སྡོདཔ་སྨོ་ཟེར་དྲིས་དྲིསཔ་མས། ད་ཨ་ནི་འབདཝ་ད་མོ་གིས་སླབ་མས་ཟེར་མས། ང་དེ་སྦེ་མ་སྡོད་པར་ཁྱོད་ཀྱིས་ངེ་གི་ཆང་འདི་ཏེ་ག་ར་མེདཔ་བཏང་ཨ་ནི་སྦེ་འབད་ད་ཡི་ཟེར། དེ་འབདཝ་ལས་ཏེ་ཨ་ནི་ལས་འགོ་བཙུགས་ཏེ་སྦེ་ཏེ་དེ་ལས་ངེ་གི་ཆང་ལུ་བྱི་ལ་གིས་གནོད་དེ་སྦེ་ད་ཆང་བཙོང་ནི་མེད་པར་ཟ་ནི་མེད་འཐུང་ནི་མེད་སྦེ་ད་ཨ་ནི་སྦེ་དཀའཝ་སྤྱད་སྡོདཔ་ཨིན། ད་ཨ་ནི་སྦེ་སླབ་ད་ལུ་ཏེ་དེ་ལས་ད་རྣལ་འབྱོརཔ་འདི་གིས་ད་གྲུབ་ཆེན་ཏི་ལི་པ་ཨིན་པས། ཨ་ནི་གྲུབ་ཆེན་ཏི་ལི་པ་གིས་ཏེ་ཆང་བཙོང་མི་ཉི་མ་འོད་ལུ་ཁྱོད་ངུ་མི་དགོ། ཁྱོད་ར་ཆང་གི་རྫམ་འདི་ནང་ལོག་ད་ར་བལྟ། ཆང་ཡོད་ཡོད་ཟེར་གསུངམ་ད་ལུ་ཏེ་དེ་ལས་ཨ་ནི་ཆང་བཙོང་མི་ཉི་མ་འོད་ཀྱིས་ད་ཁོ་གིས་གསུངས་མི་འདི་བདེན་ག་མས་ཟེར་མནོ་སྟེ་སྦེ་ཏེ་དེ་ལས་ཆང་གི་རྫམ་འདི་ཁ་ཕྱེ་བལྟ་དོ་ཨིན་པས། བལྟཝ་ད་ལུ་ཆང་ཧེ་མ་བ་ཞིམ་ཧེ་མ་བ་ཕུན་སུམ་ཚོགསཔ་ཏེ་འདུག་ཟེར་མས། དེ་ལས་ཨ་ནི་ཆང་འདི་ཉོ་མི་ལེ་ཤ་འོང་སྟེ་སྦེ་ཏེ་རིན་ལེ་ཤ་ཐོབ་ཅི་ཟེར་མས། ཏེ་དེ་ལས་ད་མོ་གྲུབ་ཆེན་ཏི་ལི་པ་ལུ་དད་དེ་སྦེ་ད་གསོལཝ་བཏབ་ད་ལུ་ཏེ་དེ་ལས་གྲུབ་ཆེན་ཏི་ལི་པ་གིས་མོ་ལུ་དབང་དང་གདམས་ངག་འདི་ཚུ་གནང་རྗེས་སུ་བཟུང་སྦེ་ཏེ་འབད་དེ་སྦེ་མོ་ཡང་ལམ་བསྒོམ་སྟེ་སྦེ་ད་གྲུབ་ཐོབ་སྒྲོན་མ་འཛིན་པ་ཟེར་མི་གི་གྲུབ་ཐོབ་དེ་ལུ་འགྱུར་སོ་ཡི་ཟེར་མས། ཨ་ནི་ད་ལྟོ་ཡང་ཏེ་སོ་སོ་གླིང་གི་དུར་ཁྲོད་ནང་ལུ་བརྟུལ་ཞུགས་ཀྱི་སྤྱོད་པ་མཛད་དེ་སྦེ་བཞུགས་ཡོད་ཟེར། ད་སྒྲོན་མ་འཛིན་པ་ཟེར་མི་འདི་ཨ་ནི་གྲུབ་ཐོབ་དེ་གི་མིང་ཨིན་པས། ད་རྒྱ་གར་བྱང་ཕྱོགས་ཁ་ཐུག་ལུ་ཤན་པ་ཏེ་སེམས་ཅན་བསད་ཅི་ར་ཏེ་ནོར་གླང་མ་ཧེ་ར་ལུག་འདི་བསད་ཅི་ར་ཏེ་ཟ་སྡོད་མི་རོགས་ལུ་བཙོང་ཨ་ནི་སྦེ་ཏེ་དེ་ལུ་འཚོ་སྐྱོང་འཐབ་སྡོད་མི་ཤན་པ་བདེ་བྱེད་ཟེར་མི་ཅིག་ཡོདཔ་ཨིན་ཟེར་མས། ད་ཨ་ནི་འདུལ་ནི་གི་དུས་ལ་བབ་སྟེ་སྦེ་ད་གྲུབ་ཆེན་ཏི་ལི་པ་ཨ་ནི་ཤན་པ་འདི་འབད་སར་བྱོན་ཅི། ཏེ་ཤན་པ་འདི་ལུ་གྲུབ་ཆེན་ཏི་ལི་པ་གིས་ང་ལུ་ཤ་ཅིག་གནང་ཟེར་ཤ་ལྷོང་ལྷོངམ་མས། ད་ཨ་ནི་ཤན་པ་འདི་གིས་མ་ཁེབས་པའི་གི་བྱིན་མ་བཏུབ་པས་ཟེར་མས། བྱིན་མ་བཏུབ་པར་ཁོ་སྒོ་ཁར་ཡར་སོ། དེ་ལས་ཁོ་སྒོ་ཁར་རྒྱབ་ཐལཝ་ད་ལུ་གྲུབ་ཆེན་ཏི་ལི་པ་གིས་ཁོ་གི་ཤན་པ་འདི་གི་བུ་འདི་བསད་དེ་སྦེ་རོ་འདི་རྫམ་ནང་བཙུགས་ཞིནམ་ལས་བཞག་སྦེ་ཏེ་བྱོན་བྱོནམ་མས། བྱོན་སོཔ་མས། དེ་ལས་དེ་ཅིག་བར་ན་ཨ་ནི་ཤན་པ་འདི་ལོག་སྟེ་སྦེ་འོངམ་ད་ལུ་ཁོ་བུ་འདི་ག་ཏེ་མིན་འདུག། དེ་ལས་ཐབ་ཁར་ཡོད་མི་གི་རྫམ་འདི་ཁ་ཕྱེ་བལྟཝ་ད་ལུ་ད་ཤ་བཙོ་བཙོ་འོང་བལྟ་དགོ་པས་ཟེར་མནོ་སྟེ་སྦེ་བལྟཝ་ད་ལུ་ཨ་ནི་ད་རྫམ་འདི་ནང་ལུ་ཁོ་རའི་གི་བུ་འདི་མཐོང་ཐོབ་ཨིན་ཟེར། བུ་མཐོང་སྟེ་སྦེ་དེ་ལས་ཡ་ངེའི་བུ་འདི་དེ་ནང་བཙོ་ད་འདུག་ཟེར་ངུ་ད་འདུག། ཨ་ནི་སྦེ་འདི་གི་སེམས་ཁར་གནམ་མེད་ས་མེད་ཚ་གྱང་འབག་སྟེ་སྦེ་ཉིནམ་བདུན་ཟེར་མི་འདི་ལྟོ་ཡང་མནོ་བསམ་བཏང་ནི་མེད། ཇ་དང་འདི་ཚུ་ཡང་མནོ་བསམ་བཏང་ནི་མེད་པར་ཞག་བདུན་ཏེ་ཨ་ནི་སྦེ་ཡར་སོ་ཡི་ཟེར་མས། ཏེ་ཞག་བདུན་བཞེས་སྒོ་མ་ཟ་བར་ཨ་ནི་སྦེ་སྡོད་ནི་འདི་གིས་ཏེ་ཉམས་འདི་ཚུ་ག་ར་ཤོར་རུ་ཏོ་ཁོ་ཁོ་སྦེ་སྡོད་དེ་མས་ཨ་ནི་ཤན་པ། ཏེ་ཨ་ནི་སྦེ་སྡོདཔ་ད་ལུ་གྲུབ་ཆེན་ཏི་ལི་པ་གིས་ད་ཨ་ནི་ཤན་པ་འདི་ད་ངུ་སྡོད་ས་ལུ་བྱོན་ཏེ་སྦེ་ཏེ་ཁྱོད་ག་ཅི་འབད་སྨོ་ཟེར་གསུངས་ནུག། ཨ་ནི་ཤན་པ་འདི་གིས་ངེ་གི་བུ་ཁྱོད་ཀྱིས་བསད་ད་ཨ་ནི་སྦེ་འདི་ང་ཨ་ནི་སྦེ་སྡུག་བསྔལ་ཕོག་སྟེ་སྦེ་ངུ་ཡི་ཟེར་ཞུཝ་ད་ལུ་ཁྱོད་ཁྱོད་ར་གི་བུ་གཅིག་བསད་པ་ལུ་སྡུག་བསྔལ་ཨ་ནེམ་ཆེ་བ་ཅིན་ཏེ་ཤན་པ་ཁྱོད་ཀྱིས་རོགས་ཀྱི་བུ་ཏེ་དེ་ལས་ག་ར་ཁྱོད་ཀྱིས་བསད་སྡོདཔ་མས་ཟེར། ཏེ་དེ་ཚུ་ལུ་ཏེ་སྡུག་བསྔལ་ཁྱོད་དེ་བ་བརྒྱ་འགྱུར་སྟོང་ལས་བརྒལ་ཆེཝ་སྦེ་འོང་ཟེར། ཁྱོད་བུ་གཅིག་བསད་པ་ལུ་སྡུག་བསྔལ་ཨ་ནི་ཚུ་ཚུ་ཨིན། གཞན་མི་རོགས་བུ་ལེ་ཤ་བསདཔ་མས། ཨ་ནི་ལུ་དེ་ཚུ་ཚུ་གི་དེ་བ་ལྷག་པའི་གི་སྡུག་བསྔལ་ལེ་ཤ་འོང་། དེ་འབད་བ་ཅིན་ད་རང་གི་བུ་བསད་པ་ལུ་དེ་ཚུ་ཚུ་སྡུག་བསྔལ་འདུག། སྡུག་བསྔལ་དེ་ཚུ་ཚུ་འབད་བ་ཅིན་གཞན་གྱི་བུ་བསད་པ་ལུ་ཏེ་སྡུག་བསྔལ་ལོག་སྦྱོར་སླབ་མི་ཚུགས་པས་ཟེར། ཏེ་སྡུག་བསྔལ་དེ་སྦེ་ཡོད་བཞིན་དུ་ཁྱོད་ཀྱིས་ཁྱོད་རའི་གི་ཟ་ནི་དང་འཐུང་ནི་གི་དོན་དག་ལུ་ཨ་ནི་རོགས་ཉེས་པ་མེད་པའི་གི་སེམས་ཅན་འདི་ཚུ་ག་ཅི་སྦེ་བསདཔ་སྨོ་ཟེར། ཏེ་གྲུབ་ཆེན་ཏི་ལི་པ་གིས་ཨ་ནི་སྦེ་གསུངས་སོ། ད་ཨ་ནི་སྦེ་གསུངམ་ད་ལུ་ཨ་ནི་ཤན་པ་འདི་གིས་སླབ་ཨིན་ཟེར་མས། ད་ངེ་གི་བུ་ཆུང་མ་འདི་ནཱ་ལས་ཕར་ད་ང་སེམས་ཅན་བསད་ནི་སྤང་ནི་སེམས་ཅན་མི་བསད་ཟེར། ད་ཨ་ནི་སྦེ་ད་སེམས་ཅན་མི་བསད་ནི་སྦེ་ཁས་བླངས་དམ་བཅའ་ཕུལ་ཚརཝ་ད་ལུ་ཏེ་གྲུབ་ཆེན་ཏི་ལི་པ་གིས་ད་ཁོ་གི་བུ་བསད་དེ་སྦེ་རྫམ་ནང་བཙུགས་བཞག་མི་འདི་ ཏེ་ཧེ་མ་ཨ་རྟག་ཁ་ལུ་ག་ཨིནམ་སྦེ་ཏེ་དེ་ལུ་བཟོ་གནང་སྦེ་འབདཝ་ཨིན་ཟེར་མས། དེ་གི་ཤན་པ་དེ་གནམ་མེད་ས་མེད་སེམས་དགའ་ར་ཏེ་སློབ་དཔོན་ལུ་གནམ་མེད་ས་མེད་དད་པ་དང་མོས་གུས་སྐྱེས་ཏེ་སྦེ་ཏེ་སློབ་དཔོན་གྱི་ཞབས་ལུ་གཏུགས། ད་གྲུབ་ཆེན་ཏི་ལི་པའི་གི་ཞབས་ལུ་ཕྱག་འཚལ་ཨ་ནི་འབདཝ་ད་ལུ་ཏེ་ད་གྲུབ་ཆེན་ཏི་ལི་པའི་གིས་ཨ་ནི་ཤན་པ་དེ་རྗེས་སུ་བཟུངམ་ད་ལུ་ཏེ་མཐའ་མཇུག་ལུ་ཨ་ནི་ཤན་པ་དེ་ཏེ་གྲུབ་ཐོབ་མཁས་དྲགས་ཏེ་དེ་ལས་གྲུབ་ཐོབ་ཅིག་ལུ་འགྱུར་སོ་ཡི་ཟེར་མས། ཨ་ནི་གྲུབ་ཐོབ་ལུ་འགྱུར་ཏེ་སྦེ་ད་ལྟོ་ཡང་ཏེ་དེ་ལས་རྒྱ་གར་ནང་གི་སྲིན་པོའི་གི་གླིང་ཟེར་མི་གི་གཡུས་ཚན་འདི་ནང་ལུ་ད་ལྟོ་ཡང་བཞུགས། ད་རུང་ཚར་ཅིག་འབདཝ་ཅིག་ཁར་ལུ་ད་ཤྲི་ན་གར་ཟེར་མི་འདི་ནང་ཨིན་མས། རྒྱ་གར་གྱི་གྲོང་ཁྱེར། ཏེ་ཨ་ནཱ་ལུ་ད་ཞབས་ཁྲ་གནམ་མེད་ས་མེད་ལེགས་ཤོམ་སྦེ་འཐེན་མི། ད་རེས་ནངས་པ་འབད་བ་ཅིན་སིང་གར་ཨིན་མས་ཞབས་ཁྲ་འཐེན་མི། ཨ་ནི་ཞབས་ཁྲ་གནམ་མེད་ས་མེད་ལེགས་ཤོམ་སྦེ་འཐེན་མི་འཐེན་པའི་ཁར་ལུ་ཏེ་ང་རྒྱལ་ཡོད་མི་གི་ཞབས་ཁྲ་འཐེན་མི་ཅིག་ཡོདཔ་ཨིན་ཟེར་མས། ཨ་ནི་ཁོ་གི་ཞབས་ཁྲ་འདི་ལུ་ད་ཨ་ནི་རྒྱ་གར་ནང་གི་མི་འདི་ཚུ་གིས་གནམ་མེད་ས་མེད་དགའ་དོ་ཨིན་པས། དེ་འབད་ནི་འདི་གིས་ཏེ་ཁོ་གི་ཞབས་ཁྲ་འདི་ཉན་མི་གནམ་མེད་ས་མེད་འོང་དོ་ཨིན། དེ་འབདཝ་ལས་ཏེ་ཨ་ནི་རྒྱ་གར་གྱི་གྲོང་ཁྱེར་ཤྲི་ན་གར་ལུ་ཡོད་མི་གི་ཞབས་ཁྲ་འཐེན་མི་མི་འདི་ཏེ་གནམ་མེད་ས་མེད་ཏེ་དེ་ལུ་ཏི་རུ་ད་ཁོ་གིས་ཞབས་ཁྲ་འཐེནམ་ད་མི་ལེ་ཤ་སྤུངས་འབད་ནི་འདི་གིས་དེ་གི་གླ་ཏི་རུ་ལེ་ཤ་ཐོབ་དོ་ཨིན་ཟེར་མས། དེ་ལས་གྲུབ་ཆེན་ཏི་ལི་པ་གིས་ཨ་ནི་ད་ཞབས་ཁྲ་འཐེན་མི་འདི་བདུད་འདུལ་ལ་བབས་ཟེར་ཏེ་སྦེ་ད་ཁོ་ཁྲོམ་གྱི་སྦུག་ལུ་ཏེ་དེ་ལས་ད་ལྟདམོ་བསྟན་ཏེ་སྦེ་ཞབས་ཁྲ་འཐེན་ཏེ་སྦེ་བཞུགསཔ་ད་སྡོདཔ་ད་ལུ་ཨ་ནི་གྲོང་ཁྱེར་ནང་གི་མི་ཞབས་ཁྲ་འཐེན་མི་འདི་ཏེ་གྲུབ་ཆེན་ཏི་ལི་པ་གིས་ཁོ་བཟུམ་མའི་གི་ཞབས་ཁྲ་འཐེན་ཚུགས་མི་གི་ཕོ་རྒས་མི་སོ་སོ་ཅིག་ལུ་སྤྲུལ་ཏེ་སྦེ་ཏེ་ཕར་ས་གོ་སོ་སོ་ཅིག་ནང་ལུ་དོ་རུང་ཨ་ནི་ཁོ་བཟུམ་མའི་ཞབས་ཁྲ་འཐེན་སྦེ་ཨ་ནི་སྦེ་བཞུགས་བཞུགསཔ་ཨིན་ཟེར། ཏེ་ཨ་ནི་འབདཝ་ད་ལུ་ཨ་ནི་རྒྱ་གར་གྱི་གྲོང་ཁྱེར་ཤྲི་ན་གར་ནང་ལུ་ཡོད་མི་གི་ཞབས་ཁྲ་འཐེན་མི་གི་མཁས་མཆོག་འདི་ད་ཨ་ནི་ཏི་ལི་པའི་སྤྲུལ་པ་ད་ཏི་ལི་པ་གིས་ཞབས་ཁྲ་འཐེན་མི་ཁོ་བཟུམ་ཅིག་ལུ་སྤྲུལ་ཏེ་ཡོདཔ་སྨོ། ཨ་ནི་དང་ཁོང་གཉིས་ཏེ་དེ་ལས་ད་ཞབས་ཁྲ་འཐེན་ནི་ག་མཁས་ག་བལྟ་སྟེ་སྦེ་ཏེ་ད་ཞབས་ཁྲ་འཐེན་ནི་ག་དྲག་པས་ན་བལྟ་དོ་ཨིན་པས། ད་འགྲན་བསྡུར་འབདཝ་ཨིན། ཏེ་འགྲན་བསྡུར་འབདཝ་ད་ལུ་གྲུབ་ཆེན་ཏི་ལི་པ་ལུ་ད་ཨ་ནི་རྒྱ་གར་ནང་གི་ཞབས་ཁྲ་འཐེན་ནི་མཁས་མཆོག་འདི་གིས་འགྲན་ཟླ་འབད་མ་ཚུགས་ཟེར་མས། དེ་འབདཝ་ལས་བརྟེན་ཏེ་ད་ཨ་ནི་ད་ཤྲི་ན་གར་གྱི་གྲོང་ཁྱེར་ནང་གི་ཞབས་ཁྲ་འཐེན་མི་གི་མི་འདི་ཡ་ད་ང་དང་འགྲན་བསྡུར་འབད་མི་འདི་མི་འདི་མེན་པས། ལྷ་ཨིན་ན་ཀླུ་ཨིན་ན་ག་ཨིན་ན་མནོ་སྟེ་སྦེ་ཏེ་མནོ་བསམ་བཏང་སྡོདཔ་ད་ད་གྲུབ་ཆེན་ཏི་ལི་པའི་གིས་ཁོ་རའི་གི་སྐུ་ག་ཨིན་མི་ངོ་མ་འདི་ཏེ་ཁོང་ཆ་ཁྱབ་ལུ་བསྟན་གནང་ནུག་པ་ཨིན་ཟེར་མས། ཏེ་བསྟན་གནངམ་ད་ལུ་ཁོང་ཡང་ཏེ་ཧེང་སྐལ་ར་ཏེ་དེ་ལས་རྫུ་འཕྲུལ་ལུ་དད་དེ་སྦེ་ད་རྗེས་སུ་བཟུང་གནང་ཟེར་གྲུབ་ཆེན་ཏི་ལི་པ་ལུ་གསོལཝ་བཏབ་དོ་མས། ཨ་ནི་ཞབས་ཁྲ་འཐེན་མི་གི་མི་འདི་གིས། ཨ་ནི་གསོལཝ་བཏབ་ད་ལུ་ཏེ་གྲུབ་ཆེན་ཏི་ལི་པ་གིས་ཨ་ནི་ཤྲི་ན་གར་ནང་གི་ཞབས་ཁྲ་འཐེན་མི་གི་བུམོ་འདི་ཏེ་རྗེས་སུ་བཟུང་སྟེ་གྲུབ་པ་ཐོབ་སྦེ་ཡར་སོ་ཡི་ཟེར་མས། ད་ཨ་ནི་གྲུབ་པ་ཐོབ་ད་ལུ་དབྱངས་ལྡན་ཟེར་མི་གི་ཏེ་ན་ག་ར་ཡི་གྲོང་ཁྱེར་ནང་ལུ་སྐུ་ལུས་མ་སྤངས་པར་བཞུགས་ཡི་ཟེར་མས། ད་བཅོམ་ལྡན་སྣང་མཛད་སྲས་ཀྱི་ཐུ་བོ་ཀུན་ཏུ་བཟང་པོ་གིས། མཐུ་སྟོབས་ཀྱི་རྡོ་རྗེ་ལག་ན་འཛིན་ནས། བྷང་ག་ལ་རྗེ་བཙུན་ཏི་ལིའི་ཞབས་ལ་གསོལ་བ་འདེབས། ད་རྒྱ་གར་ནང་གི་གྲུབ་ཆེན་ད་ཏི་ལི་པའི་གི་རྣམ་ཐར་ནང་ལུ་ད་ཁག་གསུམ་ཡོདཔ་ཨིན། དེ་གཅིག་འདི་གདུལ་བྱ་ང་བཅས་ར་སེམས་ཅན་བློ་དམན་པ་འདི་ཚུ་དང་མཐུན་པ་སྦེ་ཏེ་ང་བཅས་ར་བཟུམ་སྦེ་ར་ལམ་སྦྱང་ཡས་ཀྱི་ཚུལ་བསྟན་པའི་གི་མཛད་རྣམ་གཅིག། གཅིག་གདུལ་བྱ་ཏེ་བར་མ་ཚོགས་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་བསགས་སོངམ་མེན། ཚོགས་མ་པ་ལས་མ་བསགས་པའི་མེན་པར་རིང་ཏོག་ཏོ་ཅིག་བསགས་སོང་བའི་གི་གདུལ་བྱ་བར་མ་དང་བསྟུན་ཏེ་སྦེ་ད་སངས་རྒྱས་སྤྲུལ་པའི་སྐུར་བསྟན་ཚུལ་གཅིག། དེ་ལས་ཏི་ལི་པའི་རྣམ་ཐར་གཅིག་འདི་ད་གདུལ་བྱ་གནམ་མེད་ས་མེད་བསོད་ནམས་ཅན་ཏེ་མཆོག་དང་མཐུན་པ་སྦེ་ད་རྫོགས་པའི་སངས་རྒྱས་ཁོ་ར་ཨིནམ་བསྟན་ཚུལ་གཅིག་སྦེ་ཏེ་ཁག་གསུམ་ཡོདཔ་ད། ཏེ་ད་རིས་ཀྱི་འདི་ཏེ་ང་བཅས་ར་གདུལ་བྱ་དམན་པ་དང་མཐུན་པ་སྦེ་བསྟན་ཏེ་སྦེ་ལམ་སྦྱང་ཚུལ་འདི་ཏེ་ཞུ་བའི་སྐབས་ཨིན། ད་གྲུབ་ཆེན་ཏི་ལི་པ་གིས་ད་རྫུ་འཕྲུལ་འདྲ་མི་འདྲ་སྟོན་ཏེ་སྦེ་ཏེ་སེམས་ཅན་གྱི་དོན་མཛད་པའི་གི་ལོ་རྒྱུས་ཞུ་བའི་སྒང་ར་ཡོད། ད་ད་རིས་ཀྱི་འདི་ད་རྒྱ་གར་ལྷོ་ཕྱོགས་ཁ་ཐུག་ལུ་ད་རྒྱང་འཕེན་ཟེར་མི་གི་ཕྱི་རོལ་མུ་སྟེགས་པ་ཨིན་པས། ཨ་ནི་ཕྱི་རོལ་མུ་སྟེགས་པའི་གི་ཆོས་ལུགས་འཛིན་མི་ཅིག་ཡོདཔ་ཨིན་ཟེར་ཨིན་པས། ད་ཨ་ནི་ཕྱི་རོལ་མུ་སྟེགས་པའི་གི་ཆོས་ལུགས་འཛིན་མི་གི་པཎྜི་ཏ་ད་སྦོམ་ཤོས་ཅིག་ཨིན་པས། མཐོ་ཤོས་ཅིག་ཨིན་པས། ད་ཨ་ནི་ད་ཕྱི་རོལ་མུ་སྟེགས་པའི་ཆོས་ལུགས་འཛིན་མི་པཎྜི་ཏ་སྦོམ་ཤོས་འདི་དང་ཏེ་ང་བཅས་ར་ནང་པའི་གི་ཆོས་འབད་མི་གི་པཎྜི་ཏ་ཅིག་ཏེ་ལས་རྒྱུ་འབྲས་ཟེར་མི་འདི་བདེན་ག་མི་བདེན་ག་ཟེར་དེ་གི་སྐོར་ལས་རྩོད་པ་རྐྱབ་རྐྱབ་ཨིན་ཟེར་མས། ནང་པ་གི་བླམ་འདི་གིས་འབད་བ་ཅིན་ལས་རྒྱུ་འབྲས་བདེན་ཟེར། ཕྱི་རོལ་པའི་གི་བླམ་འདི་གིས་འབད་བ་ཅིན་ལས་རྒྱུ་འབྲས་མི་བདེན་ཟེར་ཨ་ནི་སྦེ་རྩོད་པ་རྐྱབ་ས་ལུ་ཏེ་ད་གྲུབ་ཆེན་ཏི་ལི་པ་འདི་ནཱ་བྱོན་བྱོནམ་མས། ཏེ་ཁྱེད་གཉིས་ག་ཅི་འབད་སྨོ་ཟེར་ད་ཅིན་ཡང་ནི་ལས་རྒྱུ་འབྲས་ཁོ་གིས་འབད་བ་ཅིན་མི་བདེན་ཟེར་མས། ང་གིས་འབད་བ་ཅིན་བདེན་ཟེར་སླབ་པས་ཟེར། ཏེ་དེའི་སྐོར་ལས་རྩོད་པ་རྐྱབ་ཨིན་ཟེར། ཏེ་གྲུབ་ཆེན་ཏི་ལི་པ་ལུ་དེ་སྦེ་ཞུ་ཞུཝ་ཨིན་མས། དེ་ལས་གྲུབ་ཆེན་ཏི་ལི་པ་གིས་དེ་འབད་བ་ཅིན་ཏེ་ཁྱོད་ར་གཉིས་ངེ་གི་ཆོས་གོས་ཀྱི་ཐམ་ལུ་བཟུང་སྨ་རེ་ཟེར། ད་ཨ་ནི་སྦེ་གསུངས་སྦེ་ཁོང་གཉིས་ཆོས་གོས་ཀྱི་ཐམ་ལུ་བཟུང་ཅི། ཏེ་ད་གྲུབ་ཆེན་ཏི་ལི་པ་གིས་རྫུ་འཕྲུལ་གྱིས་སྦེ་མར་ས་འོག་འོག་ལུ་བྱོན། འབདཝ་ད་ལུ་དམྱལ་བ་ནང་ལུ་ཏེ་ང་བཅས་ར་ཟངས་སྦོམ་གྱི་ཁྲོ་ཆུ་བསྐོལ་ཏེ་སྦེ་བཞག་ནུག། ཨ་ནཱ་ལུ་སྡིག་པ་མེད་མི་འདི་ཚུ་ག་ར་ཨ་ནཱ་བཙུགས་ཏེ་སྦེ་ཏེ་ཆུ་ཚན་ནང་བཙོ་དེས་ཟེར། ཏེ་ཨ་ནི་ཟངས་སྦོམ་ཅིག་བསྐོལ་ཏེ་སྦེ་ཏེ་འདི་ནང་ལུ་སེམས་ཅན་ག་ཡང་མིན་འདུག་ཟེར་མས། ཏེ་ཨ་ནི་འབདཝ་ད་ལུ་མུ་སྟེགས་པ་འདི་གིས་ཏེ་དམྱལ་བའི་ལས་མཁན་འདི་ཚུ་ལུ་དྲི་དོ་ཨིན་པས་ད། ད་ཨ་ནི་ཁོང་གཉིས་འདི་གྲུབ་ཆེན་པའི་གི་རྫུ་འཕྲུལ་ལས་ཏེ་མར་དམྱལ་བ་ལུ་ལྷོད་སོཔ་མས། ད་ཨ་ནི་དམྱལ་བ་ལུ་ལྷོད་དེ་སྦེ་ཏེ་དེ་ལུ་མུ་སྟེགས་པ་འདི་གིས་དམྱལ་བའི་ལས་མཁན་འདི་ལུ་ད་ཨ་ནི་ག་ཅི་གི་དོན་དག་ལུ་ཨིན་ན་ཟེར་དྲིཝ། ཆ་ཁྱབ་འདི་ག་ཅི་འབད་མི་ཨིན་ན་ཟེར་དྲིཝ་ད་ཚེ་རབས་ཧེ་མ་ལུ་སྡིག་པའི་ལས་བསགས་མི་ཆ་ཁྱབ་ཤིཝ་ད་ལུ་ཨ་ནཱ་བཙོཝ་ཨིན་ཟེར་སླབ་ཨིན་པས་ཟེར་མས། ད་ཨ་ནི་སྟོངམ་འདི་ནང་ལུ་ཏེ་ད་ལྟོ་ཡང་འཛམ་བུ་གླིང་ནང་ལུ་མུ་སྟེགས་པའི་གི་བླམ་ལས་རྒྱུ་འབྲས་ཟེར་མི་འདི་མི་བདེན་ཟེར་ཏེ་ད་སྡིག་པ་གནམ་མེད་ས་མེད་བསགས་ཏེ་སྦེ་འབད་མི་ཅིག་ཡོད། ཨ་ནི་ཤིཝ་ཅིག་ཨ་ནཱ་ལུ་སྐྱེ་ནི་ཨིན་ཟེར་དམྱལ་བའི་ལས་མཁན་འདི་ཚུ་གིས་ཏེ་མུ་སྟེགས་པའི་གི་བླམ་འདི་ལུ་ཨ་ནི་སྦེ་སླབ་ལོ། འདི་གིས་ཁོ་གནམ་མེད་ས་མེད་འདྲོག། ད་ལྟོ་ར་ང་ཤི་བ་ཅིན་དེ་ནང་སྐྱེ་ནི་མས་སྨ་རེ་མནོ་སྟེ་སྦེ་འདྲོག་སྟེ་སྦེ། ད་ཨ་ནི་ཁ་ལས་ཨའོ་ལས་སྡིག་པ་འབད་བ་ཅིན་འབྲས་བུ་སྡུག་བསྔལ་བྱུང་བའི་དམྱལ་བ་སྐྱེ་ནི་ཟེར་མི་འདི་བདེན་པས་ཟེར་ད་ཨ་ནི་སྦེ་ཡིད་ཆེས་བྱུང་ཡི་ཟེར་མས། ད་ལྟོ་ར་ད་ལས་སྡིག་པ་འབད་བ་ཅིན་ཏེ་འབྲས་བུ་སྡུག་བསྔལ་མྱོང་སྟེ་སྦེ་དམྱལ་བ་སྐྱེ་ནི་ཨིན་པས། ད་ང་གིས་ལས་རྒྱུ་འབྲས་ཟེར་མི་འདི་མི་བདེན་ཟེར་སྡིག་པའི་ལཱ་ལེ་ཤ་འབད་དེ་ང་ཡང་ད་ལྟོ་ར་དམྱལ་བ་མི་སྐྱེ་ག་མནོ་སྟེ་སྦེ་ཏེ་གནམ་མེད་ས་མེད་ཚ་གྱང་ལང་ཅི་ཟེར། དེ་ལས་མར་དམྱལ་བ་ནང་ལུ་ཏེ་ཁོང་གཉིས་དམྱལ་བའི་གི་གནས་འདི་ཚུ་ད་བལྟ་ཚརཝ་ད་ལུ་དེ་ལས་དོ་རུང་གྲུབ་ཆེན་ཏི་ལི་པ་གིས་ཏེ་ཁོ་གི་རྫུ་འཕྲུལ་གྱིས་སྦེ་ད་ཁོང་གཉིས་ཆོས་གོས་ཀྱི་ཐམ་ཁ་ལུ་བཟུང་བཅུག་སྦེ་ཡར་ལྷ་ཡི་གི་ཡུལ་ལུ་ཏེ་འཁྱིད་ཀྱི་ཡི་ཟེར་མས། ཏེ་ཡར་ལུ་འཁྱིད་བསྐྱལཝ་ད་ལུ་ད་ལྷ་ག་ར་ཏེ་ལྷ་མོ་འདི་ཚུ་དང་གཅིག་ཁར་ལུ་ཏེ་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་སྤྲོ་ཏོག་ཏོ་སྡོད་ནུག་ཟེར་མས། ཏེ་ས་གོ་ཅིག་ནང་ལུ་ལྷ་ཡི་གི་བུ་ག་ཡང་མེད་པར་བུམོ་ཙང་ཙ་ཁྱིམ་རྩིས་ཏེ་སྦེ་སྡོད་ནུག་ཟེར་མས། ཏེ་འདི་ག་ཅི་འབད་འོང་ག་དེ་སྦེ་ཨིན་ན་ཟེར་དྲིཝ་ད་ལུ་ཏེ་ད་ནི་ལྷ་ཡི་བུམོ་འདི་ཚུ་གིས་སླབ་ཨིན་པས་ཟེར་མས། ཏེ་དགེ་བ་སྒྲུབ་སྟེ་སྦེ་འབད་མི་ཆ་ཁྱབ་ཤི་སྟེ་སྦེ་ནཱ་ལྷ་ལུ་སྐྱེ་འོང་མི་ཨིན་ཟེར། ཨ་ནི་ཏེ་དགེ་བ་སྒྲུབ་པའི་གི་འབྲས་བུ་ཨིན། ང་བཅས་ཚེ་རབས་སྔོན་མ་དགེ་བ་སྒྲུབ་ནི་འདི་གིས་ད་ལྟོ་དེའི་འབྲས་བུ་ལོངས་སྤྱོད་དེ་སྦེ་ཨིན་ཟེར། ཏེ་འཛམ་བུ་གླིང་ནང་ལུ་ལས་རྒྱུ་འབྲས་ཟེར་མི་འདི་བདེན་ཟེར་མནོ་ཧ་གོ་སྟེ་སྦེ་སྡིག་པ་སྤང་དགེ་བ་སྒྲུབ་སྦེ་འབད་མི་ཆ་ཁྱབ་ཤིཝ་ད་ལུ་ད་ནཱ་ང་བཅས་འབད་སར་སྐྱེ། ཏེ་ང་བཅས་དང་གཅིག་ཁར་ལུ་རྩེདམོ་རྩེ་སྤྲོ་སྟོན་སྦེ་དེ་སྦེ་སྡོདཔ་ཨིན་ཟེར་ཏེ་སླབ་ཨིན་པས་ཟེར་མས། དེ་ལས་ཏེ་སློབ་དཔོན་གྱིས་ཡང་ལྷ་ཡི་ཞིང་ཁམས་ནང་ལས་ད་གྲུབ་ཆེན་ཏི་ལི་པ་གིས་ཁོང་གཉིས་ལོག་སྟེ་ཆོས་གོས་ཀྱི་ཐམ་ལུ་བཟུང་བཅུག་སྟེ་སྦེ་མར་ཏེ་འཛམ་བུ་གླིང་ནང་ལུ་ཏེ་བསྐྱལ་ནུག། དེ་ལས་མར་ལོག་ལྷོདཔ་ད་ལུ་ཏེ་མུ་སྟེགས་པ་འདི་ད་གྲུབ་ཆེན་ཏི་ལི་པ་ལུ་གནམ་མེད་ས་མེད་དད་དེ་སྦེ་གྲུབ་ཆེན་ཏི་ལི་པ་གིས་རྗེས་སུ་བཟུང་སྟེ་སྦེ་ད་དབང་དང་གདམས་ངག་འདི་ཚུ་གནང་སྦེ་སྒོམ་བཅུགཔ་ད་ལུ་ཏེ་གྲུབ་པ་ཐོབ་སྟེ་སྦེ་ཡར་སོ་ཡི་ཟེར་མས། ཏེ་གྲུབ་པ་ཐོབ་ཞིནམ་ལས་ཏེ་རྣལ་འབྱོར་པ་ཛི་ན་ཟེར་ཞུཝ་ཨིན་པས། ཏེ་ད་ལྟོ་ཡང་ཏེ་ལྷོ་ཕྱོགས་དཔལ་གྱི་རི་ཁ་ཐུག་ལུ་ཡོད་ཟེར་མས། དོ་རུང་ཚར་གཅིག་འབདཝ་ཅིག་ཁར་ལུ་གྲོང་ཁྱེར་པ་ཏ་ལི་པུ་ཏྲ་ཟེར་མི་འདི་ནང་ལུ་ད་མུ་སྟེགས་པ་ཏེ་གནམ་མེད་ས་མེད་ད་མཐུ་ཡོད་མི་ང་བཅས་འབད་བ་ཅིན་ངན་རྐྱབ་མི་ཨིན་པས། ཁོ་ར་དང་མ་འཆམ་ག་ར་ཁོ་ར་གི་སླབ་ལུ་མ་ཉན་མི་ག་ར་ཁོ་གིས་ངན་རྐྱབ་ར་ཅིག་ར་བསད་དོ་མི་ཨ་ནེམ་ཅིག་ཡོདཔ་ཨིན་ཟེར་མས། ཏེ་ད་གྲོང་ཁྱེར་པ་ཏ་ལི་པུ་ཏྲ་ཟེར་མི་འདི་བོད་སྐད་ལུ་བསྒྱུརཝ་ད་ལུ་ལྕགས་ནག་གི་བུ་ཟེར་སླབ་ཨིན་ཟེར་མས། ཏེ་ད་ང་གིས་ཨ་ནི་སྦེ་བལྟཝ་ད་ང་བཅས་ར་ཕར་བི་ཧར་ལུ་གི་རྒྱལ་ས་འདི་པཊ་ན་འབདཝ་ད་སྨོ་ཤིག་ལགས། ཨ་ནི་པཊ་ན་འདི་བཟུམ་ཅིག་ཨིན། ཏེ་ཨ་ནཱ་ལུ་མུ་སྟེགས་པ་ཨ་ནི་གནམ་མེད་ས་མེད་ཏེ་མུ་སྟེགས་པ་འདྲོག་སི་སི་ཅིག་ཡོད་དོ་མས། ངན་རྐྱབ་མི། ཏེ་ཁོ་གིས་ཁོ་ར་དང་མ་འཆམ་མི་ག་ར་ངན་རྐྱབ་སྟེ་སྦེ་བསད་ནི་འདི་གིས་ཏེ་དེ་ནང་གི་གྲོང་ཁྱེར་ནང་གི་མི་ག་ར་འདྲོག་སྟེ་སྦེ་ཁོ་གིས་ག་སླབ་སྦེ་ཉན་མི་འབདཝ་ཨིན་ཟེར་མས། ཏེ་ཚར་གཅིག་འབདཝ་ཅིག་ཁར་ལུ་གྲུབ་ཆེན་ཏི་ལི་པ་གིས་ཨ་ནི་མུ་སྟེགས་པ་ངན་རྐྱབ་མི་འདི་འབད་སར་འགྱོ་སྟེ་སྦེ་ཏེ་ཁོ་གིས་ཁོ་ལུ་ཏེ་སེམས་ཁར་ཕོག་པའི་གི་གཏམ་ལེ་ཤ་ཅིག་སླབ། གྲུབ་ཆེན་ཏི་ལི་པ་ཁོ་ར་ཁྱད་པར་དུ་འཕགས་པའི་གི་ལོ་རྒྱུས་ལེ་ཤ་ཅིག་གསུངས། ཏེ་ཨ་ནི་མུ་སྟེགས་པ་འདི་ཏེ་མར་སྐྱོ་བའི་གི་ལོ་རྒྱུས་མུ་སྟེགས་པ་འདི་ལུ་སྨད་པ་རྐྱབ་པའི་གི་ལོ་རྒྱུས་ལེ་ཤ་ཅིག་གསུངས་གསུངསམ་མས། ཨ་ནི་འབདཝ་ད་དེ་ལས་མུ་སྟེགས་པ་འདི་ཙིགཔ་ཟ་སྟེ་སྦེ་ཏེ་ང་གིས་ཁྱོད་ཉིནམ་ཨ་ནེམ་ཅིག་ཁར་ལུ་བསད་ནི་སྨ་རེ་ཟེར། ང་གིས་མཐུ་རྐྱབ་སྟེ་སྦེ་ཁྱོད་ཞག་ལྔ་ཡི་རྒྱབ་ཁར་ར་ཁྱོད་བསད་ནི་སྨ་རེ་ཟེར། ཨ་ནི་མུ་སྟེགས་པ་འདི་གིས་གྲུབ་ཆེན་ཏི་ལི་པ་ལུ་ཨ་ནི་སྦེ་སླབ་སླབ་ཨིན། ཏེ་ཨ་ནི་སྦེ་སླབ་ད་ལུ་ད་གྲུབ་ཆེན་ཏི་ལི་པ་གིས་གསུངས་གསུངསམ་མས། ཨིན་པས། ཁྱོད་ར་ནུས་པ་ཡོད་ཚུལ་མེད་ཚུལ་སྟོན་ཏེ་སྦེ་ང་བསད་ད་ཟེར། ཨ་ནི་སྦེ་གསུངམ་ད་དེ་གིས་ཧེང་སྐལ་ར་ཁོ་ཙིགཔ་ཟ་སྟེ་སྦེ་ཏེ་ཁོ་གིས་དེ་ལས་ངན་སྒྲུབ་སྒྲུབ་ཨིན་ཟེར་མས། མཐུ་རྐྱབ་རྐྱབ་མས། ཨ་ནི་ངན་རྐྱབ་ད་ལུ་ ཕར་གྲུབ་ཆེན་ཏི་ལི་པ་ལུ་ག་ཅི་སླབ་མི་ཤེས་པར་ཁོ་ར་གི་ཕམ་སྤུན་ཆ་ག་ར་ཁོ་ར་གིས་ཉན་ཏེ་གི་སྦེ་ཕར་གྲུབ་ཆེན་ཁར་བཏང་མི་འདི་ཕར་ལུ་ཚུར་ལུ་ཁོ་རའི་སྤུན་ཆ་འདི་ཚུ་ཕོག་སྟེ་སྦེ་ཁོ་རའི་གཉེན་ཉེ་འཁོར་ག་ར་ཤི་སྟེ་སྦེ་ཏེ་ངུ་སྟེ་སྡོདཔ་ཨིན་ཟེར་མས། ད་ཁོ་རའི་མཐུ་འདི་གིས་ཁོ་རའི་སྤུན་ཆ་ག་ར་ཤི་སྟེ་སྦེ་ངུ་སྡོདཔ་ད་ལུ་ད་གྲུབ་ཆེན་ཏི་ལི་པ་འདི་ནཱ་བྱོན་བྱོནམ་མས། ཨ་ནི་མུ་སྟེགས་པ་འདི་སྦེ། ད་མུ་སྟེགས་པ་འདི་འབད་སར་བྱོན་སྦེ་གྲུབ་ཆེན་གྱིས་མུ་སྟེགས་པ་འདི་ལུ་གསུངས་གནང་མས། ཁྱོད་ཀྱིས་ང་ལུ་ངན་རྐྱབ་ནི་འདི་གིས་ང་ནི་སྲོག་བཅད་མ་གནང་ཟེར། ཁྱོད་རའི་སྤུན་ཆ་འདི་ཚུ་བཅད་མེདཔ་བཟོ་ད་འདུག་ཟེར་ཨ་ནི་སྦེ་གསུངམ་ད་ལུ་ཧེང་སྐལ་ར་མུ་སྟེགས་པ་འདི་ཏེ་དེ་ལས་སེམས་ཟུག་རྐྱབ་སྟེ་སྦེ་སྡུག་བསྔལ་མྱོང་ཡི་ཟེར་མས། ཏེ་དེ་ལས་གྲུབ་ཆེན་ཏི་ལི་པ་གིས་ད་མུ་སྟེགས་པ་འདི་ལུ་ཏེ་ཁྱོད་རའི་གི་སྤུན་ཆ་འདི་ཚུ་ཏེ་ཨ་ནི་སྦེ་ཤིཝ་ད་ལུ་ཏེ་ཁྱོད་སེམས་ཁ་ལུ་སྡུག་བསྔལ་ཕོགཔ་མས་ག་ཟེར། ད་ཁྱོད་རའི་སྤུན་ཆ་འདི་ཤི་བའི་སྐབས་ལུ་ཁྱོད་སེམས་ཁ་ལུ་སྡུག་བསྔལ་བྱུང་དོ་བཟུམ་སྦེ་ཏེ་ཁྱོད་ཀྱིས་ཏེ་རོགས་གཞན་མི་ཆ་ཁྱབ་བསད་པའི་སྐབས་ལུ་ཏེ་གཞན་མི་འདི་ཚུ་གི་གཉེན་ཉེ་འཁོར་འདི་ཚུ་ཨ་ནི་ཚུ་གི་སྡུག་བསྔལ་བྱུང་དོ་འོང་ཟེར། ད་ཨ་ནི་སྦེ་གསུངས་གནང་ཡི། དེ་ལས་ད་རུང་གྲུབ་ཆེན་ཏི་ལི་པ་གིས་ད་ཁྱོད་ཀྱི་གཉེན་ཉེ་འཁོར་འདི་ཚུ་ལོག་ལོང་སྟེ་སྦེ་ཏེ་ད་ཨ་རྟག་ཁ་ལུ་སྦེ་འོངམ་འདྲཝ་འབད་བ་ཅིན་ཁྱོད་ཀྱིས་ཤུལ་ལས་གཞན་ཁ་ལུ་མཐུ་མི་རྐྱབ་ག་ཟེར་གསུངས་གནང་ནུག། ཏེ་དེ་ལས་ཁོ་གིས་ཨ་ནི་མུ་སྟེགས་པ་འདི་གིས་ད་ངེའི་སྤུན་ཆ་འདི་ཚུ་ཨ་རྟག་ཁ་ལུ་སྦེ་མཐོངམ་འདྲཝ་འབད་བ་ཅིན་ད་ང་གིས་གཞན་ལུ་རྩ་ལས་མཐུ་མི་རྐྱབ། ཧེ་མ་འབད་མི་ལཱ་འདི་ང་གིས་འཛོལ་ར་འཛོལ་སོ་ནུག་ཟེར། ཏེ་ཧེ་མ་འབདཝ་ལས་ངེའི་སེམས་ཁ་ལུ་འགྱོད་པ་ཨ་ནི་བཟུམ་ཚུ་སྐྱེས་དཔ་འདྲཝ་འབད་བ་ཅིན་ད་ནཱ་ལས་ཕར་བལྟབ་སྟེ་དེ་བཟུམ་མའི་གི་ལཱ་ངན་པ་ངན་རྐྱབ་མཐུ་རྐྱབ་སྟེ་སྦེ་རོགས་བསད་ནི་ལཱ་འདི་ང་འདི་ག་ཏེ་འབད་ནི་འབད་ར་མེད་པས་ཟེར་ཏེ་གྲུབ་ཆེན་ཏི་ལི་པ་ལུ་ཨ་ནི་སྦེ་ཏེ་ཞུ་ཞུཝ་ཨིན་པས། ད་མུ་སྟེགས་པ་འདི་གིས། དེ་ལས་གྲུབ་ཆེན་ཏི་ལི་པ་གིས་ཏེ་ནུས་པ་བཏོན་ཏེ་སྦེ་ལོག་ཁོ་རའི་གི་སྤུན་ཆ་ཆ་ཁྱབ་ཧེ་མ་ཏེ་ད་ཁོ་གིས་གྲུབ་ཆེན་ཏི་ལི་པ་ལུ་ངན་རྐྱབ་ད་ལུ་ཁོང་ཆ་ཁྱབ་ག་ར་ཚར་ཤི་སོང་པ། ཨ་ནི་ལོག་གྲུབ་ཆེན་གྱིས་ལོག་ཨ་རྟག་ཁ་ལུ་སྦེ་ཧོངས་སྦེ་ཏེ་འབདཝ་ད་ལུ་ད་ཨ་ནི་ཕྱི་རུ་མུ་སྟེགས་པའི་གི་མི་འདི་གིས་ད་འདི་གྲོང་ག་ཅི་ལོ་གྲུབ་ཐོབ་ཁྱད་པར་དུ་འཕགས་པ་ཅིག་ཨིན་པས་ཟེར་ཏེ་ཤེས་ཏེ་སྦེ་ད་གྲུབ་ཐོབ་པའི་ཞབས་ལུ་གཏུགས་མུ་སྟེགས་པ་འདི། དེ་ལས་ཕྱག་ཞུ་སྦེ་འབདཝ་ད་ལུ་ཏེ་དབང་དང་གདམས་ངག་འདི་ཚུ་གནང་སྦེ་ཏེ་སྒོམ་སྟེ་སྦེ་འབདཝ་ད་ལུ་ད་ཨ་ནི་ཕྱི་རུ་མུ་སྟེགས་པ་འདི་གྲུབ་ཆེན་ཏི་ལི་པ་ལུ་ཏེ་དད་པ་སྐྱེས་ཏེ་སྦེ་ད་གྲུབ་ཆེན་ཏི་ལི་པའི་གི་ད་སློབ་མ་སྦེ་གྱུར་སོཔ་མས། ཏེ་ཤུལ་ལས་ད་རྣལ་འབྱོར་ཉི་ཟླ་འཛིན་ཟེར་མི་གི་གྲུབ་ཐོབ་ཅིག་ལུ་གྱུར་སོ་ཡི་ཟེར་ཨིན་མས། ཏེ་དེ་ལས་ད་གྲུབ་ཆེན་ཏི་ལི་པ་ད་བང་ག་ལ་ལུ་བྱོན་ཡི་ཟེར་མས། ད་བང་ག་ལ་འདི་ད་བེང་གལ་དེཤ་ལུ་ང་བཅས་ར་བེང་གལ་ཟེར་མི་འདི་ཚུ་མས། ཨ་ནཱ་ལུ་བྱོན་ཏེ་སྦེ་ཏེ་བེང་ག་ལ་གི་དུར་ཁྲོད་ཅིག་ནང་ལུ་ཏེ་རྩྭ་ཡི་ཁྱིམ་ཆུང་ཀུ་ཅིག་བཟོ་སྦེ་བཞུགས་ཅི་ཟེར་མས། ཏེ་དེའི་སྐབས་ལུ་བེང་ག་ལ་གི་མི་མང་ཤོས་ཀྱིས་ཏེ་གྲུབ་ཆེན་ཏི་ལི་པ་ཨ་ནི་མཚམས་ཁང་འདི་ནང་ལུ་སྤང་ནི་ར་མེད་པར་ད་ཏིང་ངེ་འཛིན་སྒོམ་སྟེ་སྦེ་བཞུགསཔ་སྦེ་མཇལ་ཡི་ཟེར་མས། ཨིན་རུང་ཏེ་གྲུབ་ཆེན་ཏི་ལི་པ་གིས་ད་དོན་དག་ངོ་མ་ལུ་ཁོ་རའི་གི་ཏེ་སྐུ་ལུས་འདི་གིས་ཡར་དག་པའི་གི་ཞིང་ཁམས་འོག་མིན་སྟུག་པོ་བཀོད་པའི་ཞིང་ཁམས་ནང་ལུ་བྱོན། དེ་ལས་འོག་མིན་སྟུག་པོ་བཀོད་པའི་ཞིང་ཁམས་ནང་ལུ་བྱོན་ཏེ་སྦེ་ཏེ་སངས་རྒྱས་རྡོ་རྗེ་འཆང་དང་མཇལ། ཏེ་སངས་རྒྱས་རྡོ་རྗེ་འཆང་ལས་ཏེ་ད་ཟབ་ཆོས་གདམས་ངག་ད་ང་བཅས་ར་བཀའ་ཡང་དག་པའི་ཚད་མ་ཤིན་ཏུ་རྨད་བྱུང་རྒྱུ་ཡི་ཟེར་ད་རྡོ་རྗེ་འཆང་ལས་ཞུ་ཞུ་བའི་གི་གདམས་ངག་ཨིན། ཨ་ནི་ཚུ་ཞུ་སྟེ་སྦེ་ཏེ་མར་འཛམ་བུ་གླིང་ནང་ལུ་ལོག་སྟེ་སྦེ་ཏེ་སྤེལ་གནང་ཡི་ཟེར་མས། དེ་བརྟེན་ཞིནམ་ལས་ཏེ་གྲུབ་ཆེན་ཏི་ལི་པ་ཁོ་ར་གིས་ཏེ་ང་ལ་མིའི་བླ་མ་སྦེ་ང་ཡི་བླ་མ་ཐམས་ཅད་མཁྱེན་ཟེར། ཁོ་ལུ་མིའི་བླ་མ་དོན་དག་ངོ་མ་ལུ་ཁོ་ལུ་མིའི་བླ་མ་ག་ཡང་མེད། ཁོ་གི་བླ་མ་འདི་ཏེ་ཆོས་སྐུ་རྡོ་རྗེ་འཆང་ཨིན་ཟེར། སངས་རྒྱས་ཨིན་ཟེར་ཨ་ནི་སྦེ་གསུངས་གནང་ཡི་ཟེར། ཏེ་མར་ལུ་བྱོན་སྦེ་ཏེ་ཨ་ནི་བཟུམ་སྦེ་གི་གསུང་འདི་ཚུ་གསུངས་གནངམ་ད་ལུ་ཏེ་བང་ག་ལ་གི་མི་འདི་ཚུ་གིས་གོ་སྟེ་སྦེ་ད་ཨ་ནི་བང་ག་ལ་གི་མི་འདི་ཚུ་ཡང་ཏེ་ད་གྲུབ་ཆེན་ལས་ཆོས་ཞུ་སྒོམ་སྦེ་ཏེ་བང་ག་ལ་གི་ཏེ་དེའི་སྐབས་ཀྱི་གཡུས་ཚན་ནང་གི་མི་མང་ཤོས་ཅིག་ག་ར་ཡང་ཏེ་ཡར་མཁའ་སྤྱོད་ལུ་དག་པའི་གི་ཞིང་ཁམས་ལུ་ཏེ་བྱོན་སོ་ཡི་ཟེར་མས། དེ་འབད་ནི་འདི་གིས་གྲུབ་ཆེན་ཏི་ལི་པ་གིས་ཏེ་བང་ག་ལ་གི་གཡུས་འདི་ཏེ་ད་གསང་སྔགས་ཀྱི་ཆོས་འདི་གསུངས་ཏེ་སྦེ་ཚར་གསུམ་ཏེ་སྟོངམ་སྟོན་བཏང་ད་པས་ཟེར་མས། དེ་ནང་གི་མི་འདི་ཚུ་ཏེ་གསང་སྔགས་ཀྱི་ཆོས་གསུང་ཉམས་སུ་ལེན་པའི་སྒོ་ལས་ཏེ་ཡར་དག་པའི་ཞིང་འདི་ཚུ་ནང་ལུ་སྐྱེ་བ་ལེན་འགྱོ་སྟེ་སྦེ་ཨ་ནི་སྦེ་ཏེ་ཚར་གསུམ་སྟོངམ་སྟོན་བཏང་ཡི་ཟེར་མས། ད་ལགས་སོ། ད་ཨ་ནཱ་ཚུན་ཚོད་འདི་གིས་ད་གྲུབ་ཆེན་ཏི་ལི་པ་གིས་ཏེ་ང་བཅས་ར་གདུལ་བྱ་སེམས་ཅན་དམན་པ་འདི་ཚུ་དང་ཅོག་ར་འཐདཔ་སྦེ་ཏེ་བསྟེན་ཏེ་སྦེ་ད་ལམ་སྦྱངས་པའི་གི་ཚུལ་བསྟན་པའི་གི་ཏེ་རྣམ་ཐར་འདི་ཨིན་ཟེར་ཞུ་ནི། བཅོམ་ལྡན་སྣང་མཛད་སྲས་ཀྱི་ཐུ་བོ། ཀུན་ཏུ་བཟང་པོ་རྒྱལ་བའི་མཐུ་སྟོབས་ཀྱིས། རྡོ་རྗེ་ལག་ན་འཛིན་དེ་བང་ག་ལ། རྗེ་བཙུན་ཏི་ལིའི་ཞབས་ལ་གསོལ་བ་འདེབས། ད་རྒྱ་གར་ནང་གི་གྲུབ་ཆེན་ད་ཏི་ལི་པའི་གི་རྣམ་ཐར་ཞུ་བའི་སྒང་ཡོད། ད་ཏི་ལི་པའི་གི་རྣམ་ཐར་འདི་ལུ་གདུལ་བྱ་དམན་པ་དང་མཐུན་པ་སྦེ་ཏེ་ད་ང་བཅས་ར་བཟུམ་སྦེ་ར་ལམ་སྦྱང་ཚུལ་བསྟན་པའི་གི་རྣམ་ཐར་ཅིག། གདུལ་བྱ་མར་སྐྱོ་དྲགས་ཡང་མེན། ཡང་གནམ་མེད་ས་མེད་ཚོགས་སྦོམ་བསག་ཚུགསཔ་ཡང་མེན་པར་རན་ཏོག་ཏོ་བར་མ་དང་བསྟུན་ཏེ་སྦེ་ད་སྤྲུལ་པའི་སྐུ་ཨིནམ་སྟོན་ཚུལ་ཅིག། གདུལ་བྱ་མཆོག་ཏེ་གནམ་མེད་ས་མེད་ཚོགས་བསག་ཚུགསཔ་བསོད་ནམས་ཆེ་དྲགས་ཨ་ནི་དང་མཐུན་པ་སྦེ་ཏེ་རྫོགས་པའི་སངས་རྒྱས་ཨིནམ་ཏེ་སྟོན་ཚུལ་སྦེ་ཏེ་རྣམ་ཐར་ཁག་གསུམ་ཡོད་པས། ཏེ་ཁག་གསུམ་ཡོད་པའི་ནང་ལས་ད་ང་བཅས་ར་བཟུམ་སྦེ་ཏེ་འཁྲུངས་པའི་གི་ཚུལ་བསྟན། དེ་ལས་ལམ་སྦྱང་ཡི་གི་ཚུལ་བསྟན། ད་བཀའ་བབས་བཞིའི་བླ་མ་འདི་ཚུ་བསྟེན། དེ་ལས་གྲུབ་པ་ཐོབ་པའི་ཚུལ་བསྟན་མི་གི་རྣམ་ཐར་འདི་ད་དེ་ཚེ་གི་ནང་ལས་ཞུ་ཚར་སོང་། ད་ད་རིས་ཀྱི་འདི་ད་གདུལ་བྱ་འདི་ད་གནམ་མེད་ས་མེད་དབང་པོ་རྣོ་དྲགས་བསོད་ནམས་གནམ་མེད་ས་མེད་བསག་ཚུགས་པའི་གི་གདུལ་བྱ་ཡང་མེན། དབང་པོ་རྟུལ་དྲགས་བསོད་ནམས་རྩ་ལས་མེད་མི་གི་གདུལ་བྱ་དམན་པ་ཡང་མེན་པར་ཏེ་གདུལ་བྱ་རན་ཏོག་ཏོ་ཅིག་གི་ཏེ་སྣང་ཚུལ་དང་བསྟུན་ཏེ་སྦེ་ད་སངས་རྒྱས་སྤྲུལ་པའི་སྐུ་ཨིནམ་སྟོན་ཚུལ་འདི་ཏེ་ནཱ་ལས་མར་ཞུ་ནི། ད་འདི་ག་དེ་སྦེ་སྨོ་ཟེར་བ་ཅིན་ད་རྣལ་འབྱོར་མ་ཙིནྟོ་ཟེར་མི་ཅིག་ཡོད་པས་ཟེར་མས། ཨ་ནི་རྣལ་འབྱོར་མ་འདི་ཏེ་དེ་ལས་ཆང་བཙོང་སྡོད་མི་ཅིག་འདུག་མས། ད་རྒྱ་གར་ནང་ལུ། ད་ཨ་ནཱ་ལུ་རྣལ་འབྱོར་མ་ཙིནྟོ་ཟེར་མི་གི་རྣལ་འབྱོར་མ་ཆང་བཙོང་སྡོད་མི་དེ་འབད་ས་ལུ་ཏེ་རྣལ་འབྱོར་མཐིང་ནག་ཟེར་མི་གི་ཏེ་རྣལ་འབྱོར་ཅིག་འོང་སྟེ་སྦེ་ཆང་ཉོ་ཉོཝ་ཨིན་ཟེར། ཆང་ཉོ་སྟེ་སྦེ་རྣལ་འབྱོར་འདི་གིས་ཨ་ནི་རྣལ་འབྱོར་འདི་ལུ་ད་ཁྱོད་ཀྱི་ཆང་གི་རིན་ག་ཅི་དགོ་ནི་སྨོ་ཟེར་དྲིཝ་ད་ལུ་ད་ཨ་ནི་རྣལ་འབྱོར་འདི་གིས་ད་ང་བུ་དགོ་ནི་ཟེར་སླབ་ལོ་ཨིན་པས། དེ་འབདཝ་ལས་ཏེ་རྣལ་འབྱོར་མཐིང་ནག་ཡོད་ཟེར་མི་འདི་རྣལ་འབྱོརཔ་ད་ནི་སྐུ་གཟུགས་ཀྱི་མདོག་འདི་ཨ་ཙི་ཅིག་ཧོནམ་ཚ་ཅིག་སྦེ་ཡོད་དོ་མས། དེ་མི་འདི་རྣལ་འབྱོར་མཐིང་ནག་ཟེར་སླབ་དོ་ཨིན་པས། ཨ་ནི་རྣལ་འབྱོརཔ་འདི་ཏེ་ཕྱི་རུ་ནུབ་མོ་ད་ནི་རྣལ་འབྱོརམ་ད་ཙིནྟོ་ཟེར་མི་ཆང་བཙོང་མི་འདི་འབད་ས་ནུབ་མོ་ནཱ་སྡོད་ད་ཡི་ཟེར་མས། དེ་ལས་ནཱ་སྡོད་ཞིནམ་ལས་ནུབ་མོ་ཨ་ནི་རྣལ་འབྱོར་མ་ཙིནྟོ་ཟེར་མི་འདི་དང་ད་རྣལ་འབྱོརཔ་མཐིང་ནག་གཉིསཔོ་འདི་ད་ང་བཅས་ར་ཆགས་པ་ཅིག་བྱིན་མས། ད་འཁྲིག་པ་ཅིག་བྱིན་མས། ཏེ་དྲོ་པ་འབདཝ་ད་ལུ་ཨ་ནི་རྣལ་འབྱོརཔ་འདི་ད་སྐུ་མདོག་མཐིང་ནག་འབད་མི་འདི་ག་ཏེ་མེདཔ་སྦེ་ཡར་སོ་ནུག་ཟེར་མས། རྣལ་འབྱོརམ་ཙིནྟོ་གིས་བལྟ་བའི་སྒང་ལས། ཏེ་ག་ཏེ་ཡར་སོ་ག་ཟེར་མནོ་བལྟཝ་ད་ལུ་ཨ་ནི་རྣལ་འབྱོརཔ་འདི་གི་ཤུལ་ནང་ལུ་ད་ཤིང་གི་བཟོ་བཟོཝ་རྡོ་རྗེ་ཅིག་འདུག་ཟེར་མས། ཨ་ནི་ཤིང་གི་བཟོ་བཟོཝ་རྡོ་རྗེ་འདི་རྣལ་འབྱོརམ་ཙིནྟོ་གིས་ཚུར་ལེནམ་ད་ལུ་ད་རྡོ་རྗེ་འདི་འོད་སྦེ་ཞུ་ཞིནམ་ལས་རྣལ་འབྱོར་མ་ཙིནྟོ་གི་གཟུགས་ཁ་ལུ་ཐིམ་ཡར་སོ་ཡི་ཟེར་མས། ད་ཨ་ནི་གི་ལོ་འདི་ནང་ལུ་ད་ཨ་ལུ་ཅིག་སྐྱེས་ཡི་ཟེར་མས། ཨ་ནི་ད་གྲུབ་ཆེན་ཏི་ལི་པ་ཨིན་ཟེར་མས། ད་རྣལ་འབྱོར་པ་ཨ་ནི་ཆང་ཉོ་ཞིནམ་ལས་ཏེ་ཕྱི་རུ་ནུབ་མོ་རྣལ་འབྱོརམ་འདི་འབད་ས་སྡོད་མི་གི་རྣལ་འབྱོརཔ་འདི་ཏེ་ལ་ལུ་ཅིག་གིས་རྒྱ་གར་གྱི་གྲུབ་ཆེན་བི་རུ་པ་ཨིན་ཟེར་སླབ་ཨིན། ལ་ལུ་ཅིག་གིས་རྒྱ་གར་གྱི་གྲུབ་ཆེན་ཌོམ་བི་ཧེ་རུ་ཀ་ཟེར་མི་ཅིག་ཨ་ནི་ཨིན་ཟེར་སླབ་ཨིན་ཟེར་མས། དེ་ལས་ད་ཨ་ནི་རྣལ་འབྱོརཔ་ད་གྲུབ་ཆེན་བི་རུ་པ་ཨིན་རུང་ཌོམ་བི་ཧེ་རུ་ཀ་ཨིན་རུང་ཨ་ནི་རྣལ་འབྱོརཔ་གྲུབ་ཐོབ་འདི་གིས་འཁྱིད་དེ་སྦེ་ད་ཨ་ནི་ཨ་ལུ་འདི་ད་ཏི་ལི་ཨིན་པས། ཤར་ཕྱོགས་ཀྱི་རི་མེ་དཔུང་འཁྲིགས་པའི་གི་དུར་ཁྲོད་ཟེར་མི་འདི་ནང་ལུ་ཁྱིད་སོང་ཡི་ཟེར་མས། ད་ཕྱོགས་ཤར་ཕྱོགས་ཁ་ཐུག་ཨིན་དོ་མས། རི་མེ་དཔུང་འཁྲིགས་པའི་དུར་ཁྲོད་ཟེར་ས་ཆ་གི་མིང་ཨིན་མས། ཏེ་ཨ་ནཱ་ལུ་ཁྱིད་ལྷོདཔ་ད་ལུ་ཏི་ལི་པ་ད་ཆུང་ཀུ་སྦེ་ཨ་ནཱ་བྱོནམ་ད་ལུ་ཏེ་ང་བཅས་ར་དཔལ་ཕྱག་ན་རྡོ་རྗེ་ཡོདཔ་རིགས་གསུམ་རྣམ་འཕྲུལ་ཏེ་ཨ་ནི་ཕྱག་ན་རྡོ་རྗེ་འདི་ཨ་ལུ་ལོ་8་འབད་མི་གི་ཚད་ཙམ་སྦེ་སྡོད་ནུག་ཟེར་མས། ད་དཔལ་ཕྱག་ན་རྡོ་རྗེ་གིས་ཏེ་ཏི་ལི་ལུ་ཞལ་གཟིགས། དེ་ལས་གསང་སྔགས་ཀྱི་ཆོས་འདི་ཚུ་ག་ར་གནང་སྦེ་འབདཝ་ད་ཏི་ལི་པ་གིས་འདི་ཚུ་ག་ར་ཐུགས་སུ་ཆུད་དེ་ཡི་ཟེར། ཏེ་ཏི་ལི་པ་གིས་ཕྱིས་སུ་ལུ་ཏེ་རྒྱ་གར་གྱི་གྲུབ་ཆེན་གཞན་དང་གཞན་ལས་ཏེ་གསན་མི་གི་ཚུལ་བསྟན་གནང་ཡི་ཟེར་མས་གསང་སྔགས་ཆོས། ཏེ་ད་ད་ཅི་གདུལ་བྱ་ཏེ་དབང་པོ་རྟུལ་པོ་དང་མཐུན་པར་བསྟན་པའི་རྣམ་ཐར་ནང་འབད་བ་ཅིན་ད་ཏི་ལི་པ་གིས་ཏེ་བཀའ་བབས་བཞི་གི་བླ་མ་འདི་ཚུ་རིམ་པ་བཞིན་དུ་བསྟེན་གསང་སྔགས་ཀྱི་ཆོས་ཞུ་སྟེ་སྦེ་ལོ་རྒྱུས་འབད་དོ་སྨོ་ཤིག། ད་ད་ལྟོ་གི་ནང་ཨིན་པ་ཅིན་ཏེ་དཔལ་ཕྱག་ན་རྡོ་རྗེ་གི་ཞལ་གཟིགས་ཕྱག་ན་རྡོ་རྗེ་ལས་གསང་སྔགས་ཆོས་གསན་པའི་གི་ལོ་རྒྱུས་འབད་དོ། ད་ཨིན་རུང་ཨ་ཚུ་གི་ལོ་རྒྱུས་འདི་ཚུ་ཏེ་མ་འགྲིག་མི་འགལ་བ་མེད་ཟེར་མས། ཏེ་ད་ཏི་ལི་པ་ཁོ་ར་གིས་ར་ཁོ་གྲུབ་པ་ཐོབ་ཚར་འདི་གིས་དུས་སྟབས་གཅིག་སྦེ་སྤྲུལ་པ་བརྒྱ་བརྒྱ་སྦེ་སྟོན་དགོ་རུང་ཏེ་སྟོན་ཚུགས་ཟེར་ཞལ་བཞེས་ཡོད་ཟེར་མས། དེ་འབད་ནི་གི་བླ་མ་གྲུབ་ཐོབ་འདི་ཚུ་ཏེ་ང་བཅས་ཀྱིས་ཧ་གོ་མ་ཚུགས་པས། ཏེ་ད་རྣམ་ཐར་ད་དུས་གཅིག་ལུ་ཏེ་ད་གཉིས་སྦེ་བྱོན་པའི་གི་ཚུལ་ཏེ་རྣམ་ཐར་འདྲ་མི་འདྲ་སྦེ་སྟོན་པའི་ཨ་ནི་སྦེ་བྱོན་དོ་ཨིན་པས། ད་ཨ་ནཱ་ཚུན་ཚོད་འདི་གིས་ད་རྣལ་འབྱོར་གྲུབ་ཆེན་ཏི་ལི་པ་འདི་གདུལ་བྱ་བར་མ་དང་མཐུན་པ་སྦེ་སངས་རྒྱས་སྤྲུལ་པའི་སྐུ་ཨིནམ་སྟོན་ཚུལ་འདི་ཨིན་པས། ཏེ་ད་ནཱ་ལས་མར་ད་གདུལ་བྱ་མཆོག་དང་མཐུན་པ་གདུལ་བྱ་མཆོག་ཟེར་གོ་ལས་གནམ་མེད་ས་མེད་བསོད་ནམས་བསགས་ཚུགས་དབང་པོ་རྣོན་པོ་ཨ་ཚུ་གི་སྣང་བ་དང་མཐུན་པ་སྦེ་རྫོགས་པའི་སངས་རྒྱས་ཨིནམ་སྟོན་ཚུལ་འདི་ཞུ་རུང་འབད། གྲུབ་ཆེན་ཏི་ལི་པ་འདི་ཛ་གོ་ར་ཟེར་མི་གི་ཁོ་རའི་གི་གཡུས་ཁ་ལུ་ཨ་ལུ་སྦེ་བཞུགས་པའི་སྐབས་ལུ་ཤིང་ཨ་གུ་ར་ཅིག་གི་ཤིང་གི་སྦོ་ལོགས་ཁ་ལུ་ཡི་གེ་ཅིག་ལྷག་སྦེ་སྡོད་དེ་སྦེ་ཨིན་ཟེར་མས། ང་བཅས་འབད་བ་ཅིན་ཡི་གུ་ལྷག་སྡོད་དེ་མས། ད་ཨ་ནི་ཡི་གུ་ལྷག་སྡོདཔ་ད་ཨམ་སྲུ་ཅིག་འོང་སྟེ་སྦེ་ཁྱོད་ཀྱི་གཡུས་ཨའི་ཨ་པ་ཁྱོད་ར་གི་མིང་ག་ཅི་སླབ་སྨོ་ཟེར་ཏེ་དྲི་དྲིཝ་ཨིན་མས། ཏེ་ད་ཨ་ནི་ཨམ་སྲུ་འདི་གི་ལན་ལུ་ད་ཏི་ལི་པ་གིས་དེ་སྦེ་གསུངས་གནང་ནུག་མས། ཡུལ་ནི་ཤར་ཕྱོགས་ཛ་གོ་ཡིན། ཕ་ནི་བྲམ་ཟེ་གསལ་བ་ཡིན། མ་ནི་བྲམ་ཟེ་གསལ་ལྡན་མ། སྲིང་མོ་བྲམ་ཟེ་གསལ་ལྡན་ཏེ། ད་ངེ་གི་ཡུལ་འདི་ཤར་ཕྱོགས་རྫ་སྒོ་ཟེར་མི་འདི་ཁ་ལས་ཨིན་ཟེར། ཨ་པ་འདི་བྲམ་ཟེ་གསལ་བ་ཟེར་སླབ་ཨིན། ཨའི་འདི་བྲམ་ཟེ་གསལ་ལྡན་ཟེར་སླབ་ཨིན། ང་རའི་སྲིངམོ་འདི་བྲམ་ཟེ་གསལ་ལྡན་ཟེར་སླབ་ཨིན་ཟེར། ང་ར་བྲམ་ཟེ་གསལ་ཨིན། ཤིང་འདི་ཤ་བའི་སྡོང་པོ་ཨིན། མ་ཡི་ནོར་ཆེན་སྐྱོང་བ་ཨིན། ཡི་གེ་ལམ་ནི་དམ་ཆོས་བྱེད་ཟེར། ང་ར་གི་མིང་འདི་བྲམ་ཟེ་གསལ་ཟེར་སླབ་ཨིན། ཤིང་འདི་ཤིང་ཤ་བ་ཟེར་མི་འདི་ཨིན། ཏེ་མ་ཧེ་གི་བདག་འཛིན་འཐབ་འཚོ་སྐྱོང་འབད་འབད་མི་འདི་རྒྱུ་ནོར་ལོངས་སྤྱོད་ཀྱི་དོན་དག་ལུ་བདག་འཛིན་འཐབ་ཨིན། ཡི་གུ་ལྷབ་སྟེ་སྦེ་དམ་པའི་ཆོས་འབད་བར་འགྱོ་ནི་ཟེར་སླབ་ད། ད་ཨ་ནི་བུམོ་འདི་ད་མཁའ་འགྲོ་མ་ཨིན་མི་མོ་ཙིགཔ་ཟ་སྟེ་ཅི་ཟེར་མས། ཏེ་ཙིགཔ་ཟ་ཞིནམ་ལས་དེ་སྦེ་མེན། ཁྱོད་ཀྱི་ཡུལ་ཤར་ཕྱོགས་རྫ་སྒོ་མེན། ཨའི་འདི་བྲམ་ཟེ་གསལ་བ་མེན། ཨ་ནི་སྦེ་སླབ་མས་ཟེར་མས། ཏེ་དེ་ལས་ཏི་ལི་པ་གིས་ཏི་ལི་པ་དེ་ཁར་ཨ་ལུ་སྦེ་བཞུགས་པའི་སྐབས་དེ་འབད་བ་ཅིན་ག་དེ་སྨོ་ཟེར་དྲིཝ་ད། ཨ་ནི་ད་ཨམ་སྲུ་མཁའ་འགྲོ་མ་ཨིན་མི་དོན་དག་ལུ་ཨ་ནི་ཨམ་སྲུ་འདི་གིས་ཡུལ་ནི་ནུབ་ཕྱོགས་ཨུ་རྒྱན་ནི། ཕ་ནི་བདེ་མཆོག་འཁོར་ལོ་སྟེ། མ་ནི་རྡོ་རྗེ་རྣལ་འབྱོར་མ། སྲིང་མོ་ང་ཡི་བདེ་སྟེར་མ། ཁྱོད་ཀྱི་ཡུལ་འདི་ནུབ་ཕྱོགས་ཨུ་རྒྱན་གྱི་ཡུལ་མཁའ་འགྲོ་མའི་གི་གླིང་འདི་ཨིན། ཁྱོད་ཀྱི་ཨ་པ་འདི་དཔལ་བདེ་མཆོག་འཁོར་ལོ་སྡོམ་པ་ཨིན། ཁྱོད་ཀྱི་ཨའི་འདི་རྗེ་བཙུན་རྡོ་རྗེ་རྣལ་འབྱོར་མ་ཨིན། ཁྱོད་ཀྱི་སྲིངམོ་འདི་ང་ཨིན། ངེ་གི་མིང་འདི་བདེ་སྟེར་མ་ཟེར་སླབ་ཨིན། མིང་པོ་པཉྩ་པ་འདི་གིས་བྱང་ཆུབ་ཤིང་གི་ནགས་ཚལ་དུ། ཉམས་མྱོང་མ་ཧེ་སྐྱོང་བས་ན། སྙིང་གི་ཡི་གེ་མེད་པ་ནི། དྲི་མེད་མཁའ་འགྲོའི་ལམ་པ་ཡིན། ཏེ་ཕོ་རྒནམ་པཉྩ་པ་ན་ཁྱོད་ད་བྱང་ཆུབ་ཤིང་གི་ནགས་ཚལ་ནང་ལུ་ཏེ་ད་ཉམས་མྱོང་སྐྱོང་ནི་གི་མནོ་བསམ་ཡོད་པ་ཅིན་ཏེ་སྙིང་གི་གི་ཟབ་ཆོས་ད་ཡི་གུ་མེད་མི་འདི་ཚུ་ཏེ་མཁའ་འགྲོ་གི་ཕྱག་ལུ་ཡོད་ཟེར་ཨ་ནི་སྦེ་ཏེ་མཁའ་འགྲོ་མ་འདི་གིས་ཨ་ནི་སྦེ་གསུངམ་མས་ཟེར། ཏེ་དེ་ལས་ཏི་ལི་པ་གིས་ཨ་ནི་མཁའ་འགྲོ་མ་འདི་ལུ་དེ་འབད་བ་ཅིན་ད་ཨ་ནི་སྙིང་གི་ཟབ་ཆོས་ད་མི་ཟེར་མི་གདམས་ངག་ཟབ་ཏོག་ཏོ་སྙིང་གི་གི་ཆོས་ཡི་གུ་མེད་པ་འདི་ཏེ་ད་ང་གིས་ལེན་ཚུགས་ག་ཟེར་སླབ་ད་ལུ། དེ་ལས་མཁའ་འགྲོ་མ་འདི་གིས་ལུང་བསྟན་དམ་ཚིག་ལྡན་པ་ཡི། སྤྲུལ་པ་ཁྱོད་ཀྱིས་བླངས་ན་ལེན། ད་ལུང་བསྟན་དང་དམ་ཚིག་ལྡན་པའི་གི་སྤྲུལ་སྐུ་ཁྱོད་ཀྱིས་ལེན་པ་ཅིན་ལེན་ཚུགས་ཟེར་མཁའ་འགྲོ་མ་འདི་གིས་དེ་སྦེ་གསུངས། དེ་ལས་གྲུབ་ཆེན་ཏི་ལི་པ་གིས་ད་ད་ནི་མཁའ་འགྲོ་མ་གི་ཕྱག་ལུ་ཡོད་པའི་གི་སྙན་བརྒྱུད་ཀྱི་ཟབ་ཆོས་གདམས་ངག་འདི་ཚུ་སྟོན་པ་ལུ་ག་ཅི་དགོ་ག་ཟེར་དྲིཝ་ད་ལུ། ཏེ་ད་མཁའ་འགྲོ་མ་འདི་གིས་ཤེལ་གྱི་ཨེ་ཁུག་རིན་པོ་ཆེ་གི་ཟམ། ཏེ་དེ་ལས་རྩ་གཅིག་བཟུང་ཟེར་མི་གི་ལྡེ་མིག་ཨ་ནི་གསུམ་དགོ་ཟེར་ཨ་ནི་སྦེ་སླབ་སྦེ་ཡར་སོ་ཡི་ཟེར་མས། ཨ་ནི་མཁའ་འགྲོ་མ་ཨིན། དེ་ལས་ཁོ་རའི་གི་ཁྱིམ་ནང་ལོག་སྦེ་ད་ཏི་ལི་པ་གིས་ཏི་ལི་པ་ཨ་ལུ་སྦེ་བཞུགས་དོ་མས་སྨོ། ཁོ་རའི་ཁྱིམ་ནང་ལོག་སྦེ་ཏེ་ཁོ་རའི་ཨའི་དང་ཨ་པ་ལུ་ཨ་ནི་ཨམ་སྲུ་ཅིག་དང་ཕྱད་ཅི། ཨམ་སྲུ་འདི་གིས་ཨ་ནི་སྦེ་སླབ་མས། ཨ་ནི་སྦེ་སླབ་མས། ལོག་ཐོན་ཅི་ལོ་སྨོ། ཡར་སོ་ཡི་ཟེར། ཏེ་ཨམ་སྲུ་གིས་ལོ་རྒྱུས་འདི་ཚུ་ཏེ་ག་ར་སླབ་ལོ་ཨིན་པས། ད་ག་ཅི་ལོ་ཤེལ་གྱི་ཨེ་ཁུག་རིན་པོ་ཆེ་གི་ཟམ་རྩ་གཅིག་བཟུང་ཟེར་མི་གི་ལྡེ་མིག་ཡོད་པ་ཅིན་ཏེ་ད་མཁའ་འགྲོ་མ་འདི་ཚུ་གི་ལག་པ་ལས་ཏེ་ཡི་གུ་མེད་པའི་གི་སྙན་བརྒྱུད་ཀྱི་ཟབ་ཆོས་འདི་ཚུ་ཞུ་ཚུགས་ཟེར་དེ་སྦེ་སླབ་དོ་ཟེར་ཨའི་ཨ་པ་ལུ་ཨ་ནི་སྦེ་སླབ་ད་ལུ། ཏེ་ཨའི་དང་ཨ་པ་གིས་ད་ཤེལ་གྱི་ཟམ་ག་ཅི་ལོ་ཤེལ་གྱི་ཨེ་ཁུག་རིན་པོ་ཆེ་གི་ཟམ་རྩ་གཅིག་བཟུང་ཟེར་མི་གི་ལྡེ་མིག་འདི་ཚུ་བྱིན་སྦེ་ད་ཁྱོད་ར་སོང་ཟེར་སླབ་མས་ཟེར་མས། དེ་ལས་ཏི་ལི་པ་གིས་འགྱོཝ་ད་ལུ་ད་ཨ་ནི་གསུམ་བསྣམས་སྦེ་འགྱོ་ཞིནམ་ཡུདཔ་ཐེངས་ཅིག་ལུ་ཕར་གྲུབ་ཆེན་ཕར་ཨུ་རྒྱན་གྱི་ཡུལ་ནང་ལུ་ལྷོད་སོ་ཡི་ཟེར་མས། མཁའ་འགྲོ་མ་འདི་ཚུ་བཞུགས་ས་གི་གནས་ཨུ་རྒྱན་གྱི་ཡུལ་ནང་ལྷོད་སོ་ཡི། ད་ནི་ཨུ་རྒྱན་གྱི་ཡུལ་ནང་ལུ་ལྕགས་རི་ཏེ་དེ་ལས་མར་ཆུ་འགྱོ་ས་བཟུམ་རིམ་པ་བདུན་ཡོད་དོ་མས། ད་ཨ་ནི་གི་སྦུག་ན་ལུ་ཏེ་དཔལ་ཧེ་རུ་ཀའི་རང་བྱུང་གི་གཙུག་ལག་ཁང་འདུག་ཟེར་མས། ད་ཨ་ནི་ལྕགས་རི་འོབས་རིམ་པ་བདུན་གྱི་བརྒལ་འགྱོཝ་ད་ལུ་དེའི་སྦུག་ལུ་ད་དཔལ་ཧེ་རུ་ཀ་རང་བྱུང་གི་ལྷ་ཁང་ཡོད་ས་ལུ་ལྷོད་ཡོད་མས། ད་དེའི་སྦོ་ལོགས་ཁར་ལྷོད་ཡོད་མས། ད་ཨ་ནི་དཔལ་ཧེ་རུ་ཀའི་རང་བྱུང་ཡོད་སའི་གི་གསང་གནས་དེ་གི་མིང་ལུ་དྷརྨ་གཉྫ་ཟེར། ཨུ་རྒྱན་དྷརྨ་གཉྫ་ཟེར་ཨིན་མས། ད་ཨ་ནི་གི་སྦོ་ལོགས་ཁར་ལྷོད་ཡོདཔ་ཨིན་ཟེར་མས། དེ་ལས་ཨ་ནི་ད་ཨུ་རྒྱན་དྷརྨ་གཉྫ་གི་ལྷ་ཁང་གི་སྦོ་ལོགས་ཁར་ལྷོདཔ་ད་ལུ་ད་ཟ་བྱེད་ཀྱི་མཁའ་འགྲོ་མ་ཟེར་མཁའ་འགྲོ་མ་ལེ་ཤ་ཡོདཔ་སྨོ། ད་ཟ་བྱེད་ཀྱི་མཁའ་འགྲོ་མ་འདི་ཨིན་མས། ད་མི་ཚུ་འདི་ཚུ་ཟ་ཤ་ཟ་ཁྲག་འཐུང་མི་མི་ཏེ་ཟ་བྱེད་ཀྱི་མཁའ་འགྲོ་མ་འདི་ཚུ་འཛོམས་ཏེ་སྦེ་ད་ཟ་བྱེད་ཀྱི་མཁའ་འགྲོ་མ་འདི་ཚུ་གིས་ཏི་ལི་པ་ལུ་དེ་སྦེ་ཞུཝ་མས་ཟེར། བདག་ཅག་ཟ་བྱེད་མཁའ་འགྲོ་སྟེ། ཤ་ལ་ཟ་ཞིང་ཁྲག་ལ་རྔམ་ཟེར། ད་ང་བཅས་ཟ་བྱེད་ཀྱི་མཁའ་འགྲོ་མ་ཨིན། ཤ་ཟཝ་ཨིན། ཁྲག་ལུ་དགའ་ཟེར་སླབ་སྦེ་ཏེ་གནམ་མེད་ས་མེད་འདྲོག་སི་སི་ཆོ་འཕྲུལ་འདྲ་མི་འདྲ་སྟོནམ་མས་ཟེར། ཏེ་ཨ་ནི་སྦེ་སྟོནམ་ད་ལུ་གྲུབ་ཆེན་ཏི་ལི་པ་གིས་མི་འཇིགས་མཁའ་འགྲོ་དུ་མས་ཀྱང་། ང་ཡི་བ་སྤུའི་རྩེ་མི་གཡོ་ཟེར། ཁྱེད་ག་དེ་སྦེ་འབད་དགོ་རུང་འབད་ས་ཅིག་རུང་ང་དེ་ལུ་འདྲོག་མི་ཚུགས། འདྲོག་ནི་མེད། ཁྱེད་མཁའ་འགྲོ་མ་ག་དེམ་ཅིག་ཡོད་ས་ཅིག་རུང་ཁྱེད་ཀྱིས་ག་དེ་སྦེ་འབད་ས་ཅིག་རུང་ཆོ་འཕྲུལ་ག་དེ་སྦེ་སྟོན་ས་ཅིག་རུང་ངེ་གི་སྐུ་གཟུགས་ཀྱི་བ་སྤུ་ཅིག་ར་ཁྱེད་ཀྱིས་སྤར་མི་ཚུགས་ཟེར། ད་ཨ་ནི་སྦེ་གསུངས་ཡི་ཟེར་མས། ད་ཨ་ནི་སྦེ་གསུངས་ཏེ་སྦེ་མཁའ་འགྲོ་མ་འདི་ཚུ་ཟིལ་གྱིས་གནོན་སྦེ་མཛད་མཛདཔ་ཨིན་པས། ད་ཁ་ཙ་གི་ནང་ལུ་གྲུབ་ཆེན་ཏི་ལི་པ་ད་ཤིང་གཅིག་གི་རྩ་བ་ལུ་ཡི་གུ་སློབ་སྦྱོང་མཛད་བཞུགསཔ་ད་ ཏེ་ཨམ་སྲུ་ཅིག་འོང་སྟེ་སྦེ་ཁྱོད་ཀྱི་གཡུས་ག་ཏེ་སྨོ། ཕ་དང་མ་ག་སྨོ། ཁྱོད་རའི་གི་མིང་ག་ཅི་སྨོ་ཟེར་དྲིཝ་ད། ཏེ་ད་གྲུབ་ཆེན་ཏི་ལི་པ་གིས་གཡུས་ཤར་ཕྱོགས་རྫ་མགོ་ལས་ཨིན། ཨ་པ་འདི་བྲམ་ཟེ་གསལ་བ་ཟེར་སླབ་ཨིན། ཨའི་འདི་བྲམ་ཟེ་གསལ་ལྡན་མ་ཨིན། སྲིངམོ་འདི་བྲམ་ཟེ་གསལ་ལྡན་ཨིན། ང་ར་བྲམ་ཟེ་གསལ་ལྡན་ཨིན་ཟེར། ང་ར་བྲམ་ཟེ་གསལ་འོད་ཨིན་ཟེར་ཨ་ནི་སྦེ་ཏེ་སླབ་ནུག། དེ་ལས་མཁའ་འགྲོ་མ་འདི་ཁྲོས་ཏེ་སྦེ་ཏེ་དེ་སྦེ་མེན་ཟེར་སླབ་ད། ཏེ་དེ་སྦེ་གྲུབ་ཆེན་ཏི་ལི་པ་གིས་དེ་འབད་བ་ཅིན་ག་དེ་སྦེ་སྨོ་ཟེར་དྲིཝ་ད། ཁྱོད་ཀྱི་གཡུས་འདི་ནུབ་ཕྱོགས་ཨོ་རྒྱན་གྱི་ཡུལ་ཨིན། ཁྱོད་ཀྱི་ཨ་པ་འདི་བདེ་མཆོག་འཁོར་ལོ་སྡོམ་པ་ཨིན། ཨའི་འདི་རྗེ་བཙུན་རྡོ་རྗེ་རྣལ་འབྱོར་མ་ཨིན། སྲིངམོ་འདི་ང་ཨིན། ངེ་གི་མིང་འདི་བདེ་སྟེར་མ་ཟེར་སླབ་ཨིན། ད་ཕོ་རྒནམ་འདི་ཁྱོད་ཨིན། ཁྱོད་པཉྩ་པ་ཎ་ཟེར་མི་འདི་ཨིན་ཟེར། ད་སྙན་བརྒྱུད་ཀྱི་ཡི་གེ་མེད་པའི་གི་ཟབ་ཆོས་ཆ་ཁྱབ་འདི་ད་སྙན་བརྒྱུད་ཀྱི་གདམས་ངག་ཨ་ནི་ཆ་ཁྱབ་འདི་ཏེ་ཕར་མཁའ་འགྲོ་གི་ཕྱག་ལུ་ཡོད་ཟེར་དེ་སྦེ་གྲུབ་ཆེན་ཏི་ལི་པ་ལུ་མཁའ་འགྲོ་མ་འདི་གིས་དེ་སྦེ་ཞུ་ནུག། ཏེ་གྲུབ་ཆེན་ཏི་ལི་པ་གིས་དེ་འབད་བ་ཅིན་སྙན་བརྒྱུད་ཡི་གེ་མེད་པའི་གི་ཟབ་ཆོས་འདི་ང་གིས་ཞུ་ཚུགས་ག་ཟེརཝ་ད་ལུ། ད་ལུང་བསྟན་དམ་ཚིག་ལྡན་པའི་གི་སྤྲུལ་པ་ཁྱོད་ཀྱིས་ལེནམ་འདྲ་བ་ཅིན་ལེན་ཚུགས་ཟེར་སླབ་ནུག། དེ་ལས་ཏི་ལི་པ་གིས་དོ་རུང་མཁའ་འགྲོ་མ་འདི་ལུ་ད་ཕར་ཨོ་རྒྱན་གྱི་ཡུལ་ནང་འགྱོ་བ་ཅིན་ག་ཅི་དགོཔ་སྨོ་ཟེརཝ་ད་ཤེལ་གྱི་ཨེ་ཁུག་རིན་པོ་ཆེ་གི་ཟམ་རྩ་ཇེ་བཟུང་ཟེར་མི་གི་ལྡེ་མིག་གསུམ་དགོ་ཟེར་སླབ་སྦེ་མཁའ་འགྲོ་མ་འདི་ཡལ་ཡར་སོང་། དེ་ལས་ནུབ་ཁོ་ནང་འགྱོ་སྦེ་ཏེ་ད་ཨའི་དང་ཨ་པ་ལུ་ལོ་རྒྱུས་སླབ་ད་ལུ་ཏེ་ཨའི་དང་ཨ་པ་གིས་ད་ཤེལ་གྱི་ཨེ་ཁུག་རིན་པོ་ཆེ་གི་ཟམ་རྩ་ཇེ་བཟུང་ཟེར་མི་གི་ལྡེ་མིག་འདི་ཚུ་བྱིན་ཏེ་སྦེ་ཏེ་ཨོ་རྒྱན་གྱི་ཡུལ་ལུ་སོང་ཟེར་དེ་སྦེ་སླབ་ནུག། དེ་ལས་གྲུབ་ཆེན་ཏི་ལི་པ་གིས་ཡུད་ཐེངས་ཅིག་ལུ་ཨོ་རྒྱན་གྱི་ཡུལ་ལུ་ལྷོད་སོ་ཡི་ཟེར་མས། ཏེ་ཨོ་རྒྱན་གྱི་ཡུལ་ལུ་ལྷོད་དེ་སྦེ་ད་ལྕགས་རི་རིམ་པ་བདུན་འབད་མི་ད་ང་བཅས་ཀྱི་ཁྱིམ་གྱི་མཐའ་སྐོར་ལུ་ལྕགས་རི་ཡོདཔ་ཨ་ནི་བཟུམ་ལྕགས་རི་ཏེ་ཆུ་ཡི་གི་རྫིང་ཡོད་མི་རིམ་པ་བདུན། ད་ཨ་ནི་གི་སྦུག་ན་ལུ་ཧེ་རུ་ཀ་རང་བྱུང་གི་གཙུག་ལག་ཁང་དཔལ་བདེ་མཆོག་འཁོར་ལོ་སྡོམ་པའི་རང་བྱུང་གི་གཙུག་ལག་ཁང་འདུག་ཟེར་མས། ད་ཨ་ནི་ལུ་དྷརྨ་གཉྫ་ཟེར་སླབ་དོ་ཨིན་མས། ཨ་ནི་གི་སྦོ་ལོགས་ཁར་ལྷོདཔ་ད་ལུ་གྲུབ་ཆེན་ཏི་ལི་པ་ཏེ་ཟ་བྱེད་ལས་ཀྱི་མཁའ་འགྲོ་མ་འདི་ཚུ་ག་ར་ཚོགས་ཏེ་སྦེ་ང་བཅས་ཟ་བྱེད་ཀྱི་མཁའ་འགྲོ་མ་ཨིན་ཟེར། ཤ་ཟ་ཁྲག་འཐུང་ནི་ལུ་དགའ་ཟེར་ཨ་ནི་སྦེ་སླབ་སྟེ་སྦེ་ཆོ་འཕྲུལ་འདྲཝ་མི་འདྲཝ་འདྲོག་སི་སི་ལེ་ཤ་ཅིག་བསྟན་ནུག། ཏེ་གྲུབ་ཆེན་ཏི་ལི་པ་གིས་མི་འཇིགས་མཁའ་འགྲོ་དུ་མས་ཅིག་ང་ཡི་བ་སྤུ་རྩེ་མོ་གཡོ་ཟེར། ཁྱེད་མཁའ་འགྲོ་མ་འདི་ཚུ་ག་དེ་སྦེ་མ་ཚད་ག་དེ་སྦེ་ར་འདྲོག་སི་བསྟན་ས་ཅིག་རུང་ངེ་གི་གཟུགས་ཀྱི་བ་སྤུ་གི་རྩེ་གཅིག་ར་ཡང་གཡོ་མི་ཚུགས་ཟེར། ད་ཨ་ནི་སྦེ་སླབ་སྟེ་སྦེ་ཏེ་ཁོང་ཆ་ཁྱབ་ཟིལ་གྱིས་མནན་ཏེ་སྦེ་ད་ལྕགས་རི་འདི་ལུ་ཤེལ་གྱི་ཨེ་ཁུག་བཙུགས། དེ་ལས་ཆུ་ཡི་གི་རྫིང་འདི་ཚུ་ལུ་རིན་པོ་ཆེ་གི་ཟམ་བཏགས་སྦེ་འགྱོ་སྟེ་སྦེ་ཕར་ད་ཧེ་རུ་ཀ་རང་བྱུང་གི་གཙུག་ལག་ཁང་ཟེར་རུང་འདྲ་དྷརྨ་གཉྫའི་གི་སྒོ་ཡི་དྲུང་ནང་ལུ་གྲུབ་ཆེན་ཏི་ལི་པ་དེ་ནང་ལྷོད་ནུག། ཏེ་དེ་ནང་ལྷོདཔ་ད་ལུ་དེ་ནང་ཡོད་མི་མཁའ་འགྲོ་མ་འདི་ཚུ་གིས་ང་བཅས་དབང་ཆུང་དྲགས་ཨིན། ཏེ་བློན་པོ་འདི་ཚུ་གི་ཚོགས་ལུ་ཞུ་དགོ་ཟེར། མ་ཞུ་བ་ཅིན་ཏེ་དེ་ལས་ཏེ་ང་གིས་ཁྱོད་ཀྱི་ཤ་ཟ་ཁྲག་འཐུང་འབད་འོང་ཟེར་ཏེ་ཨ་ནི་སྦེ་སླབ་དོ། དེ་ལས་ད་ཨ་ནི་ཁོང་ཆ་ཁྱབ་ཀྱིས་ཏེ་དེ་ལས་ལོངས་སྐུ་བློན་པོ་གི་ཚོགས་འདི་ཚུ་ལུ་མཁའ་འགྲོ་མ་བློན་པོའི་ཚོགས་འདི་ཚུ་ལུ་ཞུ་ཡི་ཟེར་མས། དེ་ལས་ཏི་ལི་པ་གིས་ཨ་ནི་ཁོང་ཆ་ཁྱབ་ལུ་ང་འཇོམས་ཚུགས་པའི་གི་སྒོ་སྲུང་ག་ཏེ་ལུ་ཡོད་ནི་མེད་ཟེར། བདག་འཇོམས་སྒོ་མོ་ག་ལ་སྲིད་ཟེར་ཨ་ནི་སྦེ་གསུངས་ཏེ་སྦེ་ཏེ་ལྡེ་མིག་འདི་གིས་སྒོ་ཕྱེ་ཞིནམ་ལས་ནང་ཁོག་ནང་ལུ་འཛུལ་ཡི་ཟེར་མས། ད་ད་ཅི་ནམ་ཅིག་མི་རྩ་ཇེ་བཟུང་གི་ལྡེ་མིག་འདི་གིས་སྒོ་ཕྱེ་སྟེ་སྦེ་ཨ་ནི་ད་ཧེ་རུ་ཀ་རང་བྱུང་གི་གཙུག་ལག་ཁང་དྷརྨ་གཉྫ་འདི་གིས་སྒོ་ཕྱེ་སྟེ་སྦེ་ནང་ཁོག་ནང་ལུ་བྱོན་བྱོནམ་ཨིན། ཨ་ནི་ད་ཧེ་རུ་ཀ་རང་བྱུང་གི་གཙུག་ལག་ཁང་གི་ནང་ཁོག་ནང་ལུ་མཁའ་འགྲོ་མ་ལེ་ཤ་ཡོད་དོ་མས། ཨ་ནི་མཁའ་འགྲོ་མ་འདི་ཚུ་གིས་ཏེ་གནམ་མེད་ས་མེད་འདྲོག་སི་སི་འབད་དེ་སྦེ་ད་ཏི་ལི་པ་ལུ་གླགས་ལྟ་དོ་ཨིན་ཟེར་མས། དེ་འབདཝ་ད་ལུ་གྲུབ་ཆེན་ཏི་ལི་པ་གིས་ལུས་ངག་ཡིད་ཟིལ་གྱིས་གནོན་པའི་གི་ལྟ་སྟངས་མཛད་ཅི་ཟེར་མས། མཁའ་འགྲོ་མ་འདི་ཚུ་ཟིལ་གྱིས་གནོན་པའི་ལྟ་སྟངས་མཛདཔ་ད་ལུ་ཏེ་དེ་ལས་ད་ཁོང་ཆ་ཁྱབ་ཀྱིས་ད་ཨ་ནི་མཁའ་འགྲོ་མ་འདི་ཚུ་གི་གཙོ་མོ་ད་ཆོས་སྐུ་ཡེ་ཤེས་ཀྱི་མཁའ་འགྲོ་མ་འདི་ལུ་ཞུཝ་ད་ལུ་ཏེ་ནང་ཁོག་ནང་བཏང་ད་ཟེར་གྱི་གནང་བ་ཐོབ་ཅི་ཟེར་མས། དེ་ལས་གྲུབ་ཆེན་ཏི་ལི་པ་ཏེ་ཨ་ནི་ཧེ་རུ་ཀ་རང་བྱུང་གི་ནང་གི་དཀྱིལ་འཁོར་གྱི་སྦུག་ལུ་ཏེ་བཞུགས་ནུག། ཏེ་དེ་སྦུག་ལུ་བཞུགསཔ་ད་ལུ་ད་གྲུབ་ཆེན་ཏི་ལི་པ་གིས་ད་བཅོམ་ལྡན་འདས་མ་རྡོ་རྗེ་ཕག་མོ་ལུ་གུས་ཞབས་མ་འབད་བར་སྦེ་སྡོད་སྡོདཔ་ཨིན་ཟེར་མས། ད་ཨ་ནི་སྦེ་སྡོདཔ་ད་ལུ་དེ་ནང་ཡོད་མི་གི་དཔའ་བོ་དཔའ་མོ་འདི་ཚུ་འདི་ནི་དུས་གསུམ་སངས་རྒྱས་ཀྱི་ཡུམ་གྱུར་བཅོམ་ལྡན་མ་ལགས། ད་ཨ་ནི་འདི་དུས་གསུམ་སངས་རྒྱས་བསྐྱེད་པའི་གི་ཡུམ་ད་རྗེ་བཙུན་རྡོ་རྗེ་རྣལ་འབྱོར་མ་ཨིན་ཟེར། མ་གུས་པ་ཡི་ཚུལ་གྱིས་འདི་ཅིའི་ཕྱིར་ན་འཇོམས་མི་བྱེད། ད་ཁྱོད་ཀྱིས་འདི་ལུ་གུས་ཞབས་མེད་པའི་གི་འབད་བཞགཔ་ཨིན་མས། དེ་འབད་ནི་འདི་གིས་ད་འདི་ག་ཅི་སྦེ་འཇོམས་མི་བཏང་ནི། ད་རྗེ་བཙུན་རྡོ་རྗེ་རྣལ་འབྱོར་མ་ལུ་གུས་ཞབས་མེད་མི་འདི་ཕར་ང་བཅས་ཀྱིས་ཏེ་འདི་ད་བསད་ནི་འཇོམས་ནི་ཟེར་ཨ་ནི་སྦེ་མདེའུ་རྐྱབ་ཞུ་ཨིན་པས། ད་ཨ་ནི་འབདཝ་ད་ལུ་ཏེ་ཡུམ་རྗེ་བཙུན་རྡོ་རྗེ་རྣལ་འབྱོར་མ་གིས་གསུངས་ཡི་ཟེར། འདི་ནི་དུས་གསུམ་སངས་རྒྱས་ཀྱི་ཡབ་གྱུར་བདེ་མཆོག་འཁོར་ལོ་སྟེ། འདི་ལ་ཁ་ནི་རྡོ་རྗེ་གསལ་བ་ཕ་ཇོ་འཇོམས་མི་ནུས་ཟེར། ད་ཁོ་དཔལ་བདེ་མཆོག་འཁོར་ལོ་སྡོམ་པ་ཨིན་ཟེར། ད་ནམ་མཁའ་ལས་རྡོ་རྗེ་གི་སེརཝ་ཕབ་ས་ཅིག་རུང་ཁོ་གཞོམ་མི་ཚུགས་ཟེར། ཕར་བཅོམ་བཏང་མི་ཚུགས་ཟེར། ཏི་ལི་པ་འདི་བཅོམ་བཏང་མི་ཚུགས་ཟེར། ཏེ་ཨ་ནི་སྦེ་གསུངས་སྦེ། དེ་ལས་རྡོ་རྗེ་རྣལ་འབྱོར་མ་གིས་ཏི་ལི་པ་ལུ་ཁྱོད་ག་ཅི་གི་དོན་དག་ལུ་འོང་ཡི་ཟེར་གསུངས། ཏེ་ཨ་ནི་ལས་ཏི་ལི་པ་གིས་བདག་ར་པཉྩ་པཱ་ཎི་སྲིང་མོ་བདེ་སྟེར་མ་ཡིན་ད་ཟེར། ང་པཉྩ་པཱ་ཎི་ཟེར་མི་འདི་སྲིང་མོ་བདེ་སྟེར་མ་གིས་ནཱ་ཏེ་རྗེ་བཙུན་རྡོ་རྗེ་རྣལ་འབྱོར་མ་ཁྱོད་ཀྱི་སྐུ་མདུན་ལས་བཏང་ཐོབ་ཨིན། ད་ང་སྙན་གྱི་ཡི་གེ་མེད་པའི་གི་གདམས་ངག་ཟབ་ཆོས་འདི་ཚུ་ཞུ་ནི་སྦེ་འོངམ་ཨིན་ཟེར། ད་ཨ་ནི་སྦེ་ཞུཝ་ད། ད་རྗེ་བཙུན་རྡོ་རྗེ་རྣལ་འབྱོར་མ་གིས་སྐུ་ཙཀ་ལི་གསུང་ཡིག་འབྲུ་ཐུགས་ཕྱག་རྒྱ་གི་བརྡ་གསུམ་བསྟན་གནང་ཡི་ཟེར་མས། དེ་གསུམ་བསྟན་ཞིནམ་ལས་དེ་ལས་རྗེ་བཙུན་རྡོ་རྗེ་རྣལ་འབྱོར་མ་གིས་ཙཀ་ལི་སྐུ་ཡི་དཀོར་མཛོད་ནས་བརྒྱུད་པ་ཡིད་བཞིན་ནོར་བུ་ཞུ། ཡིག་འབྲུ་གསུང་གི་དཀོར་མཛོད་ནས་རྨི་ལམ་ཡིད་བཞིན་ནོར་བུ་ཞུ། ཕྱག་མཚན་ཐུགས་ཀྱི་དཀོར་མཛོད་ནས་གྲོལ་ལམ་ཡིད་བཞིན་ནོར་བུ་ཞུ་ཟེར། ད་ནི་རྗེ་བཙུན་རྡོ་རྗེ་རྣལ་འབྱོར་མ་གིས་བརྡ་གསུམ་བསྟན་གནངམ་ད་ལུ་ཏེ་གྲུབ་ཆེན་ཏི་ལི་པ་གིས་ད་ཙཀ་ལི་སྐུ་ཡི་དཀོར་མཛོད་ཟེར་མི་འདི་ནང་ལས་བརྒྱུད་པ་ཡིད་བཞིན་ནོར་བུ་ཟེར་མི་གི་གདམས་ངག་འདི་ཚུ་ཞུ་ནི་ཨིན་ཟེར། ཡིག་འབྲུ་གསུང་གི་དཀོར་མཛོད་ཟེར་མི་འདི་ནང་ལས་རྨི་ལམ་ཡིད་བཞིན་ནོར་བུ་ཟེར་མི་གི་གདམས་ངག་འདི་ཚུ་ཞུ་ནི་ཨིན་ཟེར། ཕྱག་མཚན་ཐུགས་ཀྱི་དཀོར་མཛོད་ནང་ལས་ད་གྲོལ་ལམ་ཡིད་བཞིན་ནོར་བུ་ཟེར་མི་འདི་གི་གདམས་ངག་འདི་ཚུ་ཞུ་ནི་ཨིན་ཟེར་ཞུ་ཞུ། ད་འདི་ཚུ་ག་སྙན་བརྒྱུད་ཀྱི་ཆོས་ཟེར་བའི་ཨ་ནི་ཚུ་གི་མཚན་ཨིན་པས། ད་ཨ་ནི་སྦེ་ཞུཝ་ད་ལུ་དེ་ལས་ད་རྗེ་བཙུན་རྡོ་རྗེ་རྣལ་འབྱོར་མ་གིས་ཙཀ་ལི་སྐུ་མའི་དཀོར་མཛོད་ནས་བརྒྱུད་པ་ཡིད་བཞིན་ནོར་བུ་ལ། དམ་ཚིག་དག་གིས་ལྕགས་ཀྱུ་ནི། དམ་ཚིག་མེད་པས་འཆིང་མི་འགྱུར་རོ་ཟེར། ད་ཨ་ནི་སྦེ་ད་ཙཀ་ལི་སྐུ་ཡི་དཀོར་མཛོད་ནང་ཡོད་པའི་གི་བརྒྱུད་པ་ཡིད་བཞིན་གྱི་ནོར་བུ་གི་གདམས་ངག་ལོ། རྨི་ལམ་ཡིད་བཞིན་གྱི་ནོར་བུ་གི་ཟབ་ཆོས་ལོ་ཟེར་མི་འདི་ཚུ་ཏེ་ད་སངས་རྒྱས་ཀྱིས་ལུང་མ་བསྟན་པ་དེ་ལས་དམ་ཚིག་དང་མ་ལྡནམ་འདི་ཚུ་གིས་དེ་ཕྱེ་སྟེ་སྦེ་འབད་མི་ཚུགས་ཟེར། ད་ཨ་ནི་སྦེ་གསུངས་གསུངསམ་ཨིན་པས། ད་རྗེ་བཙུན་རྡོ་རྗེ་རྣལ་ཏེ་ཨ་ནི་སྦེ་གསུངམ་ད་ལུ་གྲུབ་ཆེན་ཏི་ལི་པ་གིས་དེ་ལུ་མཁའ་འགྲོ་གི་ལུང་བསྟན་གྱི་ལྡེ་མིག་ཡོད་ཟེར་ཞུཝ་ད་ལུ་དེ་ནང་ཡོད་མི་མཁའ་འགྲོ་མ་འདི་ཚུ་ད་སྐད་རྐྱབ་སྟེ་རྐྱབ་དགོད་བྲ་ཡི་ཟེར་མས། ཏེ་མཁའ་འགྲོ་མ་འདི་ཚུ་གིས་དེ་ལས་ཏི་ལི་པ་ལུ་དེ་སྦེ་སླབ་ཅི་ཟེར་མས། མིག་ལོང་དེ་སྦེ་གཟུགས་མི་མཐོང་། འོན་པས་སྙན་པའི་སྒྲ་མི་ཐོས་ཟེར། མིག་ཏོ་ཞརཝ་དེ་གིས་གཟུགས་མི་མཐོང་། རྣམ་ཅོ་བྱ་རྡོ་དེ་གིས་སྐད་མི་གོ། ལྐུགས་པས་སྨྲས་ཀྱང་དོན་མི་གོ། མི་རྩ་གི་དེ་གིས་ཏེ་དེ་ལས་སླབ་ཤེས་རུང་དོན་དག་མི་གོ། ཞར་བས་རྒྱུག་པའི་རྗེས་མི་ལ། མི་ཞརཝ་དེ་གིས་ཏེ་རྒྱུག་ག་དེམ་ཅིག་རྒྱུག་འགྱོ་ས་ཅི་རུང་རྐངམ་མེད་མི་འདི་ཚུ་རྟིང་བདའ་འགྱོ་མི་ཚུགས་ཟེར། བདུད་ཀྱི་ལུས་སུ་བདེན་པ་མེད་ཟེར། ད་ཁྱོད་ཀྱིས་བདུད་ཀྱི་མགུ་སྐོར་རྐྱབ་དོ་འདུག། ཁྱོད་ཀྱིས་སླབ་མི་འདི་བདེན་པ་མེད་ཟེར། ཨ་ནི་སྦེ་གསུངམ་ད་ལུ་དེ་གི་ལན་ལུ་ཏེ་གྲུབ་ཆེན་ཏི་ལི་པ་གིས་མཁའ་འགྲོའི་གསང་ཚིག་ཐུགས་ཀྱི་དོན། མ་རིག་མུན་སེལ་ཡེ་ཤེས་སྒྲོན། རང་ཉིད་རང་བྱུང་རང་གསལ་གྱི། དམ་ཚིག་རང་བྱུང་ལྡེ་མིག་ཡོད་ཟེར། ཏེ་དེ་ལས་མ་རིག་པའི་གི་མུན་པ་སེལ་ཡེ་ཤེས་ཀྱི་སྒྲོན་མེ་ཡོད། ཏེ་དེ་ལས་ད་དམ་ཚིག་གི་ལྡེ་མིག་འདི་ཚུ་ཡོད་ཟེར། ཏེ་ཨ་ནི་སྦེ་མཁའ་འགྲོ་མ་འདི་ཚུ་ལུ་དེ་སྦེ་གསུངས་གསུངསམ་ཨིན་པས། དེ་ལས་རྗེ་བཙུན་རྡོ་རྗེ་རྣལ་འབྱོར་མ་གིས་ཏི་ལི་པ་ལུ་བདག་གི་ཡབ་གཅིག་བཅོམ་ལྡན་འདས། བདེ་མཆོག་འཁོར་ལོ་བདེ་བའི་མཆོག། ཏི་ལི་སངས་རྒྱས་འགྲོ་བའི་མགོན། ཡིད་བཞིན་ནོར་བུ་རྣམ་གསུམ་འབུལ་ཟེར། ད་ངེ་གི་ཡབ་བཅོམ་ལྡན་འདས་བདེ་མཆོག་འཁོར་ལོ་སྡོམ་པ་འདི་ཁྱོད་ཨིན། ཏི་ལི་སངས་རྒྱས་འགྲོ་བའི་མགོན་པོ་ཁྱོད་ཨིན། ད་ཁྱོད་ལུ་ཏེ་ཡིད་བཞིན་གྱི་ནོར་བུ་རྣམ་པ་གསུམ། ད་གདམས་ངག་ཟབ་ཆོས་རྣམ་པ་གསུམ་འདི་ཨིན་པས། ད་བརྒྱུད་པ་ཡིད་བཞིན་ནོར་བུ་ལོ། རྨི་ལམ་ཡིད་བཞིན་ནོར་བུ་ལོ། གྲོལ་ལམ་ཡིད་བཞིན་ནོར་བུ་ཟེར་ཨ་ནི་སྙན་བརྒྱུད་ཀྱི་གདམས་ངག་གི་མིང་ཨིན། ཨ་ནི་རྣམ་པ་གསུམ་འདི་ཁྱོད་ལུ་ཕུལཝ་ཨིན་ཟེར། ད་ཨ་ནི་སྦེ་གསུངས་ཏེ་སྦེ་ཏེ་ཨ་ནི་གདམས་ངག་གསུམ་འདི་ཏི་ལི་ལུ་ཕུལ། དེ་ལས་གྲུབ་ཆེན་ཏི་ལི་པ་ལུ་རྗེ་བཙུན་རྡོ་རྗེ་རྣལ་འབྱོར་མ་གིས་རྗེས་ཆགས་ཀྱི་མཆོད་པའི་སྒོ་ལས་མཉེས་པར་བྱེད་ཅིག་ཟེར་མས། ད་ཏི་ལི་པ་དང་ཏེ་ད་རྗེས་ཆགས་ཀྱི་མཆོད་པ་ཟེར་ང་བཅས་ད་ཕལ་སྐད་ནང་འབད་བ་ཅིན་ད་ཁྲིག་ཁྲི་གི་བྱ་བ་མཛད་ཟེར་མས། དེ་ལས་སྙན་བརྒྱུད་ཀྱི་གདམས་ངག་འདི་ཚུ་ཡོངས་སུ་རྫོགས་པ་ཏི་ལི་པ་ལུ་གནང་ཡི་ཟེར་མས། དེ་ལས་གྲུབ་ཆེན་ཏི་ལི་པ་ཨ་ནཱ་ད་ཨོ་རྒྱན་མཁའ་འགྲོ་གི་གླིང་ད་དཔལ་ཧེ་རུ་ཀ་རང་བྱུང་གི་ལྷ་ཁང་ཟེར་རུང་འདྲ། དྷརྨ་དགེ་མཛོད་ཀྱི་གཙུག་ལག་ཁང་ཟེར་རུང་འདྲ། ཨ་ནཱ་ལུ་རྒྱུད་ག་ར་གི་བདག་པོ་སྦེ་རྒྱུད་ག་ར་གི་དབང་ཚད་ཡོད་མི་བདག་པོ་སྦེ་བསྐོས་གནང་ཡི་ཟེར། དེ་ལས་ཏི་ལི་པ་གིས་ད་ཨ་ནི་གདམས་ངག་ག་ར་ཐོབ་ཚརཝ་ད་ལུ་ང་ནི་མཁའ་ལ་བྱ་བཞིན་དུ། ཐོགས་མེད་ཤེས་རབ་བཟང་པོ་འགྲོ་ཟེར། ད་ང་ནམ་མཁའ་ལུ་བྱ་བཟུམ་སྦེ་འགྱོ་ནི་ཟེར་ཨ་ནི་སྦེ་གསུངམ་ད་ལུ་ཨ་ནཱ་ལས་མཚན་ཏི་ལི་ཤེས་རབ་བཟང་པོ་ཟེར་བཏགས་ཡར་སོ་ཡི་ཟེར་མས། དེ་ལས་མཁའ་འགྲོ་མ་འདི་ཚུ་གིས་ཏི་ལི་པ་ལུ་སྐྱེས་བུ་ཁྱོད་ནི་གང་དུ་བྱོན། བདག་ཅག་དོན་དུ་བཞུགས་སུ་གསོལ། ཁྱོད་ག་ཏེ་བྱོན་ནི་ང་བཅས་ཀྱི་དོན་དག་ལུ་བཞུགས་གནང་ཟེར་ཨ་ནི་སྦེ་གསོལཝ་བཏབ་ད་ལུ། དེ་ལས་ཏི་ལི་པ་གིས་ནཱ་རོ་རི་རི་ཀ་སོགས་རིགས། བུ་རྣམས་དོན་དུ་རྣལ་འབྱོར་དང་། གཙུག་གི་ནོར་བུའི་དགོན་པར་འགྲོ་ཟེར། ད་ནཱ་རོ་པ་ལོ་རི་རི་ཀ་ལོ་ཟེར་མི་འདི་ཚུ་གི་སློབ་མ་ཆ་ཁྱབ་ཀྱི་དོན་དག་ལུ་ཏེ་ང་འགྱོ་ནི་ཨིན་ཟེར། ད་ཨ་ནི་སྦེ་གསུངས་ཏེ་སྦེ་ད་ཡར་ཨོ་རྒྱན་དཔལ་ཧེ་རུ་ཀ་རང་བྱུང་གི་གཙུག་ལག་ཁང་ནང་ལས་ལོག་སྟེ་སྦེ་རྒྱ་གར་ནང་བང་ག་ལ་ལོག་བྱོན་བྱོནམ་སྦེ། བྱོན་པའི་གི་ལམ་ཁ་ལུ་ཏེ་གཟུགས་མེད་ཀྱི་ཆོས་འཁོར་དགུ་ཟེར་ཡོད་པའི་ལུས་མེད་མཁའ་འགྲོའི་ཆོས་འཁོར་དགུ་ཟེར་ཨ་ནི་ཚུ་ཡང་ཏེ་ཞུ་སྦེ་བསྣམས་བྱོན་ཡི་ཟེར་མས། ད་གཞན་ལ་སྟོན་ན་དེ་ལྟར་སྟོན། སྒྱུ་མ་ལུས་ཀྱི་གྱེན་དོ་ར་ཟེར། ཡོད་ཚད་སེམས་ཀྱི་བྱ་ཕུར་རོ་ཟེར། ཏེ་ད་ཨ་ནི་སྦེ་གསུངས་ཏེ་སྦེ་གྲུབ་ཆེན་ཏི་ལི་པ་གིས་ད་ཨོ་ཏནྟ་པུ་ར་ཟེར་མི་གི་གཙུག་ལག་ཁང་ནང་ལུ་བྱོན་ཡི་ཟེར་མས། ཨོ་ཏནྟ་པུ་རའི་གཙུག་ལག་ཁང་ཟེར་མི་འདི་རྒྱ་གར་ནང་ལུ་ཡོདཔ་ཨིན་པས། ཨ་ནཱ་ལུ་བྱོན་བྱོནམ་མས། དེ་ལས་ཨ་ནཱ་ལུ་བྱོན་ཏེ་སྦེ་དེ་ནང་ལུ་སྐལ་བ་དང་ལྡན་པའི་གི་སློབ་མ་ད་གྲུབ་ཆེན་ནཱ་རོ་པ་ལ་སོགས་པ་དེ་ཚུ་རྗེས་སུ་བཟུང་སྟེ་སྦེ་མཛདཔ་མ་ཚད་ད་ལྟོ་ཡང་ཏེ་ད་ཞིང་མ་གཤེགས་པར་གྲུབ་ཆེན་ཏི་ལི་པ་དེ་དེ་སྦེ་ར་བཞུགས་ཡི་ཟེར་མས། དེ་ལས་གྲུབ་ཆེན་ཏི་ལི་པ་གིས་ང་ལུས་དགྱེས་པའི་རྡོ་རྗེ་འདི། ང་ནི་མ་ཧཱ་མ་ཡ་ཡིན་ཟེར་གསུངས་ཡི་ཟེར་མས། ད་འདི་གི་དོན་དག་འདི་ངེ་གི་གཟུགས་འདི་ཡི་དམ་དགྱེས་པ་རྡོ་རྗེ་ཨིན་ཟེར། ངག་འདི་ཡི་དམ་མ་ཧཱ་མ་ཡ་ཟེར་མི་འདི་ཨིན་ཟེར་གསུངས་སོ། སེམས་ནི་བདེ་མཆོག་འཁོར་ལོ་ཉིད། དབང་པོ་གསང་བ་འདུས་པ་ཡིན་ཟེར། ད་གྲུབ་ཆེན་ཏི་ལི་པ་ངེ་གི་སྲསམོ་འདི་ཡི་དམ་བདེ་མཆོག་འཁོར་ལོ་སྡོམ་པ་ཨིན་གསུངས་མས། གྲུབ་ཆེན་ཏི་ལི་ངེ་གི་མིག་གི་དབང་པོ་རྣ་ཡི་དབང་པོ་སྙིང་གི་དབང་པོ་ལྕེ་ཡི་དབང་པོ་ལུས་ཀྱི་དབང་པོ་ཡིད་ཀྱི་དབང་པོ་ཆ་ཁྱབ་འདི་ཏེ་ཡི་དམ་གསང་བ་འདུས་པ་ཟེར་མི་འདི་ཨིན་ཟེར། ཡན་ལག་དགྲ་བགེགས་ནག་པོ་སྟེ་ཟེར། ད་གྲུབ་ཆེན་ཏི་ལི་པ་ངེ་གི་ཡན་ལག་ད་ལགཔ་རྐངམ་ལ་སོགས་པ་འདི་ཏེ་ད་དགྲ་བགེགས་ནག་པོ་ཟེར་མི་གི་ཡི་དམ་འདི་ཨིན་ཟེར་གསུངས་མས། སྙིང་ལ་རྡོ་རྗེ་འཇིགས་བྱེད་ཆེ་ཟེརཝ་ལས་ད་གྲུབ་ཆེན་ཏི་ལི་པ་ངེ་གི་སྙིང་ལ་ཟེརཝ་ལས་ཏེ་ལག་པའི་གི་སེན་མོ་རྐང་པའི་གི་སེན་མོ་ཨ་ནི་བཟུམ་ཆ་ཁྱབ་འདི་ཏེ་ཡི་དམ་རྡོ་རྗེ་འཇིགས་བྱེད་ཨིན་ཟེར་གསུངས་མས། བ་སྤུ་དུས་གསུམ་སངས་རྒྱས་ཀྱི། སྐུ་གསུང་ཐུགས་དང་དབྱེར་མེད་དོ་ཟེརཝ་ལས་ད་གྲུབ་ཆེན་ཏི་ལི་པ་ངེ་གི་ད་སྐུ་གཟུགས་ཀྱི་བ་སྤུ་ཆ་ཁྱབ་ག་ར་ཏེ་དུས་གསུམ་སངས་རྒྱས་ད་འདས་པའི་སངས་རྒྱས་མ་འོངས་པའི་སངས་རྒྱས་ད་ལྟའི་སངས་རྒྱས་ག་ར་གི་སྐུ་གསུང་ཐུགས་དང་དབྱེ་བ་མེདཔ་ཨིན་ཟེར་ད་ཨ་ནི་སྦེ་གསུངས་གནང་ནུག། ཨ་ནི་འབདཝ་ད་གྲུབ་ཆེན་ཏི་ལི་པ་འདི་ད་ཡི་དམ་བདེ་མཆོག་མ་ཧཱ་མ་ཡ་དེ་ལས་གསང་བ་འདུས་པ་ཟེར་མི་འདི་ཚུ་ག་ར་ཏེ་གྲུབ་ཆེན་ཏི་ལི་པའི་གི་ད་སྤྲུལ་པ་ཨིན་པས། དེ་ལས་དེ་བཟུམ་སྦེ་ད་འདས་པའི་སངས་རྒྱས་མ་འོངས་པའི་སངས་རྒྱས་ད་ལྟའི་སངས་རྒྱས་དུས་གསུམ་གྱི་སངས་རྒྱས་ག་ར་ཏེ་གྲུབ་ཆེན་ཏི་ལི་པའི་གི་ཏེ་སྤྲུལ་པ་བཟུམ་ཅིག་ཨིན་པས། ད་ཡི་དམ་སངས་རྒྱས་ག་ར་གི་སྤྱི་གཟུགས་འདི་ད་གྲུབ་ཆེན་ཏི་ལི་པ་ཁོ་ཨིན་ཟེར་ཏེ་ཁོ་ར་གིས་ཨ་ནི་སྦེ་གསུངས་གནང་ནུག་ཨིན་པས། ད་ཨ་ནི་འབདཝ་ད་ལུ་གྲུབ་ཆེན་ཏི་ལི་པའི་གི་རྣམ་ཐར་འདི་ནང་ལུ་གདུལ་བྱ་དམན་པ་དང་མཐུན་པ་སྦེ་བསྟན་ཏེ་སྦེ་ལམ་སྦྱང་ཚུལ་ཅིག། གདུལ་བྱ་བར་མ་དང་མཐུན་པ་སྦེ་བསྟན་ཏེ་སྦེ་སྤྲུལ་པའི་སྐུ་ཨིནམ་བསྟན་ཚུལ་ཅིག། གདུལ་བྱ་མཆོག་དང་མཐུན་པ་སྦེ་རྫོགས་པའི་སངས་རྒྱས་རང་ཨིནམ་བསྟན་ཚུལ་ཅིག་ཁག་གསུམ་ཡོདཔ་ཨིན་པས། ཏེ་ད་གདུལ་བྱ་དམན་པ་སྦེ་མཐུན་པ་བསྟན་ཏེ་སྦེ་ལམ་སྦྱང་ཚུལ་འདི་ཨིན་པ་ཅིན་ཏེ་ད་བཀའ་བབས་ཀྱི་བླ་མ་ད་འདི་ཚུ་བསྟེན་ཏེ་སྦེ་ཏེ་ང་བཅས་ར་བཟུམ་སྦེ་ཏེ་དང་པ་མར་ལས་སྦེ་ཏེ་ལམ་སྦྱང་བའི་གི་ཚུལ་མཛད། དེ་ལས་ད་ཀླུ་སྒྲུབ་ལོ་ལྭ་བ་པ་ལོ་ཙཱ་རི་ཡ་ལོ་མ་ཏི་སྐལ་བ་བཟང་མོ་ལོ་ཟེར་མི་གི་བླམ་ཏེ་བཀའ་བབས་བཞིའི་བླམ་འདི་ཚུ་བསྟེན། འདི་ཚུ་ལས་གདམས་ངག་འདི་ཚུ་ཞུ། གདམས་ངག་འདི་ཚུ་སྒོམ་སྦེ་ཏེ་གྲུབ་པ་ཐོབ་པའི་གི་ཚུལ་བསྟན་གནང་ནུག་མས། གདུལ་བྱ་བར་མ་དང་བསྟུན་ཏེ་སྦེ་སྤྲུལ་པའི་སྐུ་རུ་བསྟན་ཚུལ་དང་གདུལ་བྱ་མཆོག་དང་མཐུན་པ་རྫོགས་པའི་སངས་རྒྱས་ཨིནམ་བསྟན་ཚུལ་ཨིན་པ་ཅིན་ཏེ་དེ་བཟུམ་སྦེ་གི་ལམ་སྦྱང་བའི་གི་ཚུལ་མ་བསྟན་པར་ཏེ་ཕྲང་ཕྲང་ར་ཏེ་ད་རྗེ་བཙུན་རྡོ་རྗེ་རྣལ་འབྱོར་མ་ཏེ་འདི་ཚུ་གིས་རྗེས་སུ་བཟུང་སྟེ་སྦེ་ཏེ་འདི་ཚུ་ལས་ད་ཨོ་རྒྱན་གྱི་ཡུལ་དང་འདི་ཚུ་ནང་ལུ་བྱོན། འདི་ཚུ་གིས་རྗེས་སུ་བཟུང་། འདི་ཚུ་ལས་ཏེ་སྙན་བརྒྱུད་ཀྱི་ཟབ་ཆོས་ཏེ་སྙན་བརྒྱུད་ཡིད་བཞིན་ནོར་བུ་རྣམ་གསུམ་ལ་སོགས་པ་འདི་ཚུ་ཞུ་སྟེ་སྦེ་ཏེ་རྒྱ་གར་ནང་ལུ་བྱོན། རྒྱ་གར་ནང་ལུ་ཏེ་སྤེལ་གནང་སྦེ་ཏེ་མཛད་མཛདཔ་ཨིན་པས། ཏེ་གྲུབ་ཆེན་ཏི་ལི་པ་ཁོ་ར་གིས་ང་ལ་མི་ཡི་བླ་མ་མེད། ང་ཡི་བླ་མ་ཐམས་ཅད་མཁྱེན་ཟེར། ང་ལུ་མི་ཡི་བླ་མ་མེད། ངེ་གི་བླ་མ་འདི་སངས་རྒྱས་ཁོ་ར་ཨིན་ཟེར་གསུངས་དོ་བཟུམ་སྦེ་ཏེ་ཨིན་པས། ད་ཨ་ནི་འབདཝ་ད་ལུ་གྲུབ་ཆེན་ཏི་ལི་པའི་གི་རྣམ་ཐར་འདི་ལུ་ཁག་མ་འདྲཝ་རིམ་པ་མ་འདྲཝ་གསུམ་འདུག་ཟེར་ཞུ། ད་ཨ་ནེམ་ཅིག་གིས་ད་གྲུབ་ཆེན་ཏི་ལི་པའི་གི་རྣམ་ཐར་མདོར་བསྡུས་ཅིག་ཏེ་ཞུ་ཚརཝ་ཨིན་ལགས། སྐྱེ་བ་ཀུན་ཏུ་ཡང་དག་བླ་མ་དང་། འབྲལ་མེད་ཆོས་ཀྱི་དཔལ་ལ་ལོངས་སྤྱོད་ཅིང་། ས་དང་ལམ་གྱི་ཡོན་ཏན་རབ་རྫོགས་ནས། རྡོ་རྗེ་འཆང་གི་གོ་འཕང་མྱུར་ཐོབ་ཤོག།